ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བསམ་རྩེ་ལུ་ལོ་གསུམ་གྱི་རྒྱབ་ལས་ཏེ་ད་རེས་གཅིག་བསྡོམས་རྒྱལ་སྲུང་ཁ་ལས་རྡོག་མ་ཕྱིར་ཚོང་འཐབ་ནི་འདི་ལོག་འགོ་བཙུགས་མི་དང་བསྟུན་རྡོག་མ་ཕྱིར་ཚོང་འཐབ་མི་ཚུ་བློ་བདེ་སྟེ་ཡོདཔ་ཨིན་མས། ཏེ་དེ་ཧེ་མ་ནད་ཡམས་ཐོན་པའི་གི་སྐབས་ལུ་རྡོག་མ་ཕྱིར་ཚོང་འཐབ་མི་ཚུ་རྡོག་མ་འདི་ཕུན་ཚོགས་གླིང་བརྒྱུད་དེ་བཙོང་དགོཔ་ཐོན་ཡོདཔ་ལས་ཏེ་འགྲོ་སོང་ཐེབས་བཏང་དགོཔ་ཐོན་ནུག། ཏེ་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་རྡོག་མ་འདི་དངུལ་ཐོག་གཙོ་བོ་ཅིག་ཨིན་མས། བསམ་རྩེ་གི་རྒྱལ་སྲུང་ཁ་ལས་རྡོག་མ་ཕྱིར་ཚོང་འཐབ་མ་ཆོགཔ་སྦེ་བཟོ་བའི་སྐབས་རྡོག་མ་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་རྡོག་མ་འདི་ཚུ་ཕུན་ཚོགས་གླིང་བརྒྱུད་དེ་ཕྱིར་ཚོང་འཐབ་དགོཔ་ཐོན་ཡོདཔ་ད་དེ་སྦེ་འབད་བའི་སྒང་ལས་སྟབས་མ་བདེཝ་ལེ་ཤ་ཐོན་ཏེ་ནུག། साह्रो पर्दैछ यता पहाडको। བསམ་རྩེ་ལས་རྡོག་མ་ཚུ་འབག་སྟེ་རྒྱལ་གོང་ལུ་སྐྱེལཝ་ད་ནམ་མཁའི་གི་ལམ་བདའ་སྟེ་དུས་ཚོད་ཐོབ་འགོར་མ་ཚད་ཉེན་ཁ་ཡང་འདུག། འཕྲལ་འཕྲལ་སྐབས་རྡོག་མ་ཚུ་རྒྱལ་གོང་ལུ་ལྷོད་ཚུགས་ཚུགས་ཉིནམ་གཉིས་དང་གསུམ་དེ་རེ་འགོར་མས། ཏེ་ལམ་བདའ་དེ་སྦེ་ལུས་པའི་སྒང་ལས་རྡོག་མ་ཚུ་མེདཔ་མི་ཐལ་ག་མནོ་ཚ་གྱང་ལངམ་མས། 3 दिन ढिलो हुन्छ। ད་རུང་ཁོ་གིས་སླབ་མིའི་ནང་རྡོག་མ་ཚུ་ཕུན་ཚོགས་གླིང་བརྒྱུད་དེ་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་གླ་དངུལ་ཀྲམ་སྟོང་ཕྲག་10་དེ་ཅིག་ཐེབས་སྤྲོད་དགོ་པས་ཟེར་བཤད་ཅི། དེ་འབདཝ་ལས་བསམ་རྩེ་ལུ་རྡོག་མ་གི་གོང་ཚད་གུ་འཇམ་ཕོག་དོ་ཡོདཔ་ད་དེ་གིས་རྡོག་མ་གི་ལཱ་འབད་མི་དང་ཕྱིར་ཚོང་འཐབ་མི་གཉིས་ཆ་ར་ལུ་ཐོ་ཕོག་སྟེ་ཡོདཔ་ཨིན་མས། अब यताबाट फुन्चोलिङ घुमाएर लाँदाखेरि गाडी भाडा यिनीहरूले राख्छ। ཕྱིར་ཚོང་འཐབ་མི་ཚུ་གིས་སྐྱེལ་འདྲེན་གྱི་དོན་ལུ་ཟད་འགྲོ་ལོགས་སུ་འབད་བཞགཔ་ལས་དེ་གིས་རྡོག་མ་གི་གོང་ཚད་མར་ཕབ་འགྱོཝ་མས། དུས་ཅི་རྡོག་མ་གི་གོང་མར་ཕབ་འགྱོ་སྟེ་ཡོད། བསམ་རྩེ་གི་རྒྱལ་སྲུང་ཁ་ལས་ཕྱིར་ཚོང་འཐབ་ཚུགས་པ་ཅིན་ང་བཅས་མི་སེར་ཚུ་ལུ་རྡོག་མ་གི་གོང་ཨ་ཙི་ཅིག་ཐེབས་ཐུབ་ནི་མས། त्यो 2-4 रुपियाँ पैसा बस्तीले पाउँछ बेसी। ད་རེས་ཕྱིར་ཚོང་འཐབ་མི་ཚུ་གིས་རྡོག་མ་ཚུ་བསམ་རྩེ་གི་རྒྱལ་སྲུང་ཁ་ལས་བཙོང་ཚུགས་ནི་ཨིནམ་ལས་གནས་སྟངས་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། རྡོག་མ་ཕྱིར་ཚོང་འཐབ་མི་རཱ་ཇེན་དྲ་ཀུ་མར་གུཔྟ་གིས་བསམ་རྩེ་གི་རྒྱལ་སྲུང་ཁ་ལས་རྡོག་མ་སྣུམ་འཁོར་ཊཱག་བདུན་དེ་ཅིག་བཏང་ཚར་ཏེ་ཡོདཔ་ཨིན་མས། ཁོ་གིས་སླབ་མིའི་ནང་རྒྱ་གར་དང་འབྲུག་གཞུང་གི་བར་ན་རྡོག་མ་ཕྱིར་ཚོང་གི་དོན་ལུ་གན་རྒྱ་འདི་ཟླཝ་དག་པ་ཅིག་གི་ཧེ་མ་ལས་བཟོ་ཚར་ཏེ་འབད་རུང་ད་ལྟོ་ཚུན་ཚོད་རྒྱ་གར་གྱི་ཕྱིར་ཚོང་ལས་ཁུངས་ལས་རྡོག་མ་ནང་འདྲེན་གྱི་ཐོ་བཀོད་ལག་ཁྱེར་ཐོབ་མ་ཚུགས་པར་ལུས་སོང་ཡི་ཟེར་ཨིན་མས། पहिला चाहिँ जयगाउँ गेट एप्रुभल थियो, अहिले चामुची गेट। ཧེ་མ་འདི་རྡོག་མ་འདི་ཚུ་ཕུན་ཚོགས་གླིང་གི་རྒྱལ་སྲུང་རྐྱངམ་ཅིག་བརྒྱུད་དེ་ཕྱིར་ཚོང་འཐབ་ཆོག། ཨིན་རུང་ཁ་ཙ་ཁ་ཉིནམ་ཅིག་ལས་བསམ་རྩེ་ལུ་ལྕམ་མོ་སྤྱོད་ཀྱི་རྒྱལ་སྲུང་བརྒྱུད་དེ་ཡང་ཕྱིར་ཚོང་འཐབ་ཆོགཔ་སྦེ་བཟོ་གནང་ཡི། छैन, त्यस कारणले साम्चीबाट गुवा गएको छैन। བསམ་རྩེ་ལུ་རཱ་ཇེན་དྲ་བཟུམ་སྦེ་རྡོག་མ་ཕྱིར་ཚོང་འཐབ་མི་གཞན་མི་17་དེ་ཅིག་ཡོདཔ་ད་ཁོང་མང་ཤོས་ཅིག་གིས་རྡོག་མ་ནང་འདྲེན་གྱི་ཐོ་བཀོད་ལག་ཁྱེར་འདི་མགྱོགས་པ་ར་ཐོབ་ཚུགས་པའི་རེ་ཆེ་བསྐྱེད་དེ་འདུག། ཏེ་ད་རེས་ཕྱིར་ཚོང་འཐབ་མི་ཚུ་གིས་རྡོག་མ་འདི་བསམ་རྩེ་གི་རྒྱལ་སྲུང་བརྒྱུད་དེ་ཕྱིར་ཚོང་འཐབ་ཆོགཔ་ལས་བསམ་རྩེ་ལུ་ཡོད་པའི་འབྲུག་བཟའ་ཆས་ལས་འཛིན་གྱི་ཡིག་ཚང་གིས་རྡོག་མ་གི་གོང་ཚད་ཨ་ཙི་ཅིག་ཡར་འཛེགས་ཏེ་ཡོདཔ་སྦེ་ཐོ་བཀོད་འབད་ནུག། ད་རེས་རྡོག་མ་ཚོང་ཚོངཔ་ཚུ་ཀེ་ཇི་གང་ལུ་དངུལ་ཀྲམ་42དང་45གི་བར་ན་དང་དེ་ལས་རྡོག་མ་ཕྱེད་ཚོང་སྐོར་ཚོང་འབད་མི་ཚུ་ཀེ་ཇི་གང་ལུ་དངུལ་ཀྲམ་38དང་42གི་བར་ན་ཐོབ་དོ་ཡོདཔ་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་རྡོག་མ་ཀེ་ཇི་གང་ལུ་དངུལ་ཀྲམ་40སྦེ་སྡོད་ནུག། རྡོག་མ་གི་གོང་འཛེགས་དོ་ཡོད་མི་ལུ་བསམ་རྩེ་ལུ་རྒེད་འོག་12ནང་གི་མི་སེར་ཚུ་བློ་གཏད་དེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་རྡོག་མ་འབད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཉིནམ་སྤུ་ན་ཁ་གི་ཁྲིམས་སྲུང་འགག་སྡེ་གིས་ཏེ་སྐྱེས་ལོ་43ལང་མི་ཕོ་སྐྱེས་ཅིག་གིས་སྨྱོ་རྫས་ཨེསི་པི་པི་ལཱསི་ཟེར་མི་5500དང་ནའི་ཊོ་སན་ཊེན་ཟེར་མི་འདི་250ཏེ་དེ་ལས་ཀོ་ཌིན་སྨན་དམ་ཅིག་གང་དང་སྦྲགས་ཏེ་སྦེ་བཟུང་ཡོདཔ་ཨིན་མས། ཏེ་ཕོ་སྐྱེས་དེ་ཐིམ་ཕུག་ལས་སྤུ་ན་ཁ་ལུ་ལྷོད་པའི་གི་སྐབས་ལུ་བཟུང་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་མི་སྡེ་བརྡ་བརྒྱུད་ནང་ལུ་བཀོད་མི་དང་འཁྲིལཝ་ད་ཏེ་ཕོ་སྐྱེས་དེ་གིས་སྨྱོ་རྫས་ཚུ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལུ་ཏེ་སྨྱོ་རྫས་ཚོང་རྐྱབ་མི་རྒྱ་གར་གྱི་མི་ཅིག་ལས་ཏེ་དངུལ་ཀྲམ་72000སྤྲོད་དེ་སྦེ་ཉོ་ཡི་ཟེར་སླབ་ཡོདཔ་ཨིན་མས། ཏེ་ད་རུང་མི་སྡེ་བརྡ་བརྒྱུད་ནང་ལུ་ཕོ་སྐྱེས་དེ་ཧེ་མ་ཡང་ཏེ་སྨྱོ་རྫས་ནག་ཚོང་དང་འབྲེལ་བའི་བྱ་ངན་འབད་མི་ལུ་བརྟེན་བཙོན་ཁྲིམས་ལོ་5བར་ཡོད་པའི་གི་ཏེ་ཐོ་བཀོད་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེས་ཏེ་སྤ་རོ་གི་ཁྲིམས་སྲུང་འགག་སྡེ་གིས་སྤ་རོ་ཁྲོམ་ཁ་ལུ་ཡོད་པའི་ཨ་ལུའི་གླིང་ག་གི་ནང་ལས་སྐྱེས་ལོ་21ལང་མི་ཕོ་སྐྱེས་ཅིག་དང་སྐྱེས་ལོ་21ལང་མི་ཨམ་སྲུ་ཅིག་བཟུང་ཡོདཔ་ཨིན་མས། ཏེ་འགག་སྡེ་གིས་ཁོང་གཉིས་ལས་ཏེ་སྨྱོ་རྫས་ཨེསི་པི་པི་ལཱསི་400ལྷགཔ་ཅིག་གཞུང་བཞེས་འབད་ནུག། ཏེ་འགག་སྡེ་དང་འཁྲིལཝ་ད་ཁོང་གཉིས་ཀྱིས་སྨྱོ་རྫས་ཚུ་སྤ་རོ་ལུ་ཕོ་སྐྱེས་ཅིག་ལས་ཉོ་ནུག་ཟེར་ཨིནམ་ད་ཕོ་སྐྱེས་དེ་གིས་ངོ་སྟོན་མ་བཏུབ་ཨིན་མས། ཏེ་དོགས་པ་ཅན་ཚུ་ག་ར་འགག་སྡེ་གི་དོ་དམ་ནང་ལུ་ཡོདཔ་ཨིན་མས། དགེ་ལེགས་ཕུག་གི་དབུས་ཕྱོགས་གཙོ་བསྟེན་སྨན་ཁང་ནང་ལུ་ཏེ་ཨོསི་ཊེ་ལི་ཡ་ལུ་འགྱོ་ནི་སྦེ་བཅོས་ཐམ་གྱི་དོན་ལུ་གསོ་བའི་ཞིབ་དཔྱད་ཀྱི་ཏེ་ཞབས་ཏོག་ལེན་མི་གི་གྱངས་ཁ་འདི་ཏེ་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ཏེ་སྨན་ཁང་འདི་གིས་ཨོསི་ཊེ་ལི་ཡ་ལུ་འགྱོ་ནི་གི་བཅོས་ཐམ་ལེན་མི་ཚུ་ལུ་གསོ་བའི་ཞིབ་དཔྱད་ཀྱི་ཏེ་ཞབས་ཏོག་བྱིན་ནི་འདི་ཡང་ཏེ་ན་ཧིང་སྤྱི་ཟླ་2པའི་གི་ནང་ལས་འགོ་བཙུགས་ནུག། ཏེ་དེ་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་འདི་གི་དོན་ལུ་མི་བཙག་མ་ཚུགས་པའི་གི་དཀའ་ངལ་འདི་སེལ་ནིའི་དོན་ལུ་ཨིན་མས། ཏེ་སྨན་ཁང་གིས་བཀོད་མི་ནང་དེ་སྦེ་ཞབས་ཏོག་ལེན་མི་མར་ཕབ་འགྱོ་མི་འདི་ཨོསི་ཊེ་ལི་ཡ་ལུ་འགྱོ་མི་ར་ཏེ་མར་ཕབ་འགྱོ་དོ་ཡོད་མི་འདི་གིས་ཨིནམ་བཟུམ་ཅིག་འདུག་ཟེར་བཤད་ཅི། ན་ཧིང་སྨན་ཁང་འདི་ནང་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་མི་ལེ་ཤ་ཐོན་ཏེ་བཙག་མ་ཚུགས་པའི་གནས་སྟངས་ཐོན་ཡོདཔ་ལས་སྤྱི་ཟླ་3པ་ལས་6པ་ཚུན་ཚོད་ཡོངས་འབྲེལ་ནང་སྦེ་ཞབས་ཏོག་གི་དོན་ལུ་ཐོ་བཀོད་འབད་ནི་འདི་ཡང་གནས་སྐབས་ཅིག་མཚམས་འཇོག་འབད་དགོཔ་ཐོན་ནུག། སྨན་ཁང་གི་གསོ་བའི་འགོ་འཛིན་དྲུང་འཚོ་ཆོས་གྲགས་རྒྱ་མཚོ་གིས་སླབ་མིའི་ནང་གསོ་བའི་ཞིབ་དཔྱད་ཀྱི་ཞབས་ཏོག་དོན་ལུ་ཐོ་བཀོད་འབད་མི་མི་དག་པ་ཅིག་རྐྱངམ་ཅིག་ཐོན་ཡི་ཟེར་ཨིན་མས། ཁོ་གིས་སླབ་མིའི་ནང་ད་རེས་ཀྱི་ཟླཝ་ནང་ད་ལྟོ་ཚུན་ཚོད་ཞབས་ཏོག་འདི་ཤོག་ཐེངས་གཅིག་རྐྱངམ་ཅིག་བྱིན་ཡི་ཟེར་ཨིནམ་ད་ཤོག་ཐེངས་རེ་རེ་ནང་མི་བརྒྱད་བརྒྱད་ཞིབ་དཔྱད་འབདཝ་ཨིན་མས། ཏེ་ནི་འབབ་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ལེགས་ཤོམ་ཅིག་ཧ་མ་གོ། ཡང་ཅིན་མི་ར་ག་ར་རུང་ཨ་ནི་ལྕོགས་གྲུབ་ཡོད་མི་ཚུ་མར་ཐོབ་མི་ཚུ་འགྱོ་ཚར་ཚརཝ་ཨིན་ན། ཡང་ཅིན་འབདན་ད་ལྟོ་མར་རུང་ཨོསི་ཊེ་ལི་ཡ་གཞུང་གི་ལམ་ལུགས་གསརཔ་བཟོ་ནི་འདི་གིས་ནི་གི་སྦེ་འཛེམ་སྟེ་འགྱོ་མ་ཚུགསཔ་ཨིན་ན། ཨ་ནི་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། ན་ཧིང་ཞབས་ཏོག་འགོ་བཙུགས་ཞིནམ་ལས་ད་རིམ་བཞིན་དུ་ཉུང་ཤོས་མི་200དེ་རེ་གིས་ཞབས་ཏོག་ལེན་ཡོདཔ་ཨིན་མས། ཏེ་སྤྱི་ཟླ་9པའི་ནང་འབད་བ་ཅིན་ཞབས་ཏོག་ལེན་མི་395ཐོན་མི་འདི་མཐོ་ཤོས་ཨིན་མས། ཨིན་རུང་དུས་ཅི་གི་ལོ་འགོ་བཙུགས་ཞིནམ་ལས་གྱངས་ཁ་འདི་མར་ཕབ་སོང་ཡོདཔ་ད་སྤྱི་ཟླ་དང་པའི་ནང་མི་70རྐྱངམ་ཅིག་ཐོ་བཀོད་འབད་ནུག། སྨན་ཁང་འདི་གིས་གསོ་བའི་ཞིབ་དཔྱད་ཀྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་ཚོད་ཕྱི་རུ་ཆུ་ཚོད་3ལས་6ཚུན་ཚོད་བྱིན་དོ་ཡོདཔ་ད་མི་ཚུ་གིས་ཞབས་ཏོག་གི་དོན་ལུ་དངུལ་ཀྲམ་1500རེ་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རྒྱལ་ཁབ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་3པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིམ་གྲོ་འབད་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ལས་བུ་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་དེ་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་རླུང་རྟ་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17117577 དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་2024གི་ལོ་དང་25གི་ལོ་གཉིསཔོ་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལ་བཞིན་དུ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ཏེ་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ཏེ་སང་ཕོད་ཀྱི་ལོ་ཚེས་པ་ལུ་ཏེ་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིསཔོ་འདི་ཏེ་ལོ་ན་ཕོགཔ་ཨིན་མས་ཟེར་ག་ཅི་འབད་མ་བཏུབ་བཟུམ་སྦེ་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་སྦེ་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གི་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩིས་སྲོལ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩིས་ཐངས་ཅིག་ལགས། ལགས་སོ། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་མཆོག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་དབྱིན་ལོ་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནག་ཕོག་དགོ་པས་ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་སྨེཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་དེ་དེ་སྦེ་རྩི་ནི་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་ཏེ་ལོ་རྟགས་ ཁོ་ར་ཕར་ཚད་འཛིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་སྨེཝ་དེ་གཉིས་ནག་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་དེ་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ཏེ་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་འདི་གིས་ད་ཨ་ནི་ལོ་ལུ་ཏེ་དབང་བྱེད་པའི་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ལོ་ནག་འདི་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་འདི་དབྱིན་ལོ་2024་འདི་ཏེ་ལོ་ནག་ཆུང་བ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་ཟླ་ནག་དང་ལོ་ནག་དེ་ལས་ཞག་ནག་འདི་ཚུ་ད་ག་དེ་སྦེ་ཏེ་རྩིས་ནང་ལས་ཏེ་ཕོག་སོ་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་ར་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་མི་སེར་མང་ཤོས་ཅིག་གིས་ར་ད་2024་དང་25་གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ནག་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024་དང་25་གི་ལོ་ནང་ལུ་ཏེ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་གནང་། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་ར་གི་ཧེ་མ་ད་སྔོན་དང་པོ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱིས་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱིས་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ཏེ་ལོ་ནག་འདི་ཕོག་ཅི། ཏེ་ལོ་ནག་འདི་ཕོག་ཅི་པ་ཅིན་ཏེ་ད་ཐ་ན་ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གིས་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱིས་ལོ་ནག་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱིས་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེ་ཟེར་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ཨ་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ལྟོ་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ནག་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ནག་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ནག་ཕོག་ཆི་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་འབད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ན་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ནག་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནཱ་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ནག་ཕོག་ཆིཝ་ཨིན་པས། ཏེ་ཕོག་ཆི་པ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ནག་འདི་གིས་ཁྱད་མེད་ག་ཟེར། ད་ཏེ་སྤྱིར་བཏང་གི་ལོ་ནག་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་སྦེ་མེན་པར་ཞིན་ན་ཁོ་ལོ་ནག་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་དེའི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་དེ་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་དེ་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་དེ་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་བཀལ་ནི་འདུག་པ་ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་གྱང་ཤུལ་སྦེ་ཏེ་ཁྱིམ་རམ་དེ་ནང་གི་མི་རབས་ཆད་ཏེ་གྱང་ཤུལ་སྦེ་ལུས་ལུསཔ་ཚུ་ཡོད་པ་ལགས། ད་ཨ་ནི་ཚུ་རྒན་ཤོས་ཚུ་ལུ་དྲིས་བལྟཝ་ད་ལུ་ད་དེ་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཁོང་འདི་གང་ཏེ་ལོ་ནག་ཕོག་པའི་གི་སྐབས་ལུ་ཁོང་གིས་ཨ་ནི་འདི་ཁྱིམ་འདི་རྐྱབ་ཅི་པ་ཟེར། ཏེ་ཨ་ནི་རྐྱབ་ནི་འདི་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་ཡང་རབས་ཆད། ཏེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒན་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེད་རྩ་ལས་མེད་ཟེར་ཞུ་ནི། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་འདི་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་འདི་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་འདི་ནང་ལུ་ཡང་རབ་དང་འབྲིང་ཐ་མ་ཟེར་ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་ 2024 དང་25 གི་ལོ་འདི་ཏེ་ལོ་ན་ཆུང་བ་འདི་ཕོགཔ་ཨིན་ཟེར། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབདཝ་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་སྤུ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་གླང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནང་ཕོག་སྟེ་འབད་སོང་ཞུ་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ཨིན་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། ལགས། 2024 དང་25 འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24 འདི་ལོ་ན་ཆུང་བ་ཨིན་ཟེར། ལགས། 25 འདི་ལོ་ན་ཆེ་བ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་གླང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་གླང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་ལྡོག་ཐབས་སྦེ་འབད་མི་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤེས་ཅི། ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་སོང་ཞུ་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་ལྡོག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་པ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་མེད་ཟེར་ཞུ་ནི་ཨིན། ལགས། ཧེ་མ་ལས་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་པ་སྨོ་ཤིག་ལགས། ག་དེ་ཅིག་སྦེ་ས་གླང་རྟེན་འབྲེལ་རྩིས་མ་ཚུགས། ལགས། རང་སོ་སོ་གི་ལཱ་དང་གཡོག་གིས་མི་ཁོམ་མས་པ་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས་ལ་ལུ་ཅིག། ས་གླང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་སོང་ཞུ་རུང་ཏེ་སང་ཕོད་ཀྱི་ལོ་ནང་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་བའི་ལོ་རྒྱུས་ཨིན་ན་ལགས། བཏུབ་ཟེར་ཨིན། ཏེ་ལྡོག་ཐབས་ག་བཟུམ་ཅིག་ཡོདཔ་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་གླང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་སོང་ཞུ་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་གླང་ཅིག་འབད་ནི་ཡོད་ཟེར། ལགས། ཏེ་ས་གླང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་གླང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་གླང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་སོང་ཞུ་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་མེད་ཟེར་ཞུ་ནི། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་པས་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023 གྱི་ལོ་འདི་ནང་ར་ད་ས་གླང་རྟེན་འབྲེལ་ཟེར་རྩིས་ཏེ་སྦེ་མ་འབད་བ་ཅིན་རྩ་དང་སྤུ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་སྦེ་འོང་། ཏེ་མ་པ་ལ་ལུ་ཅིག་གིས་མ་ད་སྤུ་ལས་ར་མི་བཏུབ་སྦེ་གསུངས། ལགས། ཡང་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་བལྟ་མི་བཏུབ་མས། ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་པས་ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ལོ་ན་ཡང་མ་ཕོག་པས། ཟླ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལགས། ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནང་ལུ་ད་དང་པ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད། དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ལགས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བ་འདི་ཡང་ལོ་ན་མེན་པའི་གི་སྐབས་སུ་འབད་ད་དེ་འབད་ཟེར་ཅི་རུང་ཏེ་ཨ་ནི་གི་ཁྱིམ་འདི་དང་དེ་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བས་ཏེ་ལགས། ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་དེ་བཟུམ་མའི་གི་སྐྱོན་ཆ་འདི་དཔེ་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེ་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་བའི་གི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིབ་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིབ་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ ལོ་ན་མེནམ་དང་ཅོག་ར་གཅིག་ཨིན་ཟེར། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་ཟེར་ཅི་རུང་གཟའ་སྐར་དང་འདི་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་འཕྲལ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་སོ་ཏི་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་ཅིག་འོང་ག་ང་བཅས་ཀྱིས་ཏན་ཏན་འདི་སླབ་མི་ཤེས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ལོ་ན་ཨིནམ་མེནམ་མཁྱེན་ཞིནམ་ད་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་ས་གི་ཨ་ནི་ཡོད། བཟློག་ཐབས་ཡོད་ཟེར། བཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་བཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་ཟེར་ཅི་རུང་ཁྱད་པར་ག་ཡང་མེད་ཟེར་ཞུ། ལགས་སོ། ལགས་སོ། བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚེས་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་འདུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚེས་ནི་འགོ་བཙུགསཔ་སྨོ་ལགས། ལགས་སོ། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ཏེ་ཉིནམ་ལོག་ཞིནམ་ལས་ལོ་ན་ཚེསཔ་ཨིན་ཟེར། ཨིན་པས། ཏེ་ལ་ལུ་ཅིག་གིས་ཡང་ཚེས་1ལས་ར་ཚེསཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་1ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ན་དེ་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་ར་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞི་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་1ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡང་ཚེས་1ལས་ར་ཏེ་དེ་ལས་ལོ་ན་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩིས་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་གཞུང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་ར་སོང་སོང་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོཔ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་མ་ཟེར་རྩི་ནི་འདུག་ལགས། ལོ་མ་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་1ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ན་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་འབད་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལང་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ན་གི་སྐབས་ལུ་ག་དེ་སྦེ་འབད་དེ་འབད་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར། མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལང་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ཏེ་ཅོག་ར་འཐད་ག་ལགས། ཨ་ནི་ཅིག་གསལ་གནང་དགོ་ནི་མས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་གི་ནང་ན་ར་ས་ལང་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ན་ཕོག་རོགས་ཁྱད་མིན་ནུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ན་ཕོག་སྟེ་འབད་ཟེར་ཞུ་རུང་ཏེ་བཟློག་ཐབས་ཡོད་ཟེར། བཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན་ལགས། ཨ་ནི་ཅིག་གསུང་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ན་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་དགུ་པ་འདི་ཟླ་ནག་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ནག་འདི་ཟླཝ་དགུ་པ་འདི་ཨིན་ཟེར། ཏེ་ཟླཝ་དགུ་པ་འདི་ཟླ་ནག་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ཟླཝ་10པ་འདི་ནང་ལུ་ཏེ་ང་བཅས་ར་ས་ལང་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པས་འབད་བ་ཅིན་ད་རུང་ཟླཝ་10པ་འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་ཆོ་ག་དང་འདི་གི་རྟེན་འབྲེལ་ཚུ་རྩི་ནི་ཡོད། ད་དཔེ་འབད་བ་ཅིན་ས་ལང་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་ལང་འབད་ནི་འདྲཝ་ཅིག་ད་ཟླཝ་10པ་འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10པ་འདི་ལུ་ཏེ་ང་བཅས་ཀྱི་ཀླུ་ཞག་ཉེ་བའི་དུས་ཨིན། དེའི་སྐབས་ལུ་ཏེ་ས་ལང་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་བརླག་ཚར་སོ་ཅིག་ཨིན་ཟེར། ཏེ་ལགས། དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་ལང་རྟེན་འབྲེལ་གྱི་རྩི་ནི་གི་དུས་ཚོད་མེདཔ་ཡར་སོ་ཡི་པ་ལགས། ལགས། ཏེ་ད་ཟླཝ་10པ་འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་སྦེ་མས། དེ་ལས་ད་ཟླཝ་11པ་འདི་ཚེས་1ལས་འགོ་བཙུགས་ཏེ་ལོ་ན་བཤལཝ་མས། ཟླཝ་9པ་འདི་ད་ནཱ་ཨིན་ཏེ་འབད་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་ལང་རྟེན་འབྲེལ་དང་ཚུ་འདི་འབད་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ད་ནཱ་སྒྲིབ་བཅོས་འབད་ཞིནམ་ད་ལས། ལགས། ད་རེས་ཀྱི་ཟླཝ་འདི། ཨོ་ལགས། ད་རེས་ཟླཝ་འདི། ཏེ་ད་ནཱ་སྒྲིབ་བཅོས་འབད་ཞིནམ་ད་ལས་ཏེ་དེ་ལས་ད་ནཱ་འདི་ད་ནཱ་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་ལང་རྟེན་འབྲེལ་ཚུ་རྩིས་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10པ་འདི་ད་གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩིས་བཞག་ནི་འདྲཝ་དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩིས་བཞག་ནི་འདྲཝ་དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་བྱ་ལཱ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ས་ཅིག་རུང་ཟླཝ་10པ་འདི་ནང་ལུ་རྟེན་འབྲེལ་རྩིས་བཞག་པ་ཅིན་ཏེ་དེ་ལས་ལོ་ན་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ས་ལང་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པའི་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10པ་འདི་ནང་ལུ་འདི་ཚུ་ག་ནི་འབད་སྲོལ་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱི་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་འདི་ད་ལོ་ན་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ན་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཨ་ཙི་ཙི་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ན་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ཏེ་ལོ་ན་འདི་ལོ་ན་མ་ཡིན་པ་སྦེ་བཟོ་ཞིནམ་ད་ལགས། ཨ་རྟག་གི་ལོ་ན་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་རྩི་བའི་གི་ཁུངས་ཨིན་ཟེར་དེ་སྦེ་ཞུ་ནི་ལགས། དེ་བཟུམ་སྦེ་ད་ནཱ་འདི་ཕོག་སྟེ་འབད་དེ་འབད་ས་ཅིག་རུང་ད་ནཱ་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་ད་ནཱ་མེནམ་སྦེ་རྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་རྩི་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ན་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ན་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་ད་སློབ་དཔོན་གྱིས་ཁ་ཙ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགསཔ་མས་པ་ལགས། ཏེ་ང་བཅས་ཀྱི་ལོ་ན་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གིས་ས་ལང་རྟེན་འབྲེལ་འབད་དགོཔ་བཟུམ་སྦེ་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་ང་བཅས་ར་གི་མི་ཏེ་མནོ་རུང་མི་གཅིག་བྱ་སྤུ་རུང་མི་གཅིག་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ཨ་ནི་ཅིག་གསུངས་གནང་ལགས། ད་དེ་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་འབད་ལོ་ན་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལགས། ལོ་ན་འདི་བཟློག་མི་ཚུགས་ཟེར་གི་ལགས། ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མས་ལགས། ད་དེ་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་གཏོ་བཅོས་བྱིས་པའི་རྩེད་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ས་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ལགས། ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་དང་ལོ་ན་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་ད་ནཱ་གི་སྐབས་ཨིན་པས། ཏེ་ད་ནཱ་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་ད་ནཱ་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་ད་ནཱ་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ ལགས། ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ལས་འདི་ཚུ་ག་ར་གནས་འགྱུར་ཞིནམ་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ལས་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ན་དང་ད་ནཱ་གི་བར་ན་གུ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་ཅིག་པོ་ཟད་འགྲོ་ལུ་ཏེ་ལགས། འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར་མས་ལགས། ལགས། ད་ཨ་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གི་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་འདི་གིས་སེམས་ཁ་ལུ་རྩ་དང་པོ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་དེ་ནཱ་སློབ་དཔོན་གྱིས་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གིས་སྨོ་ལགས་རྩིས་དཔོན་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག། ཨོ་ལགས། ད་འདི་འདི་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་འདི་ད་སྐྱོན་འོང་ལགས། ལགས། ཏེ་དོགས་པ་ཡང་སེལ་མི་ཚུགས་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ཅིག་ལགས། ཐབས་ལམ་ཅིག་གསུངས་གནང་ལགས། འདི་འདི་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ ཏེ་དེ་ནང་ལུ་དང་པ་ར་རྡོ་ཐག་འབདཝ་ད་ར་ཏེ་རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གི་ཨ་ནི་དབང་གི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། དེ་རུང་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་ཞུ་ཞིནམ་ལས་ང་བཅས་ག་ཅི་འབད་དེ་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པའི་ལྟ་བུ་ན་བུ་ར་ཁོང་གི་ཐུགས་རྗེ་དྲིན་མ་ལས་བརྟེན་ཏེ་ང་བཅས་ལུ་རྐྱེན་འབའ་ཞིག་ག་ནི་འབྱུང་ནི་མེད་ཟེར་མི་གི་བློ་དག་ཧིང་ཅིག་འདུག་པ་ལགས། ཏེ་བློ་དག་ཧིང་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་ཡང་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གིས་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོ་ཡི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་མེད་ཟེར་མི་འདི་ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱིས་ད་ནཱ་ཟེར་ཁྱེད་ཀྱིས་ལོ་ནཱ་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ། ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེན། ཏེ་ད་ལྟོ་ནཱ་ད་ནཱ་ད་ལོ་ནཱ་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་མས་ལགས། ད་ཨ་ནི་ཏེ་ཕར་གཞུང་ལས་ག་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོ་ནཱ་ལོ་ཟླ་ནཱ་ལོ་ཐོན་བཞག་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་བཏང་མནོ་ཞིནམ་ད་ཏེ་གསུངམ་འདི་མེན་མས་གསུངས་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས་སོ། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11་ལས་འགོ་བཙུགས་ཏེ་གིས་སྦེ་ཏེ་ལོ་ན་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024་འདི་ལོ་ན་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ན་ཆུང་བ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ན་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་ད་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱིས་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་མེཝ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུང་ཐེངས་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ན་ཟེར། ཏེ་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ང་བཅས་ར་ཨ་ནི་མེཝ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་འབད་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་དེ་ནང་ལུ་ལོ་ན་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་ཡང་མེད་ཟེར། ཏེ་ལོ་ན་ཆེ་བའི་སྐབས་ལུ། ཆེ་བའི་སྐབས་ལས་འདི་དང་འདྲ་ལགས། ལགས་སོ། བཟློག་ཐབས། ཏེ་འོ་ལགས། བཟློག་ཐབས་འདི་དང་འདྲ། ལོ་ན་ཆེ་བའི་གི་སྐབས་ནང་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ལགས། ཏེ་ལོ་ན་དང་ལོ་ན་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་ད་ན་ཟེར་ཕོག་ནི་འདི་འོང་། ལགས། ཏེ་དེ་ཚུ་ཡང་ད་ཁོ་ར་ད་ན་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལུ་བཅད་དེ་སྦེ་ཏེ་བཟང་མོ་མེནམ་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ལགས། ཏེ་བཟློག་ཐབས་རིམ་གྲོ་འདི་འདུག་སྨོ་ལགས། ཡོད་ལགས། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས། ཨ་ནི་ཅིག་སྦེ་མེད་གོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད་ལགས་སོ། འབད་བཏུབ་ཟེར་ཡོད་ལགས། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དག་སྣང་གི་ཡིད་ཆེས་བསྐྱེད་དེ་གིས་སྦེ་ད་ཨ་ནི་ད་ཅི་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་སྨོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ཡང་ག་ཡང་མིན་འདུག་པ་ལགས། ཡིད་ཆེས་ཡོད་པས་ད། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་འདི་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བསྟེན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར། ཏེ་འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་བུ་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024་དང་25་གི་ལོ་འདི་རྩ་དང་པོ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་བཞི་ཅིག་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་སྐྱེ་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱིས་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་མ་ལས་རྩིས་རྒྱག་དགོ་ཟེར་ལོ་གཉིས་བཞི་ཅིག་ས་ར་ལོ་ན་ཕོགཔ་མས་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁ་ལུ་དར་ཁྱབ་ཡར་སོང་འདུག་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མས། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱསཔ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱསཔ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁ་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17117577དེ་ལས་གློག་འཕྲིན་ཁ་བྱང་ manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་པོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་5པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡང་ཆ་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེ་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577 དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཅན་པའི་ཕོ་བྲང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་ཉལ་ཁྲི་མ་ལང་པའི་གི་ཏེ་དཀའ་ངལ་འདི་ད་རེས་ཀྱི་ཟླ་མཇུག་ཁ་ལས་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་འཚུབ་བྱ་ཕོ་དཀརཔོ་འཁྱམ་སའི་གི་ས་གོ་ཚུ་ནང་སྡོད་མི་ཚུ་གི་གསོ་བའི་ལས་རིམ་གྱི་དོན་ལས་ཏེ་ད་ལྟོ་ཚུན་ཚོད་མི་50ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ད་གནས་ཚུལ་ཁ་གསལ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནད་པའི་ཉལ་ཁྲི་ལང་མ་ཚུགས་པའི་དཀའ་ངལ་ཐོན་ཏེ་ལོ་10ལས་ལྷག་སྟེ་སོང་ནུག། ཏེ་སྨན་ཁང་གི་འཛིན་སྐྱོང་དང་འཁྲིལ་བ་ཅིན་མི་རྒན་ཤོས་ཡུན་རིངམོ་སྦེ་ན་སྟེ་སྡོད་མི་ནདཔ་ལེ་ཤ་ཐོན་མི་དེ་གིས་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཨའི་དང་ཨ་ལུ་དང་འབྲེལ་བའི་གི་ཏེ་གསོ་བའི་ཞབས་ཏོག་འདི་ད་རེས་ཀྱི་ཟླ་མཇུག་ཁ་ལུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལུ་སྤོ་ནི་སྦེ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་སྨན་ཁང་དེ་ནང་གསོ་བའི་སྨན་བཅོས་ཁང་ཚུ་གི་གྲས་ལས་ནདཔ་མ་ཤོང་པའི་དཀའ་ངལ་ཆེ་ཤོས་དེ་ར་གསོ་བ་དང་གཤག་བཅོས་ཀྱི་སྨན་བཅོས་འབད་ས་ལུ་ཐོན་དོ་ཡོདཔ་ཨིན་མས། ཏེ་གསོ་བ་དང་གཤག་བཅོས་རིགས་རྩིས་དང་གཞན་མི་སྨན་བཅོས་ཁང་ག་ར་ནང་ལུ་ནད་པའི་ཉལ་ཁྲི་36དེ་རེ་ཤོང་པའི་ས་གོ་ཡོད་རུང་ནདཔ་མ་ཤོང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་སྨན་བཅོས་ཁང་རེ་ནང་ཕར་ཚུར་འགྱོ་བཏུབ་པའི་ཉལ་ཁྲི་གཉིས་གཉིས་ཐེབས་བཙུགས་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མིའི་ནང་སྨན་ཁང་ནང་ལུ་བཞག་མི་ནདཔ་80%དེ་ཅིག་ཁྲག་ཤུགས་དང་གུ་རམ་གྱི་ནད་གཞི་ཡོད་མི་དེ་ལས་མཁལ་རྡོག་དང་མཆིནམ་གྱི་ན་ཚ་ཐོབ་སྟེ་ཡུན་རིངམོ་སྦེ་ན་མི་མི་རྒན་ཤོས་ཚུ་ཡོད་ཟེར་ཨིན་མས། དོ་རུང་འགོ་དཔོན་ཚུ་གིས་སླབ་མིའི་ནང་སྨན་ཁང་ནང་ལས་ནདཔ་དྲག་སྟེ་བཏང་མི་བ་ལྷགཔ་ནདཔ་གསརཔ་འོང་མི་གི་གྱངས་ཁ་འདི་མཐོ་སུ་སྦེ་འོངམ་མས་ཟེར་བཤད་ཅི། ཨིན་རུང་མགྱོགས་པ་ར་ཨ་ལུ་དང་ཨའི་དང་འབྲེལ་བའི་སྨན་བཅོས་ཁང་དང་ནདཔ་ཚབས་ཅན་བཞག་ས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་གསརཔ་ནང་སྤོ་ནི་སྦེ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱིས་ཡར་ལུ་ཏེ་སྤོ་ཚུགས་པའི་གི་ང་བཅས་ཀྱིས་ཏེ་རེ་བ་བསྐྱེད་དོ་ཟེར། ཏེ་འཆར་གཞི་འདི་ང་བཅས་ཀྱིས་ནི་བརྩམ་བརྩམ་ས་ར་ཡོད་ཟེར་ཞུ་ནི། ཏེ་ད་ཅི་ཡར་སྤོ་ཞིནམ་ལས་ཏེ་ནཱ་གི་ད་ལྟོ་ནདཔ་གི་པ་ལགས་ཀྱི་སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱིས་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། དོ་རུང་ཁོ་གིས་སླབ་མིའི་ནང་ད་རེས་ཨའི་དང་ཨ་ལུའི་སྨན་ཁང་གསརཔ་ནང་གློག་མེ་གི་རྒྱུན་ལམ་མ་ཆད་པར་བཀྲམ་ནི་གི་དོན་ལས་བརྟག་དཔྱད་ཚུ་འབད་དོ་ཟེར་ཨིན་མས། དེ་དང་གཅིག་ཁར་སྨན་བཅོས་ཀྱི་ཞབས་ཏོག་ལ་ལུ་ཅིག་སྨན་ཁང་གསརཔ་ནང་སྤོ་བའི་སྒང་ལས་སྨན་བཅོས་ལས་ཁུངས་མང་ཤོས་ཅིག་ར་རྒྱ་སྐྱེད་འབད་དེ་ཉལ་ཁྲི་ཐེབས་ཚུ་བཙུགས་ཏེ་ས་གོ་སྟབས་བདེ་ཏོག་ཏོ་སྦེ་བཟོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཁ་ཉིནམ་སྤུ་ན་ཁ་གི་ཁྲིམས་སྲུང་འགག་སྡེ་གིས་སྐྱེས་ལོ་43ལང་མི་ཕོ་རྒས་ཅིག་སྨྱོ་རྫས་ཨེསི་པི་པི་ལཱསི་ཟེར་མི་5500དང་ནའི་ཊོ་སན་ཊེན་ཟེར་མི་250ཏེ་དེ་ལས་ཀོ་ཌིན་སྨན་དམ་ཅིག་གང་དང་སྦྲགས་ཏེ་བཟུང་ཡོདཔ་ཨིན་པས། ཏེ་ཕོ་རྒས་དེ་ཡང་ཐིམ་ཕུག་ལས་སྤུ་ན་ཁ་ལུ་ལོག་པའི་སྐབས་ལུ་བཟུང་ནུག། ཏེ་རྒྱལ་གཞུང་འབྲུག་གི་འགག་སྡེའི་མི་སྡེ་བརྡ་བརྒྱུད་ནང་བཀོད་མི་དང་འཁྲིལཝ་ད་ཕོ་རྒས་དེ་གིས་སྨྱོ་རྫས་ཚུ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལུ་ཏེ་སྨྱོ་རྫས་ཚོང་རྐྱབ་མི་རྒྱ་གར་གྱི་མི་གཅིག་ལས་ཏེ་དངུལ་ཀྲམ་72000སྤྲོད་དེ་ཉོ་ཡི་ཟེར་སླབ་ཡོདཔ་ཨིན་མས། ཏེ་ད་རུང་མི་སྡེ་བརྡ་བརྒྱུད་ནང་ལུ་ཕོ་རྒས་དེ་ཧེ་མ་ཡང་སྨྱོ་རྫས་ནག་ཚོང་དང་འབྲེལ་བའི་བྱ་ངན་འབད་མི་ལུ་བརྟེན་ཏེ་སྦེ་བཙོན་ཁྲིམས་ལོ་5བར་ཡོད་པའི་གི་ཐོ་བཀོད་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་སྤ་རོ་གི་ཁྲིམས་སྲུང་འགག་སྡེ་གིས་སྤ་རོ་ཁྲོམ་ཁ་ལུ་ཡོད་པའི་ཏེ་ཨ་ལུའི་གླིང་ག་གི་ནང་ལས་སྐྱེས་ལོ་24ལང་མི་ཕོ་རྒས་གཅིག་དང་སྐྱེས་ལོ་21ལང་མི་ཨམ་སྲུ་གཅིག་བཟུང་ཡོདཔ་ཨིན་པས། ཏེ་འགག་སྡེ་གིས་ཁོང་གཉིས་ལས་ཏེ་སྨྱོ་རྫས་ཨེསི་པི་པི་ལཱསི་400ལྷགཔ་ཅིག་གཞུང་བཞེས་འབད་ནུག། འགག་སྡེ་དང་འཁྲིལཝ་ད་ཁོང་གཉིས་ཀྱིས་སྨྱོ་རྫས་ཚུ་སྤ་རོ་ལུ་ཕོ་རྒས་གཅིག་ལས་ཉོ་ནུག་ཟེར་ཨིནམ་ད་ཕོ་རྒས་དེ་གིས་ངོ་སྟོན་མ་བཏུབ་ཨིན་མས། ཏེ་དོགས་པ་ཅན་ཚུ་ག་ར་འགག་སྡེའི་དོ་དམ་ནང་ལུ་ཡོདཔ་ཨིན་མས། དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་ནང་ལུ་ཨོསི་ཊེ་ལི་ཡ་ལུ་འགྱོ་ནི་སྦེ་ཏེ་བཅོས་ཐམ་ལེན་ནི་གི་དོན་ལས་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་མི་གི་གྱངས་ཁ་འདི་ལེ་ཤ་གིས་མར་ཕབ་སོང་ཡོདཔ་ཨིན་མས། ཏེ་སྨན་ཁང་འདི་གིས་ཨོསི་ཊེ་ལི་ཡ་ལུ་འགྱོ་ནི་སྦེ་བཅོས་ཐམ་ལེན་མི་ཚུ་ལུ་གསོ་བའི་ཞིབ་དཔྱད་ཀྱི་ཏེ་ཞབས་ཏོག་འདི་ཡང་ན་ཧིང་སྤྱི་ཟླ་2པའི་ནང་ལས་བྱིན་ནི་འགོ་བཙུགས་ནུག། ཏེ་དེ་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་གི་དོན་ལུ་མི་བཙག་མ་ཚུགས་པའི་དཀའ་ངལ་འདི་སེལ་ནིའི་དོན་ལུ་ཨིན་མས། ཏེ་སྨན་ཁང་གིས་བཀོད་མི་ནང་དེ་སྦེ་ཞབས་ཏོག་ལེན་མི་མར་ཕབ་འགྱོ་མི་འདི་ཨོསི་ཊེ་ལི་ཡ་ལུ་འགྱོ་མི་ར་ཏེ་མར་ཕབ་འགྱོ་དོ་ཡོད་ནི་འདི་གིས་ཨིནམ་བཟུམ་ཅིག་འདུག་ཟེར་བཤད་ཅི། ན་ཧིང་སྨན་ཁང་དེ་ནང་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་མི་ལེ་ཤ་ཐོན་ཏེ་བཙག་མ་ཚུགས་པའི་གནས་སྟངས་ཐོན་ཡོདཔ་ལས་སྤྱི་ཟླ་3པ་ལས་6པ་ཚུན་ཚོད་ཡོངས་འབྲེལ་ནང་སྦེ་ཞབས་ཏོག་གི་དོན་ལུ་ཐོ་བཀོད་འབད་ནི་དེ་ཡང་གནས་སྐབས་ཅིག་མཚམས་འཇོག་འབད་དགོཔ་ཐོན་ནུག། སྨན་ཁང་གི་གསོ་བའི་འགོ་འཛིན་དྲུང་འཚོ་ཆོས་གྲགས་རྒྱ་མཚོ་གིས་སླབ་མིའི་ནང་གསོ་བའི་ཞིབ་དཔྱད་ཀྱི་ཞབས་ཏོག་དོན་ལུ་ཐོ་བཀོད་འབད་མི་མི་དག་པ་ཅིག་རྐྱངམ་ཅིག་ཐོན་ཡི་ཟེར་ཨིན་མས། ཁོ་གིས་སླབ་མིའི་ནང་ད་རེས་ཀྱི་ཟླཝ་ནང་ད་ལྟོ་ཚུན་ཚོད་ཞབས་ཏོག་འདི་ཤོག་ཐེངས་གཅིག་རྐྱངམ་ཅིག་བྱིན་ཡི་ཟེར་ཨིནམ་ད་ཤོག་ཐེངས་རེ་རེ་ནང་མི་བརྒྱད་བརྒྱད་ཞིབ་དཔྱད་འབདཝ་ཨིན་མས། ཏེ་གཉིས་འབབ་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ལེགས་ཤོམ་ཅིག་ཧ་མ་གོ། ཡང་ཅིན་མི་ར་ག་ར་རུང་ཨ་ནི་ལྕོགས་གྲུབ་ཀྱི་མི་ཚུ་མར་ཐོབ་མི་ཚུ་འགྱོ་ཚར་ཚརཝ་ཨིན་ན། ཡང་ཅིན་འབདན་ད་ལྟོ་མར་རུང་ཨོསི་ཊྲེ་ལི་ཡ་གཞུང་གིས་ལམ་ལུགས་གསརཔ་བཟོ་ནི་དེ་གིས་ནད་ཀྱིས་སྦེ་གཟིམ་སྟེ་འགྱོ་མ་ཚུགསཔ་ཨིན་ན། ཨ་ནི་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། ན་ཧིང་ཞབས་ཏོག་འགོ་བཙུགས་ཞིནམ་ལས་ད་རིམ་བཞིན་དུ་ཉུང་ཤོས་མི་200་དེ་རེ་གིས་ཞབས་ཏོག་ལེན་ཡོདཔ་ཨིན་མས། ཏེ་སྤྱི་ཟླ་དགུ་པའི་ནང་འབད་བ་ཅིན་ཞབས་ཏོག་ལེན་མི་395་ཐོན་མི་འདི་མཐོ་ཤོས་ཨིན་མས། ཨིན་རུང་དུས་ཅི་གི་ལོ་འགོ་བཙུགས་ཞིནམ་ལས་གྱངས་ཁ་འདི་མར་ཕབ་སོང་ཡོདཔ་ད་སྤྱི་ཟླ་དང་པའི་ནང་མི་70་རྐྱངམ་ཅིག་ཐོ་བཀོད་འབད་ནུག། སྨན་ཁང་འདི་གིས་གསོ་བའི་ཞིབ་དཔྱད་ཀྱི་ཞབས་ཏོག་འདི་གཟའ་མིག་དམར་ལས་སྤེནམ་ཚུན་ཚོད་ཕྱི་རུ་ཆུ་ཚོད་3་ལས་6་ཚུན་ཚོད་བྱིན་དོ་ཡོདཔ་ད་མི་ཚུ་གིས་ཞབས་ཏོག་གི་དོན་ལུ་དངུལ་ཀྲམ་1500་རེ་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་ཚུ་འཁྱམ་ས་གི་ས་གོ་ནང་སྡོད་མི་ཚུ་གི་འཚོ་བའི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་མི་50་ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཏེ་འཚོ་བའི་ལས་རིམ་འདི་ཡང་དུས་ཅི་ལས་བྱིན་ནི་འགོ་བཙུགས་ཡོདཔ་ད་ལས་རིམ་འདི་ཡང་ས་གནས་ནང་སྡོད་མི་མི་སེར་ཚུ་ལུ་ཏེ་ཆུ་བྱ་ཕོཝ་དཀརཔོ་ཁག་ཆེ་བའི་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རུང་མི་སྡེའི་འཐུས་མི་ཚུ་གིས་རབས་ཆད་ནི་གི་ཉེན་ཁ་ཡོད་མི་བྱ་འདི་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་པའི་གི་དགའ་ཚོར་བཟུམ་ཅིག་སྦེ་ནང་འཁོད་ཀྱི་ཏེ་ཐོན་སྐྱེད་ཚུ་ཚོང་འབྲེལ་འཐབ་ཐངས་དང་སྒམ་རྐྱབ་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་ཐེངས་གཉིས་པ་འདི་སྤ་རོ་ལུ་སྦེ་འགོ་འདྲེན་འཐབ་དོ་ཡོདཔ་ད་ལས་རིམ་འདི་ནངས་པ་མཇུག་བསྡུ་ནི་སྦེ་འདུག། སྦྱོང་བརྡར་ལས་རིམ་འདི་ཡང་རྒྱལ་ཁབ་ནང་སྐྱེ་ལྡན་གནས་སྟངས་ཉམས་སྲུང་གི་དོན་ལས་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡར་དྲག་གཏང་ནི་གི་ལོ་ལྔའི་ལས་འགུལ་དང་གཅིག་ཁར་འགོ་འདྲེན་འཐབ་ནུག། ཏེ་ཆུ་བྱ་ཕོཝ་དཀརཔོ་འཁྱམ་སའི་ས་གོ་ཚུ་ནང་མི་སྡེ་35་སྡོད་མི་ཡོདཔ་ཨིན་མས། སྦྱོང་བརྡར་འདི་ཡང་ཆུ་བྱ་ཕོཝ་དཀརཔོ་འཁྱམ་སའི་སྤུ་ན་ཁ་དང་དབང་འདུས་ཕོ་བྲང་རྩི་རང་དང་དར་དཀར་ན་དེ་ལས་ཀྲོང་གསར་དང་གཞལམ་སྒང་རྫོང་ཁག་གི་མི་སེར་ཚུ་ལུ་བྱིན་དོ་ཡོདཔ་ད་སྦྱོང་བརྡར་ལས་རིམ་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རུང་སྦྱོང་བརྡར་འདི་ནང་ཆུ་བྱ་འཁྱམ་སའི་ས་གོ་ནང་ལས་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་འབད་མི་ཨམ་སྲུ་དང་ན་གཞོན་གྱི་སྡེ་ཚན་11་ནང་ལས་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་སྡེ་ཚན་གྱིས་བཀོད་མི་ནང་ཆུ་བྱ་ཕོཝ་དཀརཔོ་འདི་ཚུ་ཉམས་སྲུང་འབད་ནི་ནང་འགན་ཁུར་ཕོག་མི་ཚུ་ལུ་ཆུ་བྱ་འདི་ཁག་ཆེ་བའི་སྐོར་ལས་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ཟེར་ཨིན་མས། ད་རུང་མི་ཚུ་གིས་ཆུ་བྱ་འཁྱམ་སའི་ས་གོ་ནང་ལས་ཁྲིམས་ལུགས་དང་མ་འཁྲིལ་བར་ཉ་བཟུང་མི་དང་ཤིང་བཏོན་མི་ཚུ་འབད་མ་བཅུག་པར་སྦེ་བཞག་ནི་གི་དོན་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་དང་སྒམ་རྐྱབ་ཐངས་ཀྱི་སྦྱོང་བརྡར་བྱིན་དོ་ཟེར་བཤད་ཅི། ཨ་ནཱ་རང་གི་པར་བཟོ་བཏུབ། ཀིའུ་ཨར་ཀོཌ་བཟོ་བཏུབ། བར་ཀོཌ་བཟོ་བཏུབ། པུ་ར་བཟོ་བཏུབ་པ་ལས། ཆུ་བྱ་ཕོཝ་དཀརཔོ་འདི་ཉེན་སྲུང་དང་གོང་འཕེལ་བཏངམ་ད་ལུ་ཏེ་ང་བཅས་ར་གི་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ཏེ་ཨ་ནི་ཁག་ཆེ་བ་ལས་བརྟེན་ཏེ་ད་ཁོང་ལུ་ང་བཅས་ཀྱིས་རྒྱབ་མ་བཅུག་པར་ཞིནམ་ད་ཁོང་གི་དོན་ལུ་ཡང་ཏེ་སོ་ནམ་གྱི་ཐོག་ལས་སྦེ་ཏེ་ཁོང་ཡར་དྲག་གཏང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནཱ་ཁོང་ལུ་འོང་འབབ་བཟོ་ནི་གི་གོང་འཕེལ་གོ་སྐབས་ཡང་འདུག། ལྷག་པར་དུ་ཏེ་ཁོང་གིས་ང་བཅས་ལུ་ཆ་རོགས་འབད་ཞིནམ་ད་ཏེ་ང་བཅས་ར་གི་སྲོག་སྐྱབས་དང་ང་བཅས་ར་རང་བཞིན་གནས་སྟངས་གོང་འཕེལ་གཏང་ནི་གི་ནང་ཡང་ཕན་པ་སྦོམ་སྦེ་ཐོབ་པས་ཟེར་ཞུ་ནི་ལགས། རྩ་བ་ར་ང་བཅས་ཀྱིས་ཨ་ནཱ་ཧ་གོ་ཞིནམ་ད་སོ་ནམ་གྱི་མཐུན་རྐྱེན་འདི་མགྱོགས་མགྱོགས་སྦེ་ཆ་ར་མ་ལས་ད་ལྟོ་དོན་དུ་ལྟོ་ཤིག་ལགས། ཏེ་སྦྱོང་བརྡར་ལས་རིམ་འདི་གིས་མི་ཚུ་གི་ཚོང་འབྲེལ་ལུ་ཕན་ཐོགས་པའི་རེ་བ་ལུ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་མི་ཚུ་གི་འོང་འབབ་ཡར་སེང་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ནཱ་ཊེ་ནིང་ནང་ལས་ག་ཅི་ཧ་གོ་ཡི་ཟེར་བ་ཅིན་ད་སོ་ནམ་གྱི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ཕུལ་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱི་ད་པྲོ་ཌག་ཨེག་རི་ཀལ་ཅར་གྱི་པྲོ་ཌག་འདི་ཚུ་ཏེ་བེ་ལུ་ཅེན་འབད་དགོ་པས། ཏེ་བེ་ལུ་ཅེན་འབད་དེ་སྦེ་ང་བཅས་ཀྱི་མར་ཀེཊ་འདི་ཚུ་ལེགས་ཤོམ་བསྟན་ད་བྲེན་ཌིང་འདི་ཚུ་ད་ལེགས་ཤོམ་སྦེ་འབད་དགོཔ་འདུག་ཟེར་ཞུ་ནི། ངོ་མ་འདི་ག་ཅི་ལུ་གཞི་བཞག་སྟེ་སྦེ་གནང་ཡི་ཟེར་བ་ཅིན་ང་བཅས་ཆུ་བྱ་ཕོཝ་དཀརཔོ་འདི་བདག་འཛིན་འབད་ནི་གི་དོན་ལུ་མེན་པས་ལགས། ཨ་ནི་འབདཝ་ད་ལུ་དེ་ལས་ང་བཅས་ར་ནང་འཁོད་ནང་ལས་ང་བཅས་ར་ཨ་ནི་འཛོམས་འདུ་ཅིག་རྐྱབ་སྦེ་ང་བཅས་ཀོ་མི་ཊི་བཟོ་སྟེ་ཡོད་པས་ལགས། ཨ་ནཱ་ལས་ང་བཅས་ཀྱིས་ས་གོ་ཡང་ངོས་འཛིན་འབད་ས་གོ་འདི་ཚུ་ཨ་ནི་ཆུ་བྱ་འདི་ལེགས་ཤོམ་སྦེ་མཁོ་ནི་གི་དོན་ལུ་ལགས། ས་གོ་འདི་སྐྱིད་ཏོང་ཏོ་སྦེ་དགོ་པས་ལགས། ཁོང་གིས་གསུངས་དོ་བཟུམ་འབད་བ་ཅིན་ཨ་ནི་སྐྱིད་ཏོང་ཏོ་སྦེ་དགོ་ནི་གི་དོན་ལུ་ང་བཅས་ཀྱིས་ཚོགས་མི་ཆེ་ས་ཟེར་ས་གོ་ཅིག་ངོས་འཛིན་འབད་འབད་ཡོད་པས་ལགས། ཨ་ནཱ་ལུ་ང་བཅས་ཀྱི་མི་སེར་འདི་ཚུ་གིས་ག་ཅི་ག་ཨ་ནི་ག་ཅི་ཟེར་བ་ཅིན་སྐྱུ་རུ་བཞག་ནི་དེ་གི་ཁ་རུ་ཁོ་ཆ་ཤིང་བརྡབ་ནི་མེདཔ་ལགས། ལོ་ལྔའི་སྦྱོང་བརྡར་ལས་རིམ་འདི་ཡང་སྤུ་ན་གཙང་ཆུ་དང་མང་སྡེ་གཙང་ཆུ་གི་མཐའམ་བདའ་སྟེ་རབས་ཆད་ནི་གི་ཉེན་ཁ་ཡོད་པའི་ཆུ་བྱ་དཀརཔོ་ཚུ་ཉམས་སྲུང་འབད་ནི་གི་དོན་ལས་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ཆུ་བྱ་འཕུར་སྐབས་ཁལ་གཅིག་ལྔ་ཡོད་མི་འདི་འཛམ་གླིང་ནང་ལུ་བྱ་འདི་གི་གྱངས་ཁ་ཡོངས་བསྡོམས་ནང་ལས་བརྒྱ་ཆ་50་དེ་ཅིག་གི་རྩིས་ཨིན་མས། སྤྱི་ལོ་2021ལུ་འགོ་བཙུགས་མི་ལས་འགུལ་འདི་ཡང་འཇར་མ་ནི་མཐའ་འཁོར་དང་རང་བཞིན་གནས་སྟངས་ཉམས་གསོ་ལྷན་ཁག་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ལོ་གསུམ་གྱི་རྒྱབ་ལས་ད་རེས་གཅིག་བསྡོམས་སྒེག་སྲུང་ཁ་ལས་ཏེ་རྡོག་མ་ཕྱིར་ཚོང་འཐབ་ནི་འདི་ལོག་འགོ་བཙུགས་ཏེ་ཡོདཔ་ལས་ཏེ་རྡོག་མ་ཕྱིར་ཚོང་འཐབ་མི་ཚུ་བློ་བདེ་སྟེ་འདུག། ཏེ་དེ་ཡང་ཧེ་མ་ནད་ཡམས་ཐོན་པའི་སྐབས་རྡོག་མ་ཕྱིར་ཚོང་འཐབ་མི་ཚུ་གིས་རྡོག་མ་ཚུ་ཏེ་ཕུན་ཚོགས་གླིང་བརྒྱུད་དེ་བཙོང་དགོཔ་ལས་འགྲོ་སོང་ཐེབས་བཏང་དགོཔ་ཐོན་ནུག། ཏེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་རྡོག་མ་འདི་དངུལ་ཐོག་གཙོ་བོ་ཅིག་ཨིན་མས། བསམ་རྩེ་གི་སྒེག་སྲུང་ཁ་ལས་རྡོག་མ་ཕྱིར་ཚོང་འཐབ་མ་ཆོགཔ་སྦེ་བཟོ་བའི་སྐབས་རྡོག་མ་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་རྡོག་མ་འདི་ཚུ་ཕུན་ཚོགས་གླིང་བརྒྱུད་དེ་ཕྱིར་ཚོང་འཐབ་དགོཔ་ཐོན་ཡོདཔ་ད་དེ་སྦེ་འབད་བའི་སྒང་ལས་སྟབས་མ་བདེཝ་ལེ་ཤ་ཐོན་ཏེ་ནུག། साह्रो पर्दैछ यता पहाड। བསམ་རྩེ་ལས་རྡོག་མ་ཚུ་འབག་སྟེ་རྒྱལ་གོང་ལུ་སྐྱེལཝ་ད་ནང་འཁོད་ཀྱི་ལམ་བདའ་སྟེ་དུས་ཚོད་ཐོབ་འགོར་མ་ཚད་ཉེན་ཁ་ཡང་འདུག། འཕྲལ་འཕྲལ་སྐབས་རྡོག་མ་ཚུ་རྒྱལ་གོང་ལུ་ལྷོད་ཚུགས་ཚུགས་ཉིནམ་གཉིས་དང་གསུམ་དེ་རེ་འགོར་མས། ཏེ་ལམ་བདའ་དེ་སྦེ་ལུས་པའི་སྒང་ལས་རྡོག་མ་ཚུ་མེདཔ་མི་ཐལ་ག་མནོ་ཚ་གྱང་ལངམ་མས། 3दिन ढिलो हुन्छ। ད་རུང་ཁོ་གིས་སླབ་མི་ནང་རྡོག་མ་ཚུ་ཕུན་ཚོགས་གླིང་བརྒྱུད་དེ་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་ལཱ་དངུལ་ཀྲམ་10000དེ་ཅིག་ཐེབས་སྤྲོད་དགོ་པས་ཟེར་བཤད་ཅི། དེ་འབདཝ་ལས་བསམ་རྩེ་ལུ་རྡོག་མ་གི་གོང་ཚད་གུ་འཇམ་ཕོག་དོ་ཡོདཔ་ད་དེ་གིས་རྡོག་མ་གི་ལཱ་འབད་མི་དང་ཕྱིར་ཚོང་འཐབ་མི་གཉིས་ཆ་ར་ལུ་ཐོ་ཕོག་སྟེ་ཡོདཔ་ཨིན་མས། अब यताबाट फुन्सोलिङ घुमाएर लाँदाखेरि गाडी भाडा यिनीहरूले राख्छ। ཕྱིར་ཚོང་འཐབ་མི་ཚུ་གིས་སྐྱེལ་འདྲེན་གྱི་དོན་ལུ་ཟད་འགྲོ་ལོགས་སུ་འབད་ཞིནམ་ལས་དེ་གིས་རྡོག་མ་གི་གོང་ཚད་མར་ཕབ་འགྱོཝ་མས། དུས་ཅི་རྡོག་མ་གི་གོང་མར་ཕབ་འགྱོ་དོ་ཡོད། བསམ་རྩེ་གི་སྒེག་སྲུང་ཁ་ལས་ཕྱིར་ཚོང་འཐབ་ཚུགས་པ་ཅིན་ང་བཅས་མི་སེར་ཚུ་ལུ་རྡོག་མ་གི་གོང་ཨ་ཙི་ཅིག་ཐེབས་ཐུབ་ནི་མས། त्यो 2-4 रुपियाँ पैसा बस्तीले पाउँछ बेसी। ད་རེས་ཕྱིར་ཚོང་འཐབ་མི་ཚུ་གིས་རྡོག་མ་ཚུ་བསམ་རྩེ་གི་སྒེག་སྲུང་ཁ་ལས་བཙོང་ཚུགས་ནི་ཨིནམ་ལས་གནས་སྟངས་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། རྡོག་མ་ཕྱིར་ཚོང་འཐབ་མི་ར་ཇེན་དྲ་ཀུ་མར་གུཔ་ཏ་གིས་བསམ་རྩེ་གི་སྒེག་སྲུང་ཁ་ལས་རྡོག་མ་སྣུམ་འཁོར་ཊཱག་བདུན་དེ་ཅིག་བཏང་ཚར་ཏེ་ཡོདཔ་ཨིན་མས། ཁོ་གིས་སླབ་མི་ནང་རྒྱ་གར་དང་འབྲུག་གཞུང་གི་བར་ན་རྡོག་མ་ཕྱིར་ཚོང་གི་དོན་ལུ་གན་རྒྱ་འདི་ཟླཝ་དག་པ་ཅིག་གི་ཧེ་མ་ལས་བཟོ་ཚར་ཏེ་འབད་རུང་ད་ལྟོ་ཚུན་ཚོད་རྒྱ་གར་གྱི་ཕྱིར་ཚོང་ལས་ཁུངས་ལས་རྡོག་མ་ནང་འདྲེན་གྱི་ཐོ་བཀོད་ལག་ཁྱེར་ཐོབ་མ་ཚུགས་པར་ལུས་སོང་ཡི་ཟེར་ཨིན་མས། पहिला चाहिँ जयगाउँ गेट एप्रुभल थियो, अहिले चामुर्ची गेट। ཧེ་མ་འདི་རྡོག་མ་འདི་ཚུ་ཕུན་ཚོགས་གླིང་གི་སྒེག་སྲུང་རྐྱངམ་ཅིག་བརྒྱུད་དེ་ཕྱིར་ཚོང་འཐབ་ཆོག། ཨིན་རུང་ཁ་ཙ་ཁ་ཉིནམ་ཅིག་ལས་བསམ་རྩེ་ལུ་ལྕམ་མོ་ཅུ་གི་སྒེག་སྲུང་བརྒྱུད་དེ་ཡང་ཕྱིར་ཚོང་འཐབ་ཆོགཔ་སྦེ་བཟོ་གནང་ཡི། छैन, त्यस कारणले साम्चीबाट गुवा गएको छैन। བསམ་རྩེ་ལུ་ར་ཇེན་དྲ་བཟུམ་སྦེ་རྡོག་མ་ཕྱིར་ཚོང་འཐབ་མི་གཞན་མི་17དེ་ཅིག་ཡོདཔ་ད་ཁོང་མང་ཤོས་ཅིག་གིས་རྡོག་མ་ནང་འདྲེན་གྱི་ཐོ་བཀོད་ལག་ཁྱེར་འདི་མགྱོགས་པ་ར་ཐོབ་ཚུགས་པའི་རེ་ཆེ་བསྐྱེད་དེ་འདུག། ཏེ་ད་རེས་ཕྱིར་ཚོང་འཐབ་མི་ཚུ་གིས་རྡོག་མ་འདི་བསམ་རྩེ་གི་སྒེག་སྲུང་བརྒྱུད་དེ་ཕྱིར་ཚོང་འཐབ་ཆོགཔ་ལས་བསམ་རྩེ་ལུ་ཡོད་པའི་འབྲུག་བཟའ་ཆས་ལས་འཛིན་གྱི་ཡིག་ཚང་གིས་རྡོག་མ་གི་གོང་ཚད་ཨ་ཙི་ཅིག་ཡར་འཛེགས་ཏེ་ཡོདཔ་སྦེ་ཐོ་བཀོད་འབད་ནུག། ད་རེས་རྡོག་མ་ཚོ་ཚོདཔ་ཚུ་ཀེ་ཇི་གང་ལུ་དངུལ་ཀྲམ་42དང་45གི་བར་ན་དང་དེ་ལས་རྡོག་མ་ཕྱེད་ཚོ་ཀོ་ཚོ་འབད་མི་ཚུ་ཀེ་ཇི་གང་ལུ་དངུལ་ཀྲམ་38དང་42གི་བར་ན་ཐོབ་དོ་ཡོདཔ་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་རྡོག་མ་ཀེ་ཇི་གང་ལུ་དངུལ་ཀྲམ་40སྦེ་སྡོད་ནུག། རྡོག་མ་གི་གོང་འཛེགས་དོ་ཡོད་མི་ལུ་བསམ་རྩེ་ལུ་རྒེད་འོག་12ནང་གི་མི་སེར་ཚུ་བློ་གཏད་དེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་རྡོག་མ་འབད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོངས་འབྲེལ་ཐོག་ལས་རྩེདམོ་རྩེ་མི་འདི་ཏེ་ཡོངས་འབྲེལ་ཐོན་དོ་ཡོདཔ་ད་ཡོངས་འབྲེལ་ནང་རྩེདམོ་རྩེ་མི་ལ་ལུ་ཅིག་གིས་འཚོ་བ་ཡང་ཏེ་རྩེདམོ་རྩེ་སྟེ་སྦེ་སྐྱོང་དོ་ཡོདཔ་ཨིན་མས། ཏེ་Bhutan Mobile Gaming Association ཟེར་མི་ཚོགས་པ་གིས་རྒྱལ་སྤྱིའི་གནས་ཚད་ཁར་རྩེད་འགྲན་འབད་ནི་གི་དོན་ལུ་ཏེ་འབྲུག་པའི་རྩེད་འགྲན་པ་ཚུ་གདམ་ཁ་རྐྱབ་སྟེ་སྦེ་གྲ་སྒྲིག་ཚུད་བཅུག་ནི་གི་དོན་ལས་རྒྱལ་ཡོངས་ཀྱི་ཏེ་འགྲན་བསྡུར་ཅིག་འགོ་འདྲེན་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་Bhutan E-Sports Championship ཟེར་མི་འགྲན་བསྡུར་འདི་མགྱོགས་པ་ར་འགོ་འདྲེན་འཐབ་ནི་གི་ལས་རིམ་འདུག། སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་ཨིན་མི་Bhutan E-Sports Championship ཟེར་མི་འགྲན་བསྡུར་འདིའི་ནང་རྩེད་འགྲན་པ་ཚུ་གིས་Mobile Legends དང་PUBG དེ་ལས་eFootball དང་Tekken ཟེར་མི་ཡོངས་འབྲེལ་གྱི་རྩེདམོ་ཚུ་ནང་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིན་མས། ད་རེས་འབད་བ་ཅིན་ཡོངས་འབྲེལ་ནང་ལས་སྦེ་རྩེདམོ་རྩེ་མི་ཚུ་ལུ་ཡོངས་འབྲེལ་གྱི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་འགྲན་བསྡུར་གྱི་སྐབས་ལུ་སྟབས་མ་བདེཝ་དེ་ཅིག་ར་མི་ཐོན་ནི་ཨིན་མས། དེ་ཡང་བཀྲ་ཤིས་བརྒྱུད་འཕྲིན་གྱིས་འགྲན་བསྡུར་འགོ་འདྲེན་འཐབ་སའི་ས་གོ་ནང་ཤུགས་ཚད་ཆེ་བའི་ཡོངས་འབྲེལ་གྱི་བརྒྱུད་ལམ་རྒྱབ་སྐྱོར་འབད་ནི་སྦེ་ཡོདཔ་ཨིན་མས། ཏེ་རྩེད་འགྲན་པ་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ཡོངས་འབྲེལ་གྱི་རྩེད་རིགས་E-sports གི་གོ་སྐབས་ཚུ་གི་སྐོར་ལས་ཧ་མི་གོ་བས་ཟེར་ཨིན་མས། Sports has evolved into a various various career ཡོངས་འབྲེལ་ནང་ལུ་རྩེད་རིགས་ནང་གྲལ་ཁར་གཏོགས་མི་ངོ་མ་བ་ལྷགཔ་སྦེ་རྩེད་རིགས་འབད་ནི་གི་གོ་སྐབས་བཟོ་སྟེ་སྦེ་འདུག། དེ་ཚུ་ཡང་ཡུ་ཊུབ་དང་ཊིཀ་ཊོཀ་དེ་ལས་ཕེསི་བུཀ་ནང་ལུ་རྩེད་རིགས་ཀྱི་གོ་སྐབས་དེ་ཚུ་གིས་རྩེད་རིགས་ནང་གྲལ་ཁར་གཏོགས་མི་ཚུ་ལུ་མ་དངུལ་བཟོ་ནི་གི་གོ་སྐབས་ཡང་ཐོབ་ཚུགས་པས། Views, likes and sponsorship. It has helped me gain a lot of strategy. ཡོངས་འབྲེལ་གྱི་རྩེདམོ་ཚུ་གིས་རྩེད་རིགས་ཀྱི་རིག་རྩལ་དང་ད་རུང་གཞན་མི་ཐབས་ལམ་ཚུ་ལྷབ་ནི་ནང་ཕན་ཐོགས་ཡི། རྩེད་རིགས་འདི་ཚུ་ཡང་རྒྱལ་ཁབ་ནང་གི་མི་ག་ར་གིས་གོ་སྐབས་ལེན་ཚུགས་པའི་རྩེདམོ་ཅིག་ཨིན་མས། And there has no limitations to it. And some of the misconceptions can be, there is no platform for women. རྩེད་རིགས་འདི་ནང་མི་ཚུ་གིས་ཨམ་སྲུ་ཚུ་གིས་གྲལ་ཁར་གཏོགས་མི་ཚུགས་ཟེར་ལོ་རྒྱུས་སླབ་མི་ཡང་འདུག། ཨིན་རུང་གོ་སྐབས་འདི་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ཁར་ཡང་ཡོད། ཏེ་ངེའི་སྡེ་ཚན་གྱིས་དེ་བཟུམ་གྱི་འགྲན་བསྡུར་ཚུ་ནང་ལོ་གཉིས་ཀྱི་ཧེ་མ་ལས་གྲལ་ཁར་གཏོགས་ཏེ་ལམ་ལུགས་ཚུ་གི་སྐོར་ལས་ཡང་ཧ་གོ་ཡི། རང་ཨམ་སྲུའི་རྩེད་འགྲན་འབད་མི་ཅིག་འབདཝ་ལས་མི་མང་ཤོས་ཅིག་གིས་ར་དོགས་པ་ཆགས་མི་འདུག། ཨིན་རུང་ང་བཅས་ཀྱིས་སེམས་པ་མ་ཞུམ་པར་རྩ་འགེངས་འདུག། Granted, we still get discouraged saying that esports doesn't guarantee any future. འབྲུག་ཨོ་ལིམ་པིག་ཚོགས་པ་གི་འོག་ལུ་ཐོ་བཀོད་འབད་ཡོད་མི་Bhutan Mobile Gaming Association ཟེར་མི་ཚོགས་པ་གིས་རྒྱལ་སྤྱིའི་གནས་ཚད་ཁར་ཡོངས་འབྲེལ་གྱི་རྩེད་རིགས་ནང་འབྲུག་གི་ཧོངས་ལས་གྲལ་ཁར་གཏོགསཔ་ཨིན་མས། ཚོགས་པ་དེ་གིས་Global Esports Federation དང་International Esports Federation ཟེར་མི་རྒྱལ་སྤྱིའི་ཚོགས་པ་ཚུ་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། To esports to grow in the country, we have been trying to get རྒྱལ་ཁབ་ནང་ཡོངས་འབྲེལ་གྱི་རྩེད་རིགས་ཡར་དྲག་གཏང་ནི་གི་དོན་ལས་གཞུང་དང་འབྲེལ་བ་ཡོད་པའི་ལས་སྡེ་དེ་ལས་རྒྱལ་སྤྱིའི་ཚོགས་པ་ཚུ་དང་གཅིག་ཁར་འབྲེལ་བ་འཐབ་དོ། ད་རུང་ང་བཅས་ཀྱི་རྒྱལ་ཁབ་ནང་ལུ་མ་འོངས་པའི་རྩེད་རིགས་ནང་གྲལ་ཁར་གཏོགས་མི་ཚུ་ལུ་གོ་སྐབས་ཡོདཔ་སྦེ་བཟོ་ནི་གི་དོན་ལས་ཡུན་བརྟན་རྩེད་རིགས་ཀྱི་ལམ་ལུགས་སྒྲིང་སྒྲིང་བཟོ་ནི་ནང་ཡང་བརྩོན་ཤུགས་བསྐྱེད་དོ། Supportive community where we can support the players. ཏེ་ད་ལྟོ་ང་བཅས་ནཱ་གི་བྷུ་ཊཱན་གྱི་ཨིན་ཊར་ནེཊ་དེ་སི་པིཌ་ཧའི་བཟོ་བ་ཅིན་ད་ཨིན་ཊར་ནེ་ཤ་ནཱལ་ཊིམ་ཚུ་དང་གཅིག་ཁར་ཀོམ་པི་ཊི་ཤཱན་འདྲན་འདྲ་བྱིན་ཚུགས་ནི་མས། ཏེ་ཨོ་པོར་ཅུ་ནི་ཊིས་ཡང་མངམ་ཀྲི་ཨེཊ་འབད་ཚུགས་ནི་མས་ལགས། Bhutan Esports Championship འགྲན་བསྡུར་གྱི་དོན་ལུ་Bhutan Mobile Gaming Association ཟེར་མི་ཚོགས་པ་གིས་ནོར་གླིང་ཨི་ཝེནཊསི་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཚོགས་པ་གིས་བཀོད་མི་ནང་འགྲན་བསྡུར་འདི་ཡང་རྒྱལ་སྤྱིའི་འགྲན་བསྡུར་གྱི་གནས་ཚད་དང་མཐུནམ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། It's going to be a professional. འགྲན་བསྡུར་གྱི་སྐབས་མེ་མདའ་ཐོན་སྐྱེད་ཚུ་ཆ་མཉམ་ཁྱད་རིག་དང་ལྡནམ་སྦེ་བཟོ་འོང་། ད་རུང་འགྲན་བསྡུར་ནང་ལུ་གསོལ་ར་ཡང་སྦོམ་སྦེ་བྱིན་ནི་རྩིས་རྐྱབ་དོ། For this event. ད་རུང་རྩིས་འཛིན་གྱིས་སླབ་མི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཚུ་གིས་ཡོངས་འབྲེལ་རྩེད་རིགས་ཀྱི་སྐོར་ལས་དེ་ཅིག་ར་ཧ་མི་གོ་དོ་ཡོདཔ་ལས་འགྲན་བསྡུར་གྱི་དོན་ལུ་རྒྱབ་སྐྱོར་ཐོབ་པ་ལུ་ལཱ་ཁག་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ལུས་རྩལ་ཚོགས་པ་གིས་ཏེ་ད་རེས་ཕུན་ཚོགས་གླིང་ཁྲོམ་སྡེ་ནང་གི་སློབ་གྲྭ་ཁག་ལས་ཏེ་སློབ་ཕྲུག་130དེ་ཅིག་དང་གཅིག་ཁར་ཏེ་འཛམ་གླིང་ལུས་རྩལ་པའི་ཉིནམ་འདི་བརྩི་སྲུང་འབད་ནུག། ཏེ་སློབ་ཕྲུག་ཚུ་གིས་རྩེད་རིགས་ཁག་མ་འདྲཝ་ཚུ་ནང་ལུ་གྲལ་ཁར་གཏོགས་ཏེ་རྒྱལ་ཁ་ཐོབ་མི་ཚུ་གིས་རྟགས་མ་དང་ཏེ་ལག་ཁྱེར་ཚུ་ཡང་ཐོབ་ཡོདཔ་ཨིན་མས། ཏེ་འཛམ་གླིང་ལུས་རྩལ་པའི་ཉིནམ་འདི་ལུས་སྦྱོང་དང་སྡེ་ཚན་གྱིས་ཏེ་མཉམ་འབྲེལ་ཚུ་ཡར་དྲག་གཏང་ཐབས་ལུ་བརྩི་སྲུང་འབད་དོ་ཡོདཔ་ད་ཏེ་འཛམ་གླིང་ལུས་རྩལ་པའི་ཉིནམ་འགོ་དང་པ་འདི་སྤྱི་ལོ་1996ལུ་རྒྱལ་ཁབ་50ལས་ཏེ་ངོ་ཚབ་ཚུ་གིས་གྲལ་ཁར་གཏོགས་ཏེ་བརྩི་སྲུང་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནད་པའི་ཉལ་ཁྲི་མ་ལང་པའི་དཀའ་ངལ་འདི་ཏེ་ད་རེས་ཀྱི་ཟླ་མཇུག་ཁ་ལས་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་ཚུ་འཁྱམ་ས་གི་ཏེ་ས་གོ་ནང་སྡོད་མི་ཚུ་གི་འཚོ་བའི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་མི་50ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རྒྱལ་ཁབ་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་གསུམ་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིམ་གྲོ་འབད་ནི། ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི། རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་རླུང་རྟ་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་1ཏེ་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཏེ་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་ དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཨ་ནི་བཟུམ་གྱི་ཡི་གུ་ཚུ་མེ་སེན་ཇར་དང་ཝཊས་ཨེཔ་དེ་ལས་ཊེ་ལི་གརམ་གྱི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལུ་ཕར་ཚུར་བསྐྱལ་ཏེ་སྦེ་འདུག། དེ་སྦེ་ཡི་གུ་ཕར་ཚུར་བསྐྱལ་མི་འདི་ཡང་བུམོ་ཚུ་གིས་ཏི་རུ་གི་དོན་ལུ་མོ་རའི་གཟུགས་ཚོང་སྒྱུར་འཐབ་ནི་གི་དོན་ལུ་དང་ཕོ་སྐྱེས་ཚུ་གིས་ཁོང་རའི་འདོད་པ་ཚིམ་ནི་གི་དོན་ལུ་ཨིན་མས། འབྲུག་རྒྱལ་ཁབ་འདི་ལྷོ་ཁ་ཐུག་ལུ་རྒྱ་གར་དང་བྱང་ཁ་ཐུག་ལུ་རྒྱ་ནག་རྒྱལ་ཁབ་གཉིས་ཀྱི་བར་ན་ཞི་བདེ་དང་དགའ་སྐྱིད་དང་ལྡནམ་སྦེ་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། དེ་ཁར་མི་ལོ་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་སྲིད་བྱུས་དང་བསྟུན་ཏེ་གོང་འཕེལ་སྦོམ་སྦེ་ར་འགྱོ་སྟེ་ཡོད་མི་འདི་འཛམ་གླིང་ནང་ལུ་ཡོངས་གྲགས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། ཨིན་རུང་ར་རྒྱལ་ཁབ་གོང་འཕེལ་འགྱོ་མི་དང་གཅིག་ཁར་ད་རེས་ནངས་པ་དེང་སང་གི་གནས་སྟངས་དང་བསྟུན་པའི་གདོང་ལེན་ཡང་ལེ་ཤ་ར་བྱུངམ་ཨིན་མས། དེ་ཡང་ན་གཞོན་ལེ་ཤ་ཅིག་ར་ཁྲོམ་སྦོམ་ཚུ་ནང་ལུ་ལཱ་གཡོག་དང་གཞན་མི་གོ་སྐབས་ཚུ་འཚོལ་ཏེ་འོང་མི་དེ་གིས་ཁྲོམ་ཁ་ལས་ཕར་མི་རློབས་ཀྱི་གྱངས་ཁ་ཡར་སེང་འགྱོ། མི་རློབས་མང་པའི་སྒང་ལས་ཁྲིམས་འགལ་གྱི་ལཱ་ངན་འབད་མི་ཡང་མང་སུ་ཐོན་ཏེ་སྦེ་འདུག། ཁྲིམས་འགལ་གྱི་ལཱ་ངན་ཚུ་གི་གྲས་ལས་གཅིག་དམིགས་བསལ་གྱིས་བུམོ་ཚུ་གིས་སྨད་འཚོང་འཐབ་མི་འདི་ཨིནམ་ད་ད་རེས་དེ་བཟུམ་གྱི་བྱ་ངན་འབད་མི་འདི་དར་ཁྱབ་འགྱོ་བའི་སྒང་ར་འདུག། འབྲུག་ལུ་སྨད་འཚོང་འཐབ་ནི་འདི་ཁྲིམས་འགལ་ཨིནམ་མ་ཚད་དེ་བཟུམ་གྱི་ལཱ་འབད་མི་ཚུ་ལུ་མི་སྡེ་གི་ཧོངས་ལས་ཁ་བཏང་མི་ཐོན་དོ་ཡོདཔ་ལས་སྨད་འཚོང་འཐབ་མི་ཚུ་གིས་སྨད་འཚོང་གི་ལཱ་འདི་ག་གིས་ཡང་མ་ཤེསཔ་སྦེ་གསང་བའི་ཐོག་ལུ་འབདཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་373དང་འཁྲིལཝ་ད་ལུ་ག་དེམ་ཅིག་སྦེ་མི་གཅིག་གིས་ཏི་རུ་དང་རྒྱུ་ནོར་གྱི་དོན་ལུ་མི་གཞན་དང་གཅིག་ཁར་འགུལ་སྤྱོད་འབད་བ་ཅིན་དེ་སྨད་འཚོང་གི་གནོད་འགེལ་ཨིནམ་སྦེ་བཀོད་དེ་ཡོདཔ་མ་ཚད་གནོད་འགེལ་འདི་ལུ་ཉེས་ཕྲ་གི་ཉེས་ཁྲིམས་ཕོགཔ་སྦེ་བཀོད་དེ་འདུག། སྨད་འཚོང་འཐབ་ནི་འདི་ཁྲིམས་འགལ་ཨིན་ཏེ་ར་འབད་རུང་ཧེ་མའི་ལོ་ཚུ་ནང་ལུ་དེ་བཟུམ་གྱི་ཚོང་སྒྱུར་འཐབ་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ནང་འཁོད་ལུ་གཞང་བཙོང་གི་ལཱ་འབད་མི་600མ་ལངམ་ཅིག་གི་རྩིས་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ཡང་གསོ་བའི་ལྷན་ཁག་གིས་ པྲའིཌ་བྷུ་ཊཱན་དང་ལྷག་བསམ་གཉིས་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ད་ང་བཅས་ཀྱི་ཞིབ་འཚོལ་འདི་གཙོ་བོ་ར་ད་ལས་རིམ་དང་འགོ་འདྲེན་དང་ཏེ་ད་འཆར་གཞི་ཨམ་འདི་ཏེ་ང་བཅས་ར་རྒྱལ་ཡོངས་ནད་འབུབ་ཨེཆ་ཨའི་ཝི་བཀག་ཐབས་ཏེ་ང་བཅས་ལས་རིམ་གྱིས་བཟོ་སྟེ་གིས་འབད་དེ་འབད་ཞུ་རུང་ཏེ་མར་བསྟར་སྤྱོད་འབད་མི་དང་ལག་ལེན་འཐབ་མི་ཚུ་ག་ར་མི་སྡེ་ཁོང་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ཕོ་དང་ཕོ་གི་ཏེ་ད་ལི་ཌར་འབད་བའི་གི་མི་རློབས་ཀྱི་ནང་ལས་ང་བཅས་ཀྱིས་ཏེ་གདམ་ཁ་རྐྱབ། དེ་ལས་སྨད་འཚོང་མ་ཁོང་ར་ནང་ལས་གདམ་ཁ་རྐྱབ། དེ་ལས་ང་བཅས་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ནང་ལས་ཏེ་གདམ་ཁ་རྐྱབ་འབད་ཞིནམ་ད་ཁོང་ལུ་སྦྱོང་བརྡར་བྱིན། ཏེ་ཁོང་ལུ་ཨ་ནི་ཞིབ་འཚོལ་འདི་གི་སྐོར་ལས་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན། སྦེ་འབད་ཞིནམ་ད་ལུ་ཏེ་གནས་ཚུལ་བསྡུ་ལེན་ཚུ་ག་ར་ཏེ་ཁོང་གིས་སྦེ་འབད་ཞིནམ་ད་ཁོང་ར་གི་མི་རློབས་ནང་ལུ་ཏེ་ཁོང་ར་སོང་ཞིནམ་ད་ལུ་གནས་ཚུལ་ཚུ་བསྡུ་ལེན་འབད། དེ་ལས་ང་བཅས་དང་གཅིག་ཁར་དེ་འབད་ཞིནམ་ད་ལུ་དེ་ཚུ་ག་ང་བཅས་ཀྱིས་ཏེ་ད་ཞིབ་འཚོལ་གྱི་གནས་ཚུལ་འདི་བསྡུ་ལེན་འབད་ཞིནམ་ད་ལུ་དེ་ཚུ་ལེགས་ཤོམ་སྦེ་ང་བཅས་ཀྱིས་བརྟག་དཔྱད་དང་དབྱེ་ཞིབ་འབད། སྦེ་འབད་ཞིནམ་ད་ལུ་ཏེ་ང་བཅས་ཀྱིས་གྲུབ་འབྲས་སྙན་ཞུ་འདི་དེ་སྦེ་ཏེ་བཏོན་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ནང་ལས་དང་པ་ར་MSMs སླབ་ཨིན་མས། ཕོ་ལས་སྦེ་ཕོ་འབད་མི་འདི་1727དེ་ཅིག་ཨིན་པས་ཟེར་ཞུ་ནི། དེ་ལས་མོ་ལས་སྦེ་མོ་ཏེ་ད་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་གྱངས་ཁ་འདི་378དེ་ཅིག་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ད་སྨད་འཚོང་མ་གི་ཏེ་ད་གྱངས་ཁ་འདི་ཏེ་ང་བཅས་ཀྱི་597དེ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་འདི་འབྲུག་རྒྱལ་ཁབ་ནང་གི་ཏེ་ད་གྱངས་ཁ་གྲངས་རྩིས་ཕོག་སྟེ་གིས་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་འདི་ད་ཕོ་དང་ཕོ་ལས་ད་ལི་ཌར་འབད་མི་གི་མི་རློབས་དང་ཕོ་ལས་སྦེ་མོ་འགྱུར་མི་དང་མོ་ལས་སྦེ་ཕོ་འགྱུར་མི་གི་མི་རློབས་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་དོ་ཅིག་འབད་བ་ཅིན་ལགས། ད་ཉེན་ཁ་འདི་ཏེ་ད་ཕོ་ལས་སྦེ་མོ་འགྱུར་མི་འདི་ཚུ་ཨ་ཙི་ཙི་ཆེ་སུ་ཅིག་སྦེ་ཐོན་ཡི་ཟེར་ཞུ་ནི། འདི་ཐོན་དགོ་མི་འདི་གཙོ་བོ་ར་ད་ཁོང་གིས་དང་པ་ཅིག་ལུ་ད་འདི་བཟུམ་གྱི་ཏེ་སེགསི་ཝརཀ་ཟེར་སྨད་འཚོང་མའི་གི་ལི་ཌར་ནང་ལུ་ཡང་ཁོང་བཅའ་མར་གཏོགསཔ་ཨིན་མས། ཏེ་ཊེན་སེག་ཤ་ནཱལ་སེགསི་ཟེར་ང་བཅས་ཏེ་ད་རང་རང་སོ་སོ་གི་དགའ་བ་དང་མཐུན་པ་དང་གཅིག་ཁར་སྦེ་དུས་རྒྱུན་དུ་སྡོད་མི་གི་ཏེ་ད་གཉེན་གྲོགས་དང་ཏེ་ཆ་རོགས་མེན་ཟེར་ཞུ་ནི་ལགས། དགའཝ་མཐུནམ་བཟོ་ཞིནམ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་བརྗེ་སོར་ཏེ་ཡང་ན་མ་དངུལ་གྱི་བརྗེ་སོར་ཡང་ན་ང་བཅས་ཀྱིས་ཁོང་ལུ་ད་ཆོསམ་རེ་ཏེ་མོ་བཱའིལ་རེ་ཡང་ན་གོ་ལ་རེ་རྒྱན་ཆ་རེ་བྱིན་ཏེ་གིས་སྦེ་ཏེ་ལི་ཌར་གྱི་འབད་མི་འདི་ལུ་ང་བཅས་ཀྱིས་ཊེན་སེག་ཤ་ནཱལ་སེགསི་ཟེར་སླབ་ཨིན་ལགས། ད་ཨ་ནི་ཊེན་སེག་ཤ་ནཱལ་སེགསི་འདི་མང་ཤོས་ཅིག་ང་བཅས་ཀྱི་ད་ཕོ་དང་ཕོ་གི་ལས་རིམ་གྱི་ཐད་ཁར་ལུ་འབདཝ་འདྲཝ་ཅིག་འབད་བ་ཅིན་ཕོ་ལས་སྦེ་མོ་འགྱུར་མི་གི་ཏེ་ཨམ་སྲུ་ཚུ་གི་བར་ན་ལུ་ཏེ་དེ་སྦེ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་མི་རློབས་འདི་ཚུ་ཡང་ད་ཏེ་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཨ་ཙི་ཡར་སེང་འགྱོཝ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་གྲངས་རྩིས་ཅིག་ལེགས་ཤོམ་སྦེ་ཕོག་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་དང་ལས་རིམ་བརྩམ་ད་ལུ་གཙོ་བོ་འདི་ར་མ་དངུལ་གྱི་བགོ་བཀྲམ་འདི་འབད་དགོ་ཟེར་ཞུ་ནི་ལགས། ད་ཨ་ནི་མ་དངུལ་གྱི་བགོ་བཀྲམ་འབད་ནི་གི་དོན་ལུ་ཏེ་ང་བཅས་ཀྱིས་གྱངས་ཁ་ག་དེ་ཅིག་ཨིན་ན་ཤེས་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་གཅིག་དང་པ་འདི་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཁབ་ལས་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་ཏེ་གིས་སྦེ་འདི་འབད་ཞུ་རུང་ཏེ་གྲངས་རྩིས་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ཏེ་མ་དངུལ་ག་དེ་ཅིག་དགོཔ་ཨིན་ན་ཁོང་ལུ་རྩིས་ཁྲ་ཕོག་སྟེ་གིས་སྦེ་ཏེ་གྲངས་རྩིས་འདི་ལུ་བརྟེན་ཏེ་གིས་སྦེ་ལས་རིམ་དང་འཆར་གཞི་ཚུ་ག་བཟུམ་སྦེ་བཟོ་དགོཔ་ཨིན་ན་ཏེ་ས་གོ་ག་ཏེ་ལུ་བཟོ་དགོཔ་ཨིན་ན་ཏེ་འདི་ཚུ་ང་བཅས་ཀྱིས་ཏེ་འདི་ནང་ལུ་ཏིག་ཏིག་སྦེ་ཁེལ་ཚུགསཔ་ཨིན་པས་ཟེར་ཞུ་ནི་ལགས། ད་རུང་མཉམ་འབྲེལ་གྱི་ཞིབ་འཇུག་འདི་ནང་རྒྱལ་ས་ཐིམ་ཕུག་རྐྱངམ་གཅིག་ནང་ལུ་ར་སྨད་འཚོང་འཐབ་མི་100ལྷགཔ་ཅིག་ཡོདཔ་སྦེ་ཨིནམ་ད་དེ་ཡང་རྫོང་ཁག་ཚུ་གི་གྲས་ལས་མཐོ་ཤོས་ཅིག་ཐིམ་ཕུག་ལུ་ཡོདཔ་སྦེ་བཀོད་ནུག། དེ་གི་འོག་ལས་ར་ཆུ་ཁ་ལུ་50དང་གསར་སྤང་ལུ་30། དེ་ལས་བསམ་གྲུབ་ལྗོངས་མཁར་ལུ་29དང་སྤ་རོ་ལུ་28ཡོདཔ་མ་ཚད་རྫོང་ཁག་ག་ར་ནང་ལུ་སྨད་འཚོང་འཐབ་མི་ཡོདཔ་སྦེ་སྙན་ཞུ་འབད་ནུག། ཏེ་ང་བཅས་ར་ད་ལུས་ཚོང་རྐྱབ་མི་བལྟ་བ་ཅིན་ཏེ་ད་སི་ཀུལ་ནང་ལུ་བུམོ་ཆུང་ཀུ་འདི་ཚུ་ལུས་ཚོང་རྐྱབ་མི་གི་ལོ་རྒྱུས་འདུག་ལགས། གཞན་འདི་ལོ་ཨ་ནེམ་ནང་ལས་ལུས་ཚོང་རྐྱབ་མི་གི་ལོ་རྒྱུས་ཨ་ནི་སྦེ་སྔོན་མ་ལས་ར་ཡོད་ལགས། ང་བཅས་ར་གི་ནཱ་ཨེཆ་ཨའི་ཝི་ནད་འབུབ་ཡོད་མི་གི་ལུས་ཚོང་རྐྱབ་མི་འདི་ཚུ་གིས་ཨམ་སྲུ་ཚུ་གིས་ར་སླབ་ནི་ཡོད་ལགས། ཁོང་གཅིག་ཁར་སྦེ་འབད་ནི་ཡོད་ཟེར་ལགས། ཏེ་ཨ་ནི་བཟུམ་སྦེ་བལྟ་བ་ཅིན་ཏེ་ལུས་ཚོང་འདི་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་ག་ཏེ་ལུ་ཡང་མེད་པ་ལགས། དཔེར་ན་མ་ཤེས་པ་ཅིན་ཨོ་ཕིསི་ཅིག་ནང་ལུ་སི་ཊཱཕ་ཨམ་སྲུ་ཅིག་གིས་བོསི་ལས་ཨ་རྟག་ར་ཏི་རུ་ལེན་ས་ཡང་ཅིན་ཊེ་ནིང་ཝརཀ་ཤོབ་དང་དེ་འབདཝ་ད་བོསི་དང་མཉམ་གཅིག་སྡོད་དེ་འབད་བ་ཅིན་ཏེ་ང་བཅས་ར་ལུས་ཚོང་ཨིན་མས་པ་ལགས། ཚུར་ལེན་ལེནམ་ཡོད་པ་ལས་བརྟེན་ཏེ་གིས་སྦེ་འབད་བས་ལགས། ག་ཏེ་ལུ་ཡང་ཏེ་ད་ཏེ་དར་ཁྱབ་འབད་དེ་གིས་སྦེ་ཨིན་པས་པ་ལགས། ད་ཏེ་ངོས་འཛིན་མ་འབདཝ་རྐྱངམ་ཅིག་མེན་པ་ལགས། ང་ལུས་ཚོང་རྐྱབ་ཨིན་ཟེར་བའི་གི་ངོས་འཛིན་མ་འབདཝ་ངོས་མ་ལེནམ་རྐྱངམ་ཅིག་ར་ཨིན་མས་པ་ལགས། When you look at sex workers, we are not just talking about sex workers who are visible. We are also talking about sex workers who are home-based sex workers. So ང་བཅས་ཀྱིས་སྨད་འཚོང་འཐབ་མི་ཚུ་གི་སྐོར་ལས་ལོ་རྒྱུས་སླབ་པའི་སྐབས་ལུ་ཁོང་གདོང་ཁར་ཐོན་ཏེ་སྦེ་ལཱ་འབད་མི་རྐྱངམ་ཅིག་མེན་པར་ཞིནམ་ལས་ཁོང་རའི་ཁྱིམ་ནང་ལས་སྦེ་ལཱ་འབད་མི་ཚུ་ཡང་ཡོདཔ་ཨིན། ཏེ་ཁྱིམ་ནང་ལས་སྦེ་སྨད་འཚོང་གི་ལཱ་འབད་མི་གི་ཨམ་སྲུ་ཚུ་སྤྲོ་སྟོན་ཁང་དེ་ཚུ་ནང་ལས་ཕར་ལུ་ཕོ་སྐྱེས་འཚོལ་ཏེ་སྦེ་འགྱོ་མི་ཚུ་མེན་པར་ཞིནམ་ལས་མི་སྡེ་བརྡ་བརྒྱུད་དེ་ཚུ་ནང་ལས་འབྲེལ་བ་འཐབ་སྟེ་གིས་སྦེ་གཅིག་ཁར་སྡོད་མི་ཚུ་ཨིན་པས། ཏེ་དེ་གིས་སྦེ་ང་བཅས་ཀྱིས་དེ་བཟུམ་མའི་གི་སྨད་འཚོང་འཐབ་མི་ཚུ་ལུ་ཞབས་ཏོག་བྱིན་ཚུགས་པ་ལུ་ལཱ་ཁག་བཏངམ་ཨིན་པས། Who do sex work but are not visible because they are really hidden. So that is one front that we have not been able to penetrate. ཏེ་ད་དཔྱེ་འབད་བ་ཅིན་ཁོ་གིས་སྨད་འཚོང་འཐབ་མི་མང་ཤོས་ཅིག་གིས་ཁོང་རའི་ངོ་མ་སྟོན་པར་སླབ་དོ་བཟུམ་འབད་བ་ཅིན་ཁོང་ཆ་ཁྱབ་ཀྱི་ཕམ་ཉམ་ཆུང་ཚུ་འབདཝ་ལས་ལཱ་འདི་ཐབས་མེད་པར་འབད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་སྤྲོ་བ་དང་ཏི་རུ་འཇམ་ཏོང་ཏོ་སྦེ་བཟོ་ཚུགས་ནི་འདི་གིས་སྨད་འཚོང་གི་ལཱ་འདི་འབད་དོ་ཡོདཔ་སྦེ་བཤད་ཅི། ཏེ་ཁོང་སྨད་འཚོང་འཐབ་མི་ཚུ་གི་གསང་བའི་གི་ཁེ་ཕན་ལུ་བལྟ་སྟེ་གིས་སྦེ་ཁོང་གི་པར་དང་དེ་ལས་དགྲ་བཟུང་ཡོད་པའི་སྐད་ཚུ་ཨ་ཙི་རེ་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི། པ་ཏེ་ཟེར་ང་ལུ་མེད། ཕ་པི་ཅ་ཟེར་ང་ལུ་མེད། ཨ་ནི་སྦེ་ར་འདི་གུ་སྦེ་མི་ཚེ་གཅིག་ དྲོ་པ་ཊའིམ་6ལས་ལཱ་ནང་ཐོན། ཕྱི་རུ་ཊའིམ་10ནང་ཀེ་རི་ཀི་འགྱོ། ཀས་ཊ་མར་ཐོབ་པ་ཅིན་ཀེ་རི་ཀི་འགྱོ། དེ་ལས་ཨ་ནཱ་ལས་ཌའི་རི་རུམ་ནང་ཉལ་བར་འགྱོ། ཨ་ནི་སྦེ་ཆང་ཁང་ནང་སྡོད། ཨ་ནཱ་ལཱ་འབད་འབད། ཚོང་ཁང་ནང་འོང་སྦེ་དེ་ལས་ལཱ་འབད་འགྱོ་གེ་ཟེར་སླབ་མས་མ་ཨ་ཅོ། ཏེ་ང་ཚེ་རིང་སྐབས་ང་མུཌ་མི་འོང་མས་ཨ་ཅོ་ཨ་ནི་བཟུམ་འབད་ནི་གི། ཚེ་རིང་སྐབས་མུཌ་འོང་མས་ཚེ་རིང་སྐབས་མུཌ་མི་འོང་མས། ང་མུཌ་མེད་སླབ་པས་ཨ་ནི་བཟུམ། ཏེ་ཚེ་རིང་སྐབས་ང་ཐབས་ར་མེད་པར་འགྱོ་དགོཔ་ཐོནམ་མས། ཏེ་ཁྱིམ་མཚེས་ང་ལུ་མེད། ཕམ་སྤུན་ཆ་ང་ལུ་མེད་ཨ་ཅོ། ཨ་ནི་གིས་འགྱོ་དགོ་པས་ཏེ། བཟའ་དགོ་པས་འཐུང་དགོ་པས། ཨ་ནི་འབད་དགོ་པས། གོ་ལ་གྱོན་དགོ་པས། རྐངམ་ཅ་པལ་བཙུགས་དགོ་པས། ཉིནམ་གཅིག་ནང་མི་གཅིག་གཉིས་ཙམ་ཅིག། དེ་རུང་ང་བཅས་ཀྱིས་ར་ཕིགསི་རྐྱབ་དགོ་ས། ཀེཤ་ཊུ་ཀེཤ་ལེན་མི་ང་བཅས་ཀྱིས། དེ་རུང་མ་བྱིན་པ་ཅིན་འགྱོ་ནི་མེད། དེ་རུང་བྱིན་པ་ཅིན་འགྱོ་ཡི། ཀེཤ་སྤྲོད་པའི་ཙམ་ཅིག་འགྱོ་ཡི། ཀེཤ་མ་སྤྲོད་ཅིན་ང་བཅས་འགྱོ་ནི་མེད། ལ་ལུ་གིས་ཤོབ་རྐྱབ་ཡི་པ་དེ་ས། སྟོང་ཕྲག་བརྒྱད་ཙམ་ཅིག་ཁམ་ཅེ་མི་ཐོབ་ལོ་ཏེ། ཨ་ནི་གིས་ང་ར་རུམ་གི་རེནཊ་སྤྲོད། ལྷག་འཕྲོ་ཡོད་མི་ང་ར་གོ་ལ་ཚུ་ཉོ། བཟའ་འཐུང་ཡང་འདི་ཁྲིག་ཁྲི་ལངམ་སྦེ། དཔེ་ཆ་རེ་ལྟ་ཡི་ང་རའི་གོ་མ་ཆོད་པ། Now 10 years ཡར་སོ་ཡི། ང་ལུ་འདི་སྨོ་ལགས་ད་ཤུ་གར་ཌེ་ཌི་ཟེར་སླབ་པ་ཅིན་འདི་ང་ལུ་ཨ་ནི་བཟུམ་སྦེ་སླབ་མི་འདི་ཐོན་ཡི་ལགས། ད་ཨ་ནི་བཟུམ་སྦེ་ད་མིང་འདི་ག་ཅི་སླབ་ནི་སྨོ་ལགས། ཨ་ནི་བཟུམ་ཡོད། ཨ་ནི་བིཛ་ནེསི་འབད་མི་ཁོང་ར་ཝེལ་ནོན་མི་ར་ཨིན། ཨིན་ཏེ་ཝའི་ང་ཁྱོད་ལུ་ཁྱོད་འདི་ང་གི་ག་ཅི་སྨོ་གརལ་ཕྲེནཌ་སྦེ་སྡོད་གེ་མེན་ན། ང་བཅས་ང་གཅིག་ཁར་ཨ་ནི་སྦེ་སྡོད་པ་ཅིན་ང་ཁྱོད་ལུ་ཚོང་ཁང་ཅིག་བཙུགས་བྱིན་འོང་། ཁྱོད་ལུ་ཁྱིམ་ཅིག་བྱིན་འོང་སྨོ་ལགས། དེ་ལས་ག་རི་ཅིག་བྱིན་འོང་། ཁྱོད་ར་གི་ཌིའུ་ཊི་ག་རི། ཁྱོད་ང་ར་གཅིག་ཁར་ལེགས་ཤོམ་སྦེ་སྡོད་པ་ཅིན་ཟེར་ཨ་ནི་བཟུམ་སླབ་མི་ཐོན་ཡི་ང་ལུ། དེ་འབདཝ་ད་ང་གིས་འདི་ཉན་མ་བཏུབ་ལགས། བི་ཀོཛ་ང་ཧེ་མ་ལས་ར་ཨ་ནི་སྦེ་འདི་ང་ལུ་ཨིན་ཇོའི་འདི་འབད་འོང་སྨོ་ལགས། ཨིན་ཇོའི་འབད་ག་ཅི་ར་འབད་འབད་དེ་འབད་རུང་དེ་འབདཝ་ད་ང་ཨ་ནི་བཟུམ་ཤུ་གར་ཌེ་ཌི་ཟེར་ཨ་ནི་བཟུམ་འདི་འདི་ང་འབད། གནམ་ལོ་2017ལས་ཡར་ད་འདི་ཏེ་ད་སྐྱེས་ལོ་མ་དམན་པ་ཏེ་སྐྱེས་ལོ་18ལས་མན་ཆད་འབད་མི་ཨ་ལུ་འདི་ཚུ་ཡང་དེ་བཟུམ་གྱི་ལཱ་ནང་ལུ་འབྲེལ་གཏོགས་ཡོདཔ་སྦེ་ང་བཅས་ཀྱིས་ཨ་ནི་སྦེ་འབྲེལ་བ་བྱུང་ཡི་ཟེར་ང་བཅས་དང་གཅིག་ཁར་ལུ་ཨ་ནི་སྦེ་ཐོ་བཀོད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ཨ་ནི་ཐོ་ཁ་འདི་ལགས། ད་ང་བཅས་འདི་མང་ཤོས་ཅིག་ར་ད་ཨ་ལུ་སྐྱེས་ལོ་18ལས་མར་ད་གི་ཨ་ལུ་བུམོ་སྨད་འཚོང་གི་ཨ་ནི་བཟུམ་ལཱ་ནང་ཡོད་མི་ཚུ་འབྲེལ་གཏོགས་ཡོད་མི་ཚུ་འབད་བ་ཅིན་ང་བཅས་དང་གཅིག་ཁར་25དེ་ཅིག་གནམ་ལོ་2017ལས་ཚུར་ད་ལྟོ་ཚུན་ཚོད་བར་ན་ལུ་ང་བཅས་གཅིག་ཁར་ཐོ་བཀོད་ནུག། མ་པ་ཡོད་ནི་འདི་ལེ་ཤ་ར་ཡོད་པའི་ལོ་རྒྱུས་ཨིན་མས། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་གདོང་ཁར་ཐོན་ཏེ་ཨ་ནི་བཟུམ་སྦེ་ངོས་ལེན་འབད་དེ་རྒྱབ་སྐྱོར་ཚུགས་མི་འདི་ཏེ་ཁོང་25འབད་མི་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཞབས་ཏོག་ཕུལ་མི་ད་རུང་ཁོང་བུམོ་ཆ་ཁྱབ་འདི་རུང་ལ་ལུ་སྤ་རོ་དང་ཐིམ་ཕུག་དེ་ལས་ལ་ལུ་ཕུན་ཚོགས་གླིང་ཨ་ནི་རྫོང་ཁག་གསུམ་ནང་ལས་ཕར་ཡོད་ཟེར་ཞུ་ནི་ལགས། ད་འདི་ཚུ་རུང་ཧེ་མ་ང་བཅས་ཀྱིས་ཚོང་ལཱ་ཆུང་ཀུ་ཅིག་ད་རུང་ཚོང་གི་རྒྱབ་སྐྱོར་དང་ལས་རིམ་གྱི་ཏེ་ལས་འགུལ་གྱི་རྒྱབ་སྐྱོར་ལས་རུང་སེབ་ད་ཅི་ལྡྲེན་གྱི་རྒྱབ་སྐྱོར་ལས་འབད་དེ་ཨ་ནི་འདི་ཚུ་ལུ་ང་བཅས་ཀྱིས་ཚོང་ལཱ་དང་དངུལ་ཕོགས་ཡར་རྒྱས་བཏང་ནི་གི་དོན་ལུ་ཁོང་ར་གི་མི་ཚེ་སྐྱོང་ནི་གི་དོན་ལས་ཏེ་ཨ་ནི་བཟུམ་ཚོང་ལཱ་གི་ལཱ་སྦྱོང་བརྡར་ཚུ་སྤྲོད་མི་འདི་ཚུ་ཧེ་མ་ཆུང་ཀུ་ཅིག་སྦེ་སྤྲོད་མི་འདི་ཏེ་ལ་ལུ་འདི་ཚུ་ཏེ་དེ་གུ་རྒྱ་སྐྱེད་བཏང་སྦེ་གནམ་མེད་ས་མེད་སྦོམ་ཡར་སོ་ཡི་ལགས། དེ་འབདཝ་ད་མང་ཤོས་ཅིག་འདི་ད་ཟླཝ་གཅིག་འདྲེས་མ་ཚུགས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་བཙུགས་བྱིན་མི་ཚོང་འདི་གིས་ཁོང་ལུ་ཟླཝ་གཅིག་ནང་ལུ་སྟོང་ཕྲག་10་15ཡང་བཟོ་མ་ཚུགས་ཏེ་ཡོད་མས་ལགས། ང་བལྟ་བ་ཅིན་ད་རུང་ཁོང་ར་ཧེ་མ་ལས་འབད་དེ་མི་ལཱ་འདི་གིས་འབད་བ་ཅིན་ཏེ་ཉིནམ་གཅིག་གཉིས་ནང་ར་ཏེ་ཁོང་ཟླཝ་གཅིག་གི་ཁེབ་ས་འདི་ཉིནམ་གཅིག་གཉིས་ནང་ར་ཐོབ་པས་ཟེར་ཏེ་ཨ་ནི་བཟུམ་གྱི་བློ་ལམ་ལས་ཐོན་ཏེ་ཚོང་ཡང་བཀོ་བཞག། ཏེ་ང་བཅས་ཀྱིས་ཕར་བྱིན་མི་འདི་ག་ར་འཕྲོ་བརླག་ཡར་སོ་ཡི་ལགས། མང་ཤོས་ཅིག་ར་ད་མར་འབད་དེ་ཡོད་མི་འདི་ཁོང་ལྔ་དེ་ཅིག་མི་འོང་ལགས། ཏེ་15དེ་ཅིག་འདི་ད་རུང་ང་བལྟ་རུང་ཁོང་ར་གི་ ཧེ་མ་གི་ལམ་བདའ་འགྱོ་ལ་ལུ་འདི་སྙིང་རྗེ་བ་སོ་ནུག། ཏེ་ལ་ལུ་ཚུ་ཏེ་ད་ང་བཅས་ཀྱིས་ག་དེ་སྦེ་ཏེ་ཁོང་དང་གཅིག་ཁར་ད་རུང་ལོག་སྟེ་ཕྱད་ནི་གི་ག་དེམ་ཅིག་དཔའ་བཅམ་རུང་ད་ཁོང་ང་བཅས་མཐོང་མི་ང་ལུ་འགྱོ་འགྱོ་ཨ་ནི་ཨིན་པས་འདི་སྦེ་ཏེ་ང་བཅས་གཞན་ཁ་ལས་ཕར་ཡང་གནམ་མེད་ས་མེད་བལྟ་དགོ་པས་འབད་ནི་འདི་ཏེ་ཨ་ནི་ཚར་ཅིག་སྦེ་ལུས་སོ་ཡི་ཟེར་ཞུ་ནི་ལགས། དེ་བཞིན་ཁྲིམས་སྲུང་འགག་སྡེ་ནང་ལུ་སྨད་འཚོང་དང་འབྲེལ་བའི་སྙན་ཞུ་དེ་ཅིག་ར་ཐོ་བཀོད་འབད་དེ་མེད་རུང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་འདས་པའི་ལོ་ཚུ་ནང་ལུ་ཁྲིམས་སྲུང་འགག་པ་ཚུ་གིས་རྒྱལ་ཁབ་ནང་འཁོད་ལས་སྨད་འཚོང་རྐྱབ་མི་ལེ་ཤ་ཅིག་ར་བཟུང་ཡོདཔ་ཨིན་མས། དེ་ཚུ་ཡང་མང་ཤོས་ཅིག་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཕུན་ཚོགས་གླིང་གི་ཁྲོམ་ལས་བཟུང་ནུག། དེ་བཟུམ་སྦེ་དང་ཞག་ཁམས་ཅིག་ཁར་ལུ་ཁྲིམས་སྲུང་འགག་པ་ཚུ་གིས་ཕུན་ཚོགས་གླིང་ཁྲོམ་ཁར་ལུ་ཧུམ་པ་རྐྱབ་ས་ལས་ཕར་སྨད་འཚོང་འཐབ་མི་ཚུ་ནང་ཧང་སྟོང་མ་ཞིབ་དཔྱད་ཚུ་འབད་ནུག། སྨད་འཚོང་གི་ལཱ་འདི་ཁྲིམས་ལུགས་ལས་འགལ་བ་འབད་ནི་དེ་གིས་ཁོང་ལཱ་འབད་མི་ཚུ་ལུ་ཕྱིའི་གཟུགས་དང་ནང་གི་སེམས་ཁམས་གཉིས་ཆ་ར་ལུ་རྩུབ་སྤྱོད་འབྱུང་དོ་ཡོདཔ་ཨིན་མས། It's mostly on violence, like getting abused by people or their clients. They usually do not དེ་བཟུམ་མའི་གི་ལཱ་འབད་མི་ཨམ་སྲུ་དེ་ཚུ་ལུ་རྩུབ་སྤྱོད་དེ་ཡང་ཁོང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་འདོད་སྤྱོད་འབད་བར་འོང་མི་ཚུ་གིས་འབདཝ་ཨིན་པས། ཏེ་དེ་ཡང་འདོད་སྤྱོད་འབད་བར་འོང་མི་དེ་ཚུ་གིས་ཁོང་རའི་འདོད་པ་དེ་ཚིམ་ཅིག་ཏི་རུ་བྱིན་མི་བཏུབ་དོ་ཡོདཔ་ལས་བརྟེན་སྨད་འཚོང་འཐབ་མི་ཚུ་ལུ་སྟབས་མ་བདེཝ་དེ་ར་ཏི་རུ་ཐོབ་མ་ཚུགས་མི་དེ་ཐོན་ཏེ་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཁོང་སྨད་འཚོང་འཐབ་མི་ཚུ་ལུ་རྩུབ་སྤྱོད་བྱུང་སྟེ་སྦེ་ཡོད་རུང་ཏེ་དེ་གི་ཐབས་ལམ་ག་ནི་ཡང་མེདཔ་ལས་བརྟེན་ཏེ་སྦེ་ཁོང་ལུ་སྟབས་མ་བདེཝ་བྱུང་མི་གི་སྐོར་ལས་ག་ལུ་ཡང་སྙན་ཞུ་འབད་མ་ཚུགས་པར་ལུས་དོ་ཡོདཔ་ཨིན་པས། ཏེ་དེ་ལས་དེ་བཟུམ་མའི་གི་སྟབས་མ་བདེཝ་བྱུང་མི་གཙོ་བོ་ཅིག་སྨད་འཚོང་གི་ལཱ་འདི་ཁྲིམས་འགལ་གྱི་ལཱ་ཅིག་འབད་ནི་དེ་གིས་ཨིན་པས། ཏེ་ང་བཅས་འབད་ས་ལུ་ཟླཝ་རེ་ནང་ལུ་ཨམ་སྲུ་ཚུ་གིས་ཞབས་ཏོག་བྱིན་ཚར་བའི་ཤུལ་ལུ་ཏི་རུ་ཐོབ་མ་ཚུགས་པའི་གནད་དོན་ལྔ་དང་དྲུག་དེ་ར་ཡོདཔ་ཨིན་པས། Not paying for their services and, I mean, like, abuses they, I mean, face from their clients. མི་ག་ར་གིས་ག་ཅི་མནོཝ་མས་ཟེར་སླབ་པ་ཅིན་ལུས་ཚོང་རྐྱབ་ནི་འདི་ཏེ་ཨམ་སྲུ་འདི་ཚུ་ཏེ་གི་ཐ་ཆུ་འདི་གིས་ཨིན་མས་ཏེ་ཟེར། ལཱ་འབད་དགོ་མ་མནོ་བ་ཨིན་པས་ཟེར། ཏི་རུ་འཇམ་ཏོང་ཏོ་སྦེ་བཟོ་ནི་གི་ཚུལ་འོང་མས་ཏེ་ཟེར་སླབ་མས་ལགས། ཏེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། ཨ་ནི་གི་ལཱ་འདི་ནང་ལུ་ལྷོད་པའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། ཉེན་ཁ་ང་ད་ཅི་ཞུ་དོ་བཟུམ་སྦེ་དང་པ་ཟེར་སླབ་ད་ངོ་ཚ་ཡང་ཏེ་ཨོབ་སྨོ་ལགས། འབད་ནི་གི་ནང་ལུ། གཉིས་པ་ཟེར་སླབ་ད་ལུ་ཆགས་སྡང་ཕྱོགས་རིས་ལེ་ཤ་ཅིག་ར་འདུག། གསུམ་པ་ཟེར་སླབ་ད་ལུ་དེ་ལས་རོགས་ཀྱིས་དེ་ལས་ཏེ་དྲང་བཏུང་ཨིན་པ་གོ་ཤིག་ལགས། དེ་ལས་ཡོདཔ་ཅིག་ཁ་ལས་ངོ་ཚ་འབད་ར་མ་ཚུགས་པའི་སྒང་ལས་སྤྱོད་ཟེར་མ་ཚུགས་པའི་སྒང་ལས་ཏེ་ཆང་འཐུང་དགོཔ་ཐོན་འོང་མས་ཤིག། དེ་ལས་ཌྲགསི་ལག་ལེན་འཐབ་དགོཔ་འོང་མས་ཤིག་ལགས། ཏེ་ཨ་ནི་བཟུམ་སྦེ་འབད་ཏེ་ལ་ལུ་ཅིག་ཏེ་འབད་ར་མ་ཚུགས་པར་རང་སྲོག་རང་གིས་བཅད་དེ་གིས་སྦེ་ཏེ་ཤི་མི་ཏེ་ཁོང་འདུག་ལགས། ང་འབད་བ་ཅིན་ཏེ་ཨ་ནི་ཡུདཔ་ཐེངས་ཅིག་གཉིད་ལམ་བཟུམ་ཅིག་སྦེ་སྡོད་པའི་སྐབས་ལུ་ཏེ་མི་འདི་མགུ་ཏོ་ནམ་མཁའ་ཐུག་སྦེ་སྦེ་བྱང་ཁོག་ཕྱི་ཁར་བརྩིགས་སྦེ་སྦེ་ཞིནམ་ལས་དཔའ་ཡུམ་དང་ལྡན་ཏེ་སྦེ་སྦེ་ག་ནི་མེད་དེ་སྦེ་འབད་རུང་ར་ཨ་ནི་འདི་ཏེ་སྡོད་དགོཔ་གནམ་མེད་ས་མེད་གལ་ཆེ་བས་ལགས། ད་ཨ་ནི་འབདཝ་ད་ལུ་ཏེ་ད་ལུས་ཚོང་རྐྱབ་མི་ཅིག་ཨིན་ཟེར་སླབ་པའི་སྒང་ལས་ཏེ་མ་ཤི་ཚུན་ཚོད་བར་ན་ལུ་རྒས་ཏེ་གིས་སྦེ་མ་ཤི་ཚུན་ཚོད་ཀྱི་བར་ན་ལུ་ཨ་རྟག་ར་ངོ་ཚ་འདྲོག་ཡིབ། རོགས་ཀྱིས་དྲང་ཨ་ཙི་ཙི་འབད་བ་ཅིན་རོགས་ཀྱིས་ཕར་ཌི་ཊེན་འོག་ཁང་ནང་ལུ་བཙུགས་སྨོ་གོ་ཤིག་ལགས། ཏེ་འོག་ཁང་ནང་ལྷོད་པའི་སྒང་ལས་འོག་ཁང་ནང་གི་མི་འདི་ཚུ་གིས་ཁོང་ར་ལཱ་ག་བཟུམ་བཀྲ་མ་ཤིས་ཤིས་འབདཝ་ཨིན་ཏེ་འབད་རུང་ར་ཏེ་ལུས་ཚོང་རྐྱབ་མི་འདི་ཏེ་ཁོང་འདི་སྐྱོ་སི་སི་སི་ཁོང་འདི་རྔམ་སི་སི་ཅིག་བཟུམ་སྦེ་དེ་གིས་སྦེ་མིག་ཏོ་བལྟ་སྦེ་ཨ་ནི་སྦེ་ལགས། དེ་ལས་ཏེ་མི་ལ་ལུ་ཅིག་གིས་བང་ཆེན་བཙོང་ལུས་འབྲེལ་འབད། དེ་ལས་ཏེ་མི་མ་ཤེས་པ་གིས་ཏེ་ག་ཅི་མི་འབད་ནི། མི་ཤེསཔ་མཐོངམ་ཁྲིམས་བདག་འཛིན་འབད་མི་འདི་ཚུ་གིས་དེ་ལས་ཏེ་ཨ་ནི་འདི་ཚུ་ལུ་དེ་ལས་ཏེ་ཁྲིམས་ཅིག་ཡོད། ཁོང་ག་ཏེ་བཀལ་མི་ཚུགས་ཟེར་མནོ་བའི་སྒང་ལས་བང་ཆེན་བཙོང་དྲང་ཆོག་ཆོག་སླབ་ཆོག་ཆོག་ཁམས་ལོག་སི་སི་སྦེ་བལྟ་ཆོག་ཆོག་སྦེ་འབད་སྒང་ལས་ང་བཅས་ར་འགྲོ་བ་མིའི་དབང་ཆ་འདོད་པའི་སྐབས་ལུ་རང་ག་ཅི་འབད་ནི་ཨིན་ན་ཨ་ནི་གི་དབང་ཚད་ར་མིན་འདུག་པ་ལགས། ད་རུང་ཁོང་སྨད་འཚོང་འཐབ་མི་ཚུ་ལུ་ལུས་འབྲེལ་ལས་སྤེལ་བའི་ནད་གཞི་ཚུ་ཡང་ཐོབ་དོ་ཡོདཔ་ཨིནམ་ད་དེ་གིས་སྦེ་མི་སྡེ་ནང་ལུ་ནད་འབུབ་ཨེཆ་ཨའི་བི་ཐོབ་མི་གི་གནད་དོན་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་དེ་སྦེ་འདུག། ང་བཅས་ཀྱི་ཞིབ་འཚོལ་ནང་ལུ་ག་དེ་སྦེ་ཐོན་ཏེ་གི་ཡོད་གོ་ཟེར་བ་ཅིན་ད་སྨད་འཚོང་མ་ཚུ་ཆང་འཐུང་སྟེ་གི་སྦེ་ཁོང་ལུས་འབྲེལ་འབད་མི་ནང་ལུ་ཀོན་ཌོམ་འདི་ཕོ་མཚན་ཤུབས་འདི་ཏེ་མ་ཏེ་གྱངས་ཁ་འདི་ཏེ་མ་ཚུགས་ཅིག་སྦེ་ལག་ལེན་འཐབ། དེ་ལས་ད་ང་བཅས་ཀྱིས་ད་རུང་ག་དེ་སྦེ་བལྟ་དགོ་ཟེར་བ་ཅིན་ཏེ་ཆང་མ་འཐུང་མི་ཚུ་གིས་ག་དེ་སྦེ་ལག་ལེན་འཐབ་དོ་ག་ཟེར་བལྟཝ་ད་ལུ་ཏེ་ཕོ་མཚན་ཤུབས་འདི་འདི་ཚུ་ནང་ལུ་ཨ་ཙི་གྱངས་ཁ་མཐོ་སུ་ཅིག་སྦེ་ལག་ལེན་འཐབ་སྟེ་གིས་སྦེ་དེ་སྦེ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རྒྱུ་ཏེ་ད་བཅུད་འདི་ཏེ་ད་ཆང་ལས་སྦེ་བརྟེན་ཏེ་གིས་སྦེ་ཏེ་ཉེན་ཁ་གི་ས་གོ་ནང་འཛིན་ནི་འདི་ཨ་ཙི་ཅིག་ཏེ་ཁོང་གི་ནང་ལུ་མཐོ་སུ་ཅིག་སྦེ་འདུག་ཟེར་ཞུ་ནི་ལགས། ད་དེ་ལས་ད་གཞན་མི་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཏེ་སྨད་འཚོང་མ་འདི་ཚུ་མང་ཤོས་ཅིག་ལུས་འབྲེལ་འགོ་ཐོག་དང་པ་འབདཝ་ད་ལོ་ན་ཆུང་ཀུ་ལས་ཏེ་འགོ་བཙུགས་པ་ལུ་བརྟེན་ཏེ་གིས་སྦེ་དཔེ་འབད་བ་ཅིན་early sexual debut ཟེར་15 years ང་བཅས་ཀྱི་ཏེ་སྐྱེས་ལོ་འབད་བ་ཅིན་15་དེ་ཅིག་ནང་ལས་མང་ཤོས་ཅིག་གིས་ཏེ་ལུས་འབྲེལ་འགོ་ཐོག་དང་པ་འབད་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ང་བཅས་ཨམ་སྲུ་འདི་ཚུ་ཏེ་ལུས་འབྲེལ་འགོ་ཐོག་དང་པ་ལོ་ན་ཆུང་ཀུ་ལས་འབད་དཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཉེན་ཁ་ནད་འབུཔ་HIV་ཐོབ་ནི་རྐྱངམ་ཅིག་མེན། རང་སོ་སོ་གི་sexual and reproductive health ཟེར་ཏེ་རང་རང་སོ་སོ་གི་ཏེ་ད་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཏེ་ཐོན་ནི་ཨིན་ཟེར་ཞུ་ནི་ལགས། ད་ལྟོ་ལས་ར་ངོ་མ་ལས་མར་ཏེ་ཨ་ནི་HIV་འདི་ང་བཅས་ར་གིས་མ་ཤེས་པར་འབད་ཞིནམ་ལས་མར་ག་ཅི་ལོ་ཨན་ཌར་གྲའུནཌ་ནང་ལུ་ང་བཅས་ར་མེ་འབར་ཏེ་འབར་འགྱོ་ནི་གི་ཉེན་ཁ་འདུག་པ་ལགས། མེ་འབར་ཏེ་འབར་འགྱོ་ཞིནམ་ལས་འབད་ཞིནམ་ལས་དེ་ལས་ཨ་ནི་ང་བཅས་ར་ཡར་ང་བཅས་ར་གི་སོ་སའི་ཊི་ནང་ལུ་ང་བཅས་ར་གི་མི་སྡེ་ནང་ལུ་མི་ག་ར་འཛོམས་ཞིནམ་ལས་ཡོད་པའི་ནང་ལུ་ཨ་ནི་ནང་ལུ་དེ་ལས་ཏེ་དར་ཁྱབ་འབད་དེ་གིས་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ཡར་རྒྱས་ལས་དེ་ལས་ང་བཅས་ར་གི་རྒྱལ་ཁབ་ཀྱི་དེ་ལས་ཏེ་དགའ་སྐྱིད་དཔལ་འཛོམས་ལུ་ར་གནོད་ནི་གི་ཉེན་ཁ་ཡོད་ལགས། དཔེར་ན་མ་ཤེས་པ་ཅིན་མི་སྟོང་ཕྲག་སྟོང་ཕྲག་སྦེ་HIV་ན་མི་ཧེ་པ་ཊའི་ཊིསི་B་ན་མི་ལུས་འབྲེལ་ལས་སྦེ་ཡོད་ཀྱི་ན་ཚ་ན་མི་ཨ་ལུ་གིས་ཨ་ནི་བཟུམ་སྦེ་པོརོབ་ལེམ་ཐོན་ཏེ་སྦེ་དཀའ་ངལ་ཐོན་ཏེ་འོང་སྟེ་འབད་བ་ཅིན་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཕོག་ནི་མས་ལགས། སྨན་ག་དེམ་ཅིག་ལུ་ཉོ་བྱིན་དགོ་ནི་མས། ཌོག་ཊར་ག་དེམ་ཅིག་ལུ་བྱིན་དགོ་ནི་མས་ལགས། ནདཔ་ལུ་བསླབ་བྱ་ག་དེམ་ཅིག་ལུ་བྱིན་དགོཔ་ཐོན་ནི་མས་ལགས། ག་དེམ་ཅིག་བདག་འཛིན་འབད་དགོཔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ང་བཅས་ར་རྒྱལ་ཁབ་ལུ་ར་ཐོ་ཕོག་ནི་གི་ཉེན་ཁ་ཡོད་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ལུས་ཟུངས་རྐྱབ་མི་འདི་ཏེ་མི་འབུམ་770000་ནང་ལས་མི་50 60་དེ་ཅིག་ར་ཨིན་མས་ཏེ་ཟེར་ཨ་ནི་སྦེ་ཡང་ཆ་སྦེ་སྡོད་ནི་མི་འོང་ཟེར་མནོཝ་མས་ལགས། ང་འབད་བ་ཅིན་ཏེ་ཨ་ནི་ལས་རིམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་མ་བུམོ་ན་གཞོན་ཆུང་ཀུ་ཙང་ཙ་ར་ཨིན་མས། ཏེ་མི་རྒན་ཤོས་ཚུ་གིས་ཁོང་གུ་HIV་བཀལ། ཏེ་ཁོང་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ག་ར་ལུ་HIV་བཀལ་ནི་གི་ཉེན་ཁ་ཡོད་ལགས། ཏེ་ད་རེས་ནངས་པ་ཁོང་སྨད་འཚོང་འཐབ་མི་ཚུ་དང་གཅིག་ཁར་ཞབས་ཏོག་གི་ལཱ་འབད་མི་འབྲེལ་ཡོད་ལས་སྡེ་ཚུ་གིས་བསམ་འཆར་ཚུ་འདྲ་མིན་སྣ་ཚོགས་སྦེ་བཤད་དེ་ཡོདཔ་ཨིན། When you talk about sex work, people feel that it's, you know, about promoting sex work. But if you look at this network, it's not about promoting sex work. ང་གིས་སྨད་འཚོང་གི་ལོ་རྒྱུས་སླབ་ད་ལུ་ཏེ་དར་ཁྱབ་བཏང་ནི་གི་ལོ་རྒྱུས་མེན། ང་གིས་མི་གཅིག་ལུ་ར་དེ་བཟུམ་མའི་གི་ལཱ་འདི་བཞག་དགོ་ཟེར་སླབ་མི་ཚུགས། ག་ཅི་སྦེ་ཟེར་བ་ཅིན་ང་གིས་ཁོང་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འཚོ་བ་སྐྱོང་སྡོད་ཚུགས་པའི་གི་འོང་འབབ་ཀྱི་ཐབས་ལམ་གཞན་ཅིག་བྱིན་མི་ཚུགས། ཏེ་དེ་བཟུམ་སྦེ་ང་བཅས་ཁོང་ལུ་རྒྱབ་སྐྱོར་བྱིན་མི་གི་ལས་སྡེ་ཅིག་ཨིན་ཏེ་འབད་རུང་ལཱ་འདི་བཞག་དགོ་པས་སླབ་མི་ཚུགས། དེ་སྦེ་སླབ་ད་པ་ཅིན་ང་བཅས་ཀྱིས་ཁོང་ལུ་ཉེས་རིགས་ཕྱེ་ནི་དང་ཡང་ན་ཁོང་གི་ལཱ་འདི་ལུ་དམའ་ཕབ་རྐྱབ་ཨིན་པས། ང་གིས་འབད་བ་ཅིན་ལཱ་ག་ཅི་ར་འབད་དེ་འབད་རུང་ལཱ་ཨིན་ཟེར་མནོཝ་མས། Platform whereby they can raise their voice and their issues, and so that the law can deal according to themselves. ད་རུང་ཕྱི་རྒྱལ་ཁབ་ལུ་འབད་བ་ཅིན་འདི་ད་རུང་ཨ་ནི་བཟུམ་འདི་ཚུ་གི་ལག་ཁྱེར་རེ་ཡོད། ཏེ་འབད་ཆོག་ཐངས་མེད་ཡོདཔ་ཨིན། འདི་གིས་འབདཝ་ད་ལུ་གནམ་མེད་ས་མེད་ཚུལ་མཐུན་སྦེ་པོརོ་ཕེ་ཤ་ནཱལ་སྦེ་འབད་བའི་ལམ་སྲོལ་འདུག། ཁོང་ལུ་ཉེན་སྲུང་འདུག། ཁོང་ལུ་གསོ་བའི་ཞབས་ཏོག་འདུག། ཁོང་ལུ་ཁོང་གི་དོན་ལས་ཏེ་རྒྱབ་མི་སྦེ་ཁྲིམས་ཁང་ནང་འགྱོ་དགོ་རུང་རྩོད་གཞི་ཕྱེ་མི་གི་རྒྱབ་མི་འདི་ཚུ་སྒྲིང་སྒྲིང་ཡོདཔ་ཨིན། ཏེ་ཁོང་འཚོལ་དགོཔ་འགྱོ་དགོཔ་ག་ནི་ཡང་མིན་ནུག། ཞབས་ཏོག་ཕར་ཕུལ། ཏེ་ཁོང་ར་གི་ལམ་ལུགས་ཚུ་ལེགས་ཤོམ་སྦེ་འདུག་ལགས། ཏེ་ང་བཅས་ནཱ་འདི་ནད་པ་མེད་པ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་འབད་དགོཔ་ད་ལུ་ཁྲིམས་ཅིག་སྒྲིང་སྒྲིང་སྦེ་མེད་པ་ལས་བརྟེན་མ་འོངས་པ་ལུ་ཏེ་ད་ཨ་ནི་འདི་གནམ་མེད་ས་མེད་སྟབས་མ་བདེཝ་སྦོམ་འབྱུང་ནི་གི་ཉེན་ཁ་འདུག། ཏེ་དེ་དང་བསྟུན་བསྟུན་གྱི་ད་གཞུང་གི་ཁ་ཐུག་ལས་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་ཏེ་དེ་ལུ་ལམ་ལུགས་དང་སྒྲིག་གཞི་ཅིག་མ་བཟོ་བ་ཅིན་འདི་ཏེ་ད་ལྟོ་ཧ་མ་ཧ་བ་ཅིན་ཕྱི་ནི་འདི་ཕྱི་ར་ཕྱི་སོང་ཟེར་ཞུ་ནི་ལགས། ཨ་ནི་འདི་ང་བཅས་ར་ཏེ་བརྟུལ་ཞུགས་སྦུག་ལུ་བཙུགས་ཏེ་གིས་སྦེ་སྨོ་ལགས། ཁྲིམས་བཟོ་མི་འབད་བ་ཅིན་ཁྲིམས་བཟོ་མི། ཁྲིམས་བཀལ་མི་འབད་བ་ཅིན་ཁྲིམས་བཀལ་མི། ཨིན་མས་གོ་ཤིག་ལགས། དེ་ནང་ལུ་ལས་རིམ་འབད་མི་གི་མི་སྡེ་ལས་ཚོགས་ཡང་ཅིན་འབད་བ་ཅིན་ང་བཅས་ར་གི་ཏེ་ག་ཅི་ལོ་མི་ནིསི་ཊི་རི་ཨིན་པ་ཅིན་ག་ར་གཅིག་ཁར་སྡོད་དེ་གིས་སྦེ་ལོ་རྒྱུས་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ང་བཅས་ག་ར་ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། གཞན་ཁ་ལས་འོང་མི་གི་ཅ་ལ་རྩ་ལས་ར་མེན་མས་ལགས། མི་མེན་མས་ལགས། ང་བཅས་ར་འབྲུག་པའི་གི་མི་སེར་ཨིན་པས་ལགས། ང་བཅས་ར་འབྲུག་པའི་མི་སེར་སྟབས་མ་བདེཝ་འདི་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ག་ར་གིས་Penal Code of Bhutan, Section 373འདི་ལགས། ད་ཨ་ནི་འདི་ང་བཅས་ར་ད་རི་པིལ་འབད་ནི་གི་དུས་ཚོད་འདི་གནམ་མེད་ས་མེད་རན་ཆི་ནུག་ཟེར་མནོཝ་མས་ལགས། ད་ད་ལྟོ་ཚུན་ཚོད་ཀྱི་ད་ང་བཅས་ཀྱི་ཨེག་ཛེཀཊ་ད་ཨ་ནི་སྦེ་ཌེ་ཊ་འདི་བཞག་བཞགཔ་མེད། ཨིན་རུང་ང་ར་གིས་ཤེས་ཤེསཔ་ཅིག་དང་མཐོང་མཐོངམ་ཞུ་བ་ཅིན་ མི་ཁལ་ཧབ་ཅིག་འདི་ཏེ་ད་ལྟོ་ཚུན་ཚོད་ལོ་གསུམ་བཞི་ཅིག་གི་བར་ན་ལུ་ཨ་ནི་བཟུམ་མའི་ཤུགས་སྦེ་ར་ཐོན་མི་མི་ཁལ་ཧབ་ཅིག་དེ་ཅིག་ཏེ་ང་བཅས་འབྲེལ་བ་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ཁོང་བཟུམ་ལུ་རྒྱབ་སྐྱོར་འབད་དགོ་པ་ཅིན་དང་པ་ཅིག་ཁོང་ག་དང་ག་ཨིན་ན་དེ་ལས་ག་ཏེ་ལས་ཕར་ར་མངམ་འཆམ་པས་ན་དེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སར་ཝེ་འབད་སྦེ་ཤེས་དགོཔ་ཅིག་འདུག་ལགས་ཧེ་མ་ར། ཏེ་དེ་ལས་འདི་ཚུ་ག་ར་ལེགས་ཤོམ་སྦེ་ཀ་ལེགས་འབད་ཚར་ཞིནམ་ལས་ཏེ་དེ་ལས་ཁོང་ལུ་རྒྱབ་སྐྱོར་འདི་ད་ལ་ལུ་ད་ཨ་ལུ་གསོ་ནི་ཡོད་སྨོ་སྨོ་མེད་འབད་མི་འདི་ཚུ་ལུ་ད་རུང་ལ་ལུ་གིས་དེ་སྦེ་མཛད་མཛད་དོ་ལགས། ད་དཔེ་འབད་བ་ཅིན་ན་གཞོན་ལམ་སྟོན་ཟེར་སྨོ་ལགས། ན་གཞོན་ལམ་སྟོན་གྱིས་དེ་སྦེ་ར་མཛད་དོ། ང་ར་གིས་ཤེས་མི་འདི་ལས། དེ་ལས་ཁོང་གིས་འདི་ག་དེ་སྦེ་མཛད་དོ་ཟེར་བ་ཅིན་རུང་ཏེ་བུ་གཞི་ལེ་ཤ་ཡོད་པ་ཅིན་ཕམ་འདི་ལུ་ཚོང་ཁང་ཆུང་ཀུ་རེ་བཙུགས་བྱིན་པས་ལགས། ད་སྟོང་ཕྲག་70 80 འབུམ་ཧ་ཀོ་ཀ་ཀོ་གི་པཱན་དུ་ཀཱན་འདི་འདྲཝ་བཙུགས་བྱིན། ཏེ་དེ་གིས་སྦེ་སཱས་ཊེན་སྦེ་ཨ་ལུ་འདི་ཚུ་གསོ་ནི་ཨ་ནི་ཚུ་དེ་སྦེ་འབད་དོ་བ་ལགས། ཏེ་སྨད་འཚོང་འདི་བཀག་ནི་དང་ལྟ་རྟོག་འབད་ནིའི་དོན་ལུ་ལས་སྡེ་ཚུ་གིས་འོས་འབབ་ཡོད་པའི་སྲིད་བྱུས་དང་ལས་རིམ་གྱི་ཐབས་ལམ་ཚུ་སྟོན་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577 དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁ་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཅན་པའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནད་པའི་ཉལ་ཁྲི་མ་ལང་པའི་དཀའ་ངལ་འདི་ད་རེས་ཀྱི་ཟླ་མཇུག་ཁ་ལས་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་འཁྱམ་ས་གི་ཏེ་ས་གོ་ནང་སྡོད་མི་ཚུ་གི་འཚོ་བའི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་མི་50ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཡོངས་འབྲེལ་ཐོག་ལས་རྩེདམོ་རྩེ་ནི་འདི་ཡོངས་གྲགས་ཐོན་མི་དང་བསྟུན་བྷུ་ཊཱན་མོ་བཱའིལ་གེ་མིང་ཨེ་སོ་སི་ཨེ་ཤཱན་གྱིས་རྒྱལ་ཡོངས་གནས་ཚད་ཀྱི་ཏེ་འགྲན་བསྡུར་ཡང་འགོ་འདྲེན་འཐབ་ནི་དཔའ་བཅམ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་ནད་པའི་ཉལ་ཁྲི་ལང་མ་ཚུགས་པའི་དཀའ་ངལ་ཐོན་ཏེ་སྦེ་ཏེ་ལོ་10ལས་ལྷག་སྟེ་སོང་ནུག། ཏེ་སྨན་ཁང་གི་འཛིན་སྐྱོང་དང་འཁྲིལ་བ་ཅིན་མི་རྒན་ཤོས་ཡུན་རིངམོ་སྦེ་ན་སྟེ་སྡོད་མི་ལེ་ཤ་ཐོན་མི་དེ་གིས་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཨའི་དང་ཨ་ལུ་དང་འབྲེལ་བའི་གསོ་བའི་ཞབས་ཏོག་འདི་ཏེ་ད་རེས་ཀྱི་ཟླ་མཇུག་ཁ་ལས་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལུ་སྤོ་ནི་སྦེ་ཡོདཔ་ལས་ཏེ་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་སྨན་ཁང་དེ་ནང་གསོ་བའི་སྨན་བཅོས་ཁང་ཚུ་གི་གྲས་ལས་ནདཔ་མ་ཤོང་པའི་དཀའ་ངལ་ཆེ་ཤོས་དེ་ར་གསོ་བ་དང་གཤག་བཅོས་ཀྱི་སྨན་བཅོས་འབད་ས་ལུ་ཐོན་དོ་ཡོདཔ་ཨིན་མས། ཏེ་གསོ་བ་དང་གཤག་བཅོས་རིགས་རྩིས་དང་གཞན་མི་སྨན་བཅོས་ཁང་ག་ར་ནང་ལུ་ནད་པའི་ཉལ་ཁྲི་36དེ་རེ་ཤོང་པའི་ས་གོ་ཡོད་རུང་ནདཔ་མ་ཤོང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་སྨན་བཅོས་ཁང་རེ་ནང་ཕར་ཚུར་འགྱོ་བཏུབ་པའི་ཉལ་ཁྲི་གཉིས་གཉིས་ཐེབས་བཙུགས་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་སྨན་ཁང་ནང་ལུ་བཞག་མི་ནདཔ་80དེ་ཅིག་ཁྲག་ཤུགས་དང་གུ་རམ་གྱི་ནད་གཞི་ཡོད་མི་དེ་ལས་མཁལ་རྡོག་དང་མཆིནམ་གྱི་ན་ཚ་ཐོབ་སྟེ་ཡུན་རིངམོ་སྦེ་ན་མི་མི་རྒན་ཤོས་ཚུ་ཡོད་ཟེར་ཨིན་མས། དོ་རུང་འགོ་དཔོན་ཚུ་གིས་སླབ་མི་ནང་སྨན་ཁང་ནང་ལས་ནདཔ་དྲག་སྟེ་བཏང་མི་བ་ལྷགཔ་ནདཔ་གསརཔ་འོང་མི་གི་གྱངས་ཁ་འདི་མཐོ་སུ་སྦེ་འོངམ་མས་ཟེར་བཤད་ཅི། ཨིན་རུང་མགྱོགས་པ་ར་ཨ་ལུ་དང་ཨའི་དང་འབྲེལ་བའི་སྨན་བཅོས་ཁང་དང་ནདཔ་ཚབས་ཅན་བཞག་ས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་གསརཔ་ནང་སྤོ་ནི་སྦེ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱིས་ཡར་ལུ་ཏེ་སྤོ་ཚུགས་པའི་གི་ང་བཅས་ཀྱིས་ཏེ་རེ་བ་བསྐྱེད་དོ་ཟེར། ཏེ་འཆར་གཞི་འདི་ང་བཅས་ཀྱིས་ནི་བརྩམ་བརྩམ་ས་ར་ཡོད་ཟེར་ཞུ་ནི། ཏེ་ད་ཅི་ཡར་སྤོ་ཞིནམ་ལས་ཏེ་ནཱ་གི་ད་ལྟོ་ནདཔ་གི་པ་ལག་གི་སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱིས་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་ཀྱིས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། དོ་རུང་ཁོ་གིས་སླབ་མི་ནང་ད་རེས་ཨའི་དང་ཨ་ལུའི་སྨན་ཁང་གསརཔ་ནང་གློག་མེ་གི་རྒྱུན་ལམ་མ་ཆད་པར་བཀྲམ་ནི་གི་དོན་ལས་བརྟག་དཔྱད་ཚུ་འབད་དོ་ཟེར་ཨིན་མས། དེ་དང་གཅིག་ཁར་སྨན་བཅོས་ཀྱི་ཞབས་ཏོག་ལ་ལུ་ཅིག་སྨན་ཁང་གསརཔ་ནང་སྤོ་བའི་སྒང་ལས་སྨན་བཅོས་ལས་ཁུངས་མང་ཤོས་ཅིག་ར་རྒྱ་སྐྱེད་འབད་དེ་ཉལ་ཁྲི་ཐེབས་ཚུ་བཙུགས་ཏེ་ས་གོ་སྟབས་བདེ་ཏོག་ཏོ་སྦེ་བཟོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཁ་ཉིནམ་སྤུ་ན་ཁ་གི་ཁྲིམས་སྲུང་འགག་སྡེ་གིས་ཀི་ལོ་43ལང་མི་ཕོ་རྒས་ཅིག་སྨྱོ་རྫས་ཨེསི་པི་པ་ལཱསི་ཟེར་མི་5500དང་ཏེ་ནའི་ཊོ་སན་ཊེན་ཟེར་མི་250ཏེ་དེ་ལས་ཀོ་ཌིན་སྨན་དམ་ཅིག་གང་དང་སྦྲགས་ཏེ་སྦེ་བཟུང་ཡོདཔ་ཨིན་པས། ཏེ་ཕོ་རྒས་དེ་ཡང་ཐིམ་ཕུག་ལས་སྤུ་ན་ཁ་ལུ་ཏེ་ལོག་པའི་གི་སྐབས་ལུ་བཟུང་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་མི་སྡེ་བརྡ་བརྒྱུད་ནང་བཀོད་མི་དང་འཁྲིལཝ་ད་ཕོ་རྒས་དེ་གིས་སྨྱོ་རྫས་ཚུ་རྒྱ་གར་གྱི་ས་མཚམས་ཁྲོམ་ཇའི་སྒང་ལུ་སྨྱོ་རྫས་ཚོང་རྐྱབ་མི་ཏེ་རྒྱ་གར་གྱི་མི་ཁུངས་ཅིག་ལུ་དངུལ་ཀྲམ་72000སྤྲོད་དེ་ཉོ་ཡི་ཟེར་སླབ་ཡོདཔ་ཨིན་པས། ད་རུང་མི་སྡེ་བརྡ་བརྒྱུད་ནང་ལུ་ཕོ་རྒས་དེ་ཧེ་མ་ཡང་ཏེ་སྨྱོ་རྫས་ནག་ཚོང་དང་འབྲེལ་བའི་བྱ་ངན་འབད་མི་ལུ་བརྟེན་བཙོན་ཁྲིམས་ལོ་5འབག་ཡོད་པའི་གི་ཐོ་བཀོད་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་སྤྱི་ཟླ་འདི་གི་སྤྱི་ཚེས་3གི་ཚེ་སྤ་རོ་གི་ཁྲིམས་སྲུང་འགག་སྡེ་གིས་སྤ་རོ་ཁྲོམ་ཁ་ལུ་ཡོད་པའི་ཨ་ལུའི་གླིང་ག་ནང་ལས་ཏེ་ཀི་ལོ་24ལང་མི་ཕོ་རྒས་ཅིག་དང་ཀི་ལོ་21ལང་མི་ཨམ་སྲུ་ཅིག་བཟུང་ཡོདཔ་ཨིན་པས། ཏེ་འགག་སྡེ་གིས་ཁོང་གཉིས་ལས་སྨྱོ་རྫས་ཨེསི་པི་པ་ལཱསི་400ལྷགཔ་ཅིག་གཞུང་བཞེས་འབད་ནུག། ཏེ་འགག་སྡེ་དང་འཁྲིལཝ་ད་ཁོང་གཉིས་ཀྱིས་ཏེ་སྨྱོ་རྫས་ཚུ་སྤ་རོ་ལུ་ཕོ་རྒས་ཅིག་ལས་ཉོ་ནུག་ཟེར་ཨིནམ་ད་ཕོ་རྒས་དེ་གིས་ངོ་སྟོན་མ་བཏུབ་ཨིན་པས། ཏེ་དོགས་པ་ཅན་ཚུ་ག་ར་འགག་སྡེ་གི་དོ་དམ་ནང་ལུ་ཡོདཔ་ཨིན་མས། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཨོསི་ཊེ་ལི་ཡ་ལུ་འགྱོ་ནི་སྦེ་ཏེ་བཅོས་ཐམ་གྱི་དོན་ལས་གསོ་བའི་ཞིབ་དཔྱད་ཀྱི་ཏེ་ཞབས་ཏོག་ལེན་མི་གི་གྱངས་ཁ་དེ་ལེ་ཤ་གིས་མར་ཕབ་སོང་ཡོདཔ་ཨིན་པས། ཏེ་སྨན་ཁང་དེ་གིས་ཨོསི་ཊེ་ལི་ཡ་ལུ་འགྱོ་ནི་སྦེ་ཏེ་བཅོས་ཐམ་ལེན་མི་ཚུ་ལུ་གསོ་བའི་ཞིབ་དཔྱད་ཀྱི་ཏེ་ཞབས་ཏོག་དེ་ན་ཧིང་སྤྱི་ཟླ་གཉིས་པའི་ནང་ལས་བྱིན་ནི་འགོ་བཙུགས་ནུག། དེ་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཞབས་ཏོག་གི་དོན་ལུ་མི་བཙག་མ་ཚུགས་པའི་དཀའ་ངལ་དེ་སེལ་ནིའི་དོན་ལུ་ཨིན་པས། ཏེ་སྨན་ཁང་གིས་བཀོད་མི་ནང་དེ་སྦེ་ཞབས་ཏོག་ལེན་མི་མར་ཕབ་འགྱོ་མི་དེ་ཨོསི་ཊེ་ལི་ཡ་ལུ་འགྱོ་མི་ར་ཏེ་མར་ཕབ་འགྱོ་དོ་ཡོད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་བཤད་ཅི། ན་ཧིང་སྨན་ཁང་དེ་ནང་གསོ་བའི་ཞིབ་དཔྱད་ཀྱི་ཞབས་ཏོག་ལེན་མི་ལེ་ཤ་ཐོན་ཏེ་བཅར་མ་ཚུགས་པའི་གནས་སྟངས་ཐོན་ཡོདཔ་ལས་སྤྱི་ཟླ་གསུམ་པ་ལས་དྲུག་པ་ཚུན་ཚོད་ཡོངས་འབྲེལ་ནང་སྦེ་ཞབས་ཏོག་གི་དོན་ལུ་ཐོ་བཀོད་འབད་ནི་དེ་ཡང་གནས་སྐབས་ཅིག་མཚམས་འཇོག་འབད་དགོཔ་ཐོན་ནུག། སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་གསོ་བའི་ཞིབ་དཔྱད་ཀྱི་ཞབས་ཏོག་དོན་ལུ་ཐོ་བཀོད་འབད་མི་མི་དག་པ་ཅིག་རྐྱངམ་ཅིག་ཐོན་ཡི་ཟེར་ཨིན་མས། ཁོ་གིས་སླབ་མི་ནང་ད་རེས་ཀྱི་ཟླཝ་ནང་ད་ལྟོ་ཚུན་ཚོད་ཞབས་ཏོག་དེ་ཤོག་ཐེངས་གཅིག་རྐྱངམ་ཅིག་བྱིན་ཡི་ཟེར་ཨིནམ་ད་ཤོག་ཐེངས་རེ་རེ་ནང་མི་བརྒྱད་བརྒྱད་ཞིབ་དཔྱད་འབདཝ་ཨིན་མས། ཏེ་ནི་འབབ་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ལེགས་ཤོམ་ཅིག་ཧ་མ་གོ། ཡང་ཅིན་མི་ར་ག་ར་རུང་ཨ་ནི་ལྕོགས་གྲུབ་ཡོད་མི་ཚུ་མར་ཐོབ་མི་ཚུ་འགྱོ་ཚར་ཚརཝ་ཨིན་ན། ཡང་ཅིན་འབདན་ད་ལྟོ་མར་རུང་ཨོསི་ཊེ་ལི་ཡ་གཞུང་གིས་ལམ་ལུགས་གསརཔ་བཟོ་ནི་དེ་གིས་ནི་གི་སྦེ་འཛེམ་སྟེ་འགྱོ་མ་ཚུགསཔ་ཨིན་ན། ཨ་ནི་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། ན་ཧིང་ཞབས་ཏོག་འགོ་བཙུགས་ཞིནམ་ལས་ཟླ་རིམ་བཞིན་དུ་ཉུང་ཤོས་མི་200་དེ་རེ་གིས་ཞབས་ཏོག་ལེན་ཡོདཔ་ཨིན་མས། ཏེ་སྤྱི་ཟླ་དགུ་པའི་ནང་འབད་བ་ཅིན་ཞབས་ཏོག་ལེན་མི་395་ཐོན་མི་དེ་མཐོ་ཤོས་ཨིན་མས། ཨིན་རུང་དུས་ཅི་གི་ལོ་འགོ་བཙུགས་ཞིནམ་ལས་གྱངས་ཁ་དེ་མར་ཕབ་སོང་ཡོདཔ་ད་སྤྱི་ཟླ་དང་པའི་ནང་མི་70་རྐྱངམ་ཅིག་ཐོ་བཀོད་འབད་ནུག། སྨན་ཁང་དེ་གིས་གསོ་བའི་ཞིབ་དཔྱད་ཀྱི་ཞབས་ཏོག་དེ་གཟའ་མིག་དམར་ལས་སྤེནམ་ཚུན་ཚོད་ཕྱི་རུ་ཆུ་ཚོད་3་ལས་6་ཚུན་ཚོད་བྱིན་དོ་ཡོདཔ་ད་མི་ཚུ་གིས་ཞབས་ཏོག་གི་དོན་ལུ་དངུལ་ཀྲམ་1500་རེ་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་ཚུ་འཁྱམ་སའི་གི་ས་གོ་ནང་སྡོད་མི་ཚུ་གི་འཚོ་བའི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་མི་50་ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། ཏེ་འཚོ་བའི་ལས་རིམ་དེ་ཡང་དུས་ཅི་ལས་བྱིན་ནི་འགོ་བཙུགས་ཡོདཔ་ད་ལས་རིམ་དེ་ཡང་ས་གནས་ནང་སྡོད་མི་ཚུ་ལུ་ཏེ་ཆུ་བྱ་ཕོཝ་དཀརཔོ་ཁག་ཆེ་བའི་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ད་རུང་མི་སྡེའི་འཐུས་མི་ཚུ་གིས་རབས་ཆད་ནི་གི་ཉེན་ཁ་ཡོད་མི་བྱ་འདི་ཚུ་ཉམས་གསོ་འབད་ནི་ལུ་ཏེ་བརྩོན་ཤུགས་བསྐྱེད་ཡོད་པའི་དགའ་ཚོར་བཟུམ་ཅིག་སྦེ་ཏེ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ཐངས་དང་སྒམ་རྐྱབ་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་དོ་ཡོདཔ་ཨིན་མས། ཏེ་སྦྱོང་བརྡར་ཐེངས་གཉིས་པ་འདི་སྤ་རོ་ལུ་འགོ་འདྲེན་འཐབ་དོ་ཡོདཔ་ད་ལས་རིམ་འདི་ནངས་པ་མཇུག་བསྡུ་ནི་སྦེ་འདུག། སྦྱོང་བརྡར་ལས་རིམ་འདི་ཡང་རྒྱལ་ཁབ་ནང་སྐྱེ་ལྡན་གནས་སྟངས་ཉམས་སྲུང་གི་དོན་ལས་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡར་དྲག་གཏང་ནི་གི་ལོ་ལྔའི་ལས་འགུལ་དང་གཅིག་ཁར་འགོ་འདྲེན་འཐབ་ནུག། ཏེ་ཆུ་བྱ་ཕོཝ་དཀརཔོ་འཁྱམ་སའི་ས་གོ་ཚུ་ནང་མི་སྡེ་35་སྡོད་མི་ཡོདཔ་ཨིན་མས། སྦྱོང་བརྡར་འདི་ཡང་ཆུ་བྱ་ཕོཝ་དཀརཔོ་འཁྱམ་སའི་སྤུ་ན་ཁ་དང་དབང་འདུས་ཕོ་བྲང་རྩི་རང་དང་དར་དཀར་ན་དེ་ལས་ཀྲོང་གསར་དང་གཞལམ་སྒང་རྫོང་ཁག་གི་མི་སེར་ཚུ་ལུ་བྱིན་དོ་ཡོདཔ་ད་སྦྱོང་བརྡར་ལས་རིམ་འདི་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རུང་སྦྱོང་བརྡར་འདི་ནང་ཆུ་བྱ་འཁྱམ་སའི་ས་གོ་ནང་ལས་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་འབད་མི་ཨམ་སྲུ་དང་ན་གཞོན་གྱི་སྡེ་ཚན་11་ནང་ལས་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་སྡེ་ཚན་གྱིས་བཀོད་མི་ནང་ཆུ་བྱ་ཕོཝ་དཀརཔོ་འདི་ཚུ་ཉམས་སྲུང་འབད་ནི་ནང་འགན་ཁུར་ཕོག་མི་ཚུ་ལུ་ཆུ་བྱ་འདི་ཁག་ཆེ་བའི་སྐོར་ལས་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ཟེར་ཨིན་མས། ད་རུང་མི་ཚུ་གིས་ཆུ་བྱ་འཁྱམ་སའི་ས་གོ་ནང་ལས་ཁྲིམས་ལུགས་དང་མ་འཁྲིལ་བར་ཉ་བཟུང་མི་དང་ཤིང་བཏོན་མི་ཚུ་འབད་མ་བཅུག་པར་སྦེ་བཞག་ནི་གི་དོན་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་དང་སྒམ་རྐྱབ་ཐངས་ཀྱི་སྦྱོང་བརྡར་བྱིན་དོ་ཟེར་བཤད་ཅི། ཨ་ནཱ་རང་གི་པར་བཟོ་བཏུབ། ཀིའུ་ཨར་ཀོཌ་བཟོ་བཏུབ། བར་ཀོཌ་བཟོ་བཏུབ། པུ་ར་བཟོ་བཏུབ་པ་ལས། ཆུ་བྱ་ཕོཝ་དཀརཔོ་འདི་ཉེན་སྲུང་དང་གོང་འཕེལ་བཏངམ་ད་ལུ་ཏེ་ང་བཅས་ར་གི་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ཏེ་ཨ་ནི་ཁག་ཆེ་བ་ལས་བརྟེན་ཏེ་ད་ཁོང་ལུ་ང་བཅས་ཀྱིས་རྒྱབ་མ་བཅུག་པར་ཞིནམ་ད་ཁོང་གི་དོན་ལུ་ཡང་ཏེ་སོ་ནམ་གྱི་ཐོག་ལས་སྦེ་ཏེ་ཁོང་ཡར་དྲག་གཏང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནཱ་ཁོང་ལུ་འོང་འབབ་བཟོ་ནི་གི་གོང་འཕེལ་གོ་སྐབས་ཡང་འདུག། ལྷག་པར་དུ་ཏེ་ཁོང་གིས་ང་བཅས་ལུ་ཆ་རོགས་འབད་ཞིནམ་ད་ཏེ་ང་བཅས་ར་གི་སྲོག་སྐྱབས་དང་ང་བཅས་ར་རང་བཞིན་གནས་སྟངས་གོང་འཕེལ་གཏང་ནི་གི་ནང་ཡང་ཕན་པ་སྦོམ་སྦེ་ཐོབ་པས་ཟེར་ཞུ་ནི་ལགས། རྩ་བ་ར་ང་བཅས་ཡང་ཧ་གོ་ཞིནམ་ད་སོ་ནམ་གྱི་མཐུན་རྐྱེན་འདི་མགྱོགས་མགྱོགས་སྦེ་ཆ་ར་མ་ལས་ད་དོན་དུ་ལྟོ་ཤིག་ལགས། ཏེ་སྦྱོང་བརྡར་ལས་རིམ་འདི་གིས་མི་ཚུ་གི་ཚོང་འབྲེལ་ལུ་ཕན་ཐོགས་པའི་རེ་བ་ལུ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་མི་ཚུ་གི་འོང་འབབ་ཡར་སེང་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ནཱ་ཊེ་ནིང་ནང་ལས་ག་ཅི་ཧ་གོ་ཡི་ཟེར་བ་ཅིན་ད་སོ་ནམ་གྱི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ཕུལ་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱི་ད་པྲོ་ཌག་ཨེག་རི་ཀལ་ཅར་གྱི་པྲོ་ཌག་འདི་ཚུ་ཏེ་བེ་ལུ་ཅེནཇ་འབད་དགོ་པས། ཏེ་བེ་ལུ་ཅེནཇ་འབད་དེ་སྦེ་ང་བཅས་ཀྱི་མར་ཀེཊ་འདི་ཚུ་ལེགས་ཤོམ་བསྟན། ད་བྲེན་ཌིང་འདི་ཚུ་ད་ལེགས་ཤོམ་སྦེ་འབད་དགོཔ་འདུག་ཟེར་ཞུ་ནི། ངོ་མ་འདི་ག་ཅི་ལུ་གཞི་བཞག་སྟེ་སྦེ་གནང་ཡི་ཟེར་བ་ཅིན་ང་བཅས་ཆུ་བྱ་ཕོཝ་དཀརཔོ་འདི་བདག་འཛིན་འབད་ནི་གི་དོན་ལུ་མེན་པས་ལགས། ཨ་ནི་འབདཝ་ད་ལུ་དེ་ལས་ང་བཅས་ར་ནང་འཁོད་ནང་ལས་ང་བཅས་ར་ཨ་ནི་འཛོམས་འདུ་ཅིག་རྐྱབ་སྦེ་ང་བཅས་ཀོ་མི་ཊི་བཟོ་སྟེ་ཡོད་པས་ལགས། ཨ་ནཱ་ལས་ང་བཅས་ཀྱིས་ས་གོ་ཡང་ངོས་འཛིན་འབད་ས་གོ་འདི་ཚུ་ ཨ་ནི་ཆུ་བྱ་འདི་ལེགས་ཤོམ་སྦེ་ཁོ་བྱིན་ནི་གི་དོན་ལུ་ལགས། ས་གོ་འདི་སྐྱིད་ཏོང་ཏོ་སྦེ་དགོ་པས་ལགས། ཁོང་གིས་གསུང་དོ་བཟུམ་འབད་བ་ཅིན། ཨ་ནི་སྐྱིད་ཏོང་ཏོ་སྦེ་དགོ་ནི་གི་དོན་ལུ་ང་བཅས་ཀྱིས་ཚོགས་མི་ཆེ་ས་ཟེར་ས་གོ་ཅིག་ངོས་འཛིན་འབད་འབདཝ་ཡོད་པས་ལགས། ཨ་ནཱ་ལུ་ང་བཅས་ཀྱི་མི་སེར་འདི་ཚུ་གིས་ག་ཅི་ཟེར་བ་ཅིན་སྐྱུ་རུ་བཞག་ནི་དེ་གི་ཁར་ཁོ་ཆ་ཤིང་བརྡབ་ནི་མེདཔ་སྦེ་ལགས། ལོ་ལྔའི་སྦྱོང་བརྡར་ལས་རིམ་འདི་ཡང་སྤུ་ན་གཙང་ཆུ་དང་མང་སྡེ་གཙང་ཆུ་གི་མཐའམ་བདའ་སྟེ་རབས་ཆད་ནི་གི་ཉེན་ཁ་ཡོད་པའི་ཆུ་བྱ་དཀརཔོ་ཚུ་ཉམས་སྲུང་འབད་ནི་གི་དོན་ལས་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ཆུ་བྱ་ཕོ་དཀརཔོ་ཁལ་15ཡོད་མི་འདི་འཛམ་གླིང་ནང་ལུ་བྱ་འདི་གི་གྱངས་ཁ་ཡོངས་བསྡོམས་ནང་ལས་50%དེ་ཅིག་གི་རྩིས་ཨིན་མས། སྤྱི་ལོ་2021ལུ་འགོ་བཙུགས་མི་ལས་འགུལ་འདི་ཡང་འཇར་མ་ནི་མཐའ་འཁོར་དང་རང་བཞིན་གནས་སྟངས་ཉམས་སྲུང་ལྷན་ཁག་གིས་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དཀར་གྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ལོ་གསུམ་གྱི་རྒྱབ་ལས་ད་རེས་གཅིག་བསྡོམས་རྒྱལ་སྲུང་ཁ་ལས་དུང་དམར་ཕྱིར་ཚོང་འཐབ་ནི་འདི་ལོག་འགོ་བཙུགས་ཏེ་ཡོད་ནི་དེ་གིས་དུང་དམར་ཕྱིར་ཚོང་འཐབ་མི་ཚུ་བློ་བདེ་སྟེ་འདུག། ཏེ་དེ་ཡང་ཧེ་མ་ནད་ཡམས་ཐོན་པའི་སྐབས་དུང་དམར་ཕྱིར་ཚོང་འཐབ་མི་ཚུ་གིས་དུང་དམར་ཚུ་ཕུན་ཚོགས་གླིང་བརྒྱུད་དེ་ཏེ་བཙོང་དགོཔ་ལས་འགྲོ་སོང་ཐེབས་བཏང་དགོཔ་ཐོན་ནུག། ཏེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་དུང་དམར་འདི་དངུལ་ཐོག་གཙོ་བོ་ཅིག་ཨིན་མས། བསམ་རྩེ་གི་རྒྱལ་སྲུང་ཁ་ལས་དུང་དམར་ཕྱིར་ཚོང་འཐབ་མ་ཆོགཔ་སྦེ་བཟོ་བའི་སྐབས་དུང་དམར་ཕྱིར་ཚོང་འཐབ་མི་ཚུ་ཐབས་ར་མེད་པར་དུང་དམར་འདི་ཚུ་ཕུན་ཚོགས་གླིང་བརྒྱུད་དེ་ཕྱིར་ཚོང་འཐབ་དགོཔ་ཐོན་ཡོདཔ་ད་དེ་སྦེ་འབད་བའི་སྒང་ལས་སྟབས་མ་བདེཝ་ལེ་ཤ་ཐོན་ཏེ་ནུག། साह्रो पर्दैछ यता पहाडको। བསམ་རྩེ་ལས་དུང་དམར་ཚུ་འབག་སྟེ་རྒྱལ་གོང་ལུ་སྐྱེལཝ་ད་ནམ་མཁའི་གི་ལམ་བདའ་སྟེ་དུས་ཚོད་ཐོབ་འགོརཝ་མ་ཚད་ཉེན་ཁ་ཡང་འདུག། འཕྲལ་འཕྲལ་སྐབས་དུང་དམར་ཚུ་རྒྱལ་གོང་ལུ་ལྷོད་ཚུགས་ཚུགས་ཉིནམ་གཉིས་དང་གསུམ་དེ་རེ་འགོརཝ་མས། ཏེ་ལམ་བདའ་དེ་སྦེ་ལུས་པའི་སྒང་ལས་དུང་དམར་ཚུ་མེདཔ་མི་ཐལ་ག་མནོ་ཚ་གྱང་ལངམ་མས། 3 दिन ढिलो हुन्छ। ད་རུང་ཁོ་གིས་སླབ་མིའི་ནང་དུང་དམར་ཚུ་ཕུན་ཚོགས་གླིང་བརྒྱུད་དེ་ཕྱིར་ཚོང་འཐབ་པའི་སྐབས་སྐྱེལ་འདྲེན་གྱི་ལཱ་དངུལ་ཀྲམ་10000་དེ་ཅིག་ཐེབས་སྤྲོད་དགོ་པས་ཟེར་བཤད་ཅི། དེ་འབདཝ་ལས་བསམ་རྩེ་ལུ་དུང་དམར་གྱི་གོང་ཚད་གུ་འགྱེམས་ཕོག་དོ་ཡོདཔ་ད་དེ་གིས་དུང་དམར་གྱི་ལཱ་འབད་མི་དང་ཕྱིར་ཚོང་འཐབ་མི་གཉིས་ཆ་ར་ལུ་ཐོ་ཕོག་སྟེ་ཡོདཔ་ཨིན་མས། अब यताबाट फुन्सोलिङ घुमाएर लाँदाखेरि गाडी भाडा यिनीहरूले राख्छ। ཕྱིར་ཚོང་འཐབ་མི་ཚུ་གིས་སྐྱེལ་འདྲེན་གྱི་དོན་ལུ་ཟད་འགྲོ་ལོགས་སུ་འབད་བཞགཔ་ལས་དེ་གིས་དུང་དམར་གྱི་གོང་ཚད་མར་ཕབ་འགྱོཝ་མས། དུས་ཅི་དུང་དམར་གྱི་གོང་མར་ཕབ་འགྱོ་དོ་ཡོད། བསམ་རྩེ་གི་རྒྱལ་སྲུང་ཁ་ལས་ཕྱིར་ཚོང་འཐབ་ཚུགས་པ་ཅིན་ང་བཅས་མི་སེར་ཚུ་ལུ་དུང་དམར་གྱི་གོང་ཨ་ཙི་ཅིག་ཐེབས་ཐུབ་ནི་མས། त्यो 2-4 रुपियाँ पैसा बस्तीले पाउँछ बेसी। ད་རེས་ཕྱིར་ཚོང་འཐབ་མི་ཚུ་གིས་དུང་དམར་ཚུ་བསམ་རྩེ་གི་རྒྱལ་སྲུང་ཁ་ལས་བཙོང་ཚུགས་ནི་ཨིནམ་ལས་གནས་སྟངས་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། དུང་དམར་ཕྱིར་ཚོང་འཐབ་མི་རཱ་ཇེན་དྲ་ཀུ་མར་གུཔ་ཏ་གིས་བསམ་རྩེ་གི་རྒྱལ་སྲུང་ཁ་ལས་དུང་དམར་སྣུམ་འཁོར་ཊཱག་བདུན་དེ་ཅིག་བཏང་ཚར་ཏེ་ཡོདཔ་ཨིན་མས། ཁོ་གིས་སླབ་མིའི་ནང་རྒྱ་གར་དང་འབྲུག་གཞུང་གི་བར་ན་དུང་དམར་ཕྱིར་ཚོང་གི་དོན་ལུ་གན་རྒྱ་འདི་ཟླཝ་དག་པ་ཅིག་གི་ཧེ་མ་ལས་བཟོ་ཚར་ཏེ་འབད་རུང་ད་ལྟོ་ཚུན་ཚོད་རྒྱ་གར་གྱི་ཕྱིར་ཚོང་ལས་ཁུངས་ལས་དུང་དམར་ནང་འདྲེན་གྱི་ཐོ་བཀོད་ལག་ཁྱེར་ཐོབ་མ་ཚུགས་པར་ལུས་སོང་ཡི་ཟེར་ཨིན་མས། पहिला चाहिँ जयगाउँ गेट एप्रुभल थियो, अहिले चामुर्ची गेट। ཧེ་མ་འདི་དུང་དམར་འདི་ཚུ་ཕུན་ཚོགས་གླིང་གི་རྒྱལ་སྲུང་རྐྱངམ་ཅིག་བརྒྱུད་དེ་ཕྱིར་ཚོང་འཐབ་ཆོག། ཨིན་རུང་ཁ་ཙ་ཁ་ཉིནམ་ཅིག་ལས་བསམ་རྩེ་ལུ་ལྕམ་མོ་སྤྱོད་ཀྱི་རྒྱལ་སྲུང་བརྒྱུད་དེ་ཡང་ཕྱིར་ཚོང་འཐབ་ཆོགཔ་སྦེ་བཟོ་གནང་ཡི། छैन, त्यस कारणले साम्चीबाट गुवा गएको छैन। བསམ་རྩེ་ལུ་རཱ་ཇེན་དྲ་བཟུམ་སྦེ་དུང་དམར་ཕྱིར་ཚོང་འཐབ་མི་གཞན་མི་17་དེ་ཅིག་ཡོདཔ་ད་ཁོང་མང་ཤོས་ཅིག་གིས་དུང་དམར་ནང་འདྲེན་གྱི་ཐོ་བཀོད་ལག་ཁྱེར་འདི་མགྱོགས་པ་ར་ཐོབ་ཚུགས་པའི་རེ་ཆེ་བསྐྱེད་དེ་འདུག། ཏེ་ད་རེས་ཕྱིར་ཚོང་འཐབ་མི་ཚུ་གིས་དུང་དམར་འདི་བསམ་རྩེ་གི་རྒྱལ་སྲུང་བརྒྱུད་དེ་ཕྱིར་ཚོང་འཐབ་ཆོགཔ་ལས་བསམ་རྩེ་ལུ་ཡོད་པའི་འབྲུག་བཟའ་ཆས་ལས་འཛིན་གྱི་ཡིག་ཚང་གིས་དུང་དམར་གྱི་གོང་ཚད་ཨ་ཙི་ཅིག་ཡར་འཛེགས་ཏེ་ཡོདཔ་སྦེ་ཐོ་བཀོད་འབད་ནུག། ད་རེས་དུང་དམར་ཚོད་བཙོསཔ་ཚུ་ཀེ་ཇི་གང་ལུ་དངུལ་ཀྲམ་42་དང་45་གི་བར་ན་དང་དེ་ལས་དུང་དམར་ཕྱེད་ཚོད་ཀོ་ཚོད་འབད་མི་ཚུ་ཀེ་ཇི་གང་ལུ་དངུལ་ཀྲམ་38་དང་42་ཀྱི་བར་ན་ཐོབ་དོ་ཡོདཔ་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་དུང་དམར་ཀེ་ཇི་གང་ལུ་དངུལ་ཀྲམ་40་སྦེ་སྡོད་ནུག། དུང་དམར་གྱི་གོང་འཛེགས་དོ་ཡོད་མི་ལུ་བསམ་རྩེ་ལུ་རྒེད་འོག་12་ནང་གི་མི་སེར་ཚུ་བློ་གཏད་དེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་དུང་དམར་འབད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོངས་འབྲེལ་ཐོག་ལས་རྩེདམོ་རྩེ་ནི་འདི་ཡོངས་གྲགས་ཐོན་དོ་ཡོདཔ་ད་ཏེ་ཡོངས་འབྲེལ་ནང་རྩེདམོ་རྩེ་མི་ལ་ལུ་ཅིག་གི་འཚོ་བ་ཡང་ཏེ་རྩེདམོ་རྩེ་སྟེ་སྐྱོང་དོ་ཡོདཔ་ཨིན་མས། ཏེ་Bhutan Mobile Gaming Association ཟེར་མི་ཚོགས་པ་གིས་རྒྱལ་སྤྱིའི་གནས་ཚད་ཁར་ལུ་རྩེད་འགྲན་འབད་ནི་གི་དོན་ལུ་འབྲུག་པའི་རྩེད་འགྲན་པ་ཚུ་གདམ་ཁ་རྐྱབ་སྟེ་གྲ་སྒྲིག་ཚུད་བཅུག་ནི་གི་དོན་ལས་རྒྱལ་ཡོངས་ཀྱི་ཏེ་འགྲན་བསྡུར་ཅིག་འགོ་འདྲེན་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་Bhutan E-Sports Championship ཟེར་མི་འགྲན་བསྡུར་འདི་མགྱོགས་པ་ར་འགོ་འདྲེན་འཐབ་ནིའི་ལས་རིམ་འདུག། སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་ཨིན་མི་Bhutan E-Sports Championship ཟེར་མི་འགྲན་བསྡུར་འདིའི་ནང་རྩེད་འགྲན་པ་ཚུ་གིས་Mobile Legends དང་PUBG དེ་ལས་eFootball དང་Tekken ཟེར་མི་ཡོངས་འབྲེལ་གྱི་རྩེདམོ་ཚུ་ནང་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིན་མས། ད་རེས་འབད་བ་ཅིན་ཡོངས་འབྲེལ་ནང་ལས་སྦེ་རྩེདམོ་རྩེ་མི་ཚུ་ལུ་ཡོངས་འབྲེལ་གྱི་བརྒྱུད་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་འགྲན་བསྡུར་གྱི་སྐབས་ལུ་སྟབས་མ་བདེཝ་དེ་ཅིག་ར་མི་ཐོན་ནི་ཨིན་མས། དེ་ཡང་བཀྲ་ཤིས་བརྒྱུད་འཕྲིན་གྱིས་འགྲན་བསྡུར་འགོ་འདྲེན་འཐབ་སའི་ས་གོ་ནང་ཤུགས་ཚད་ཆེ་བའི་ཡོངས་འབྲེལ་གྱི་བརྒྱུད་ལམ་རྒྱབ་སྐྱོར་འབད་ནི་སྦེ་ཡོདཔ་ཨིན་མས། ཏེ་རྩེད་འགྲན་པ་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ཡོངས་འབྲེལ་གྱི་རྩེད་རིགས་ཨི་སི་པོརཊསི་གི་གོ་སྐབས་ཚུ་གི་སྐོར་ལས་ཧ་མི་གོ་བས་ཟེར་ཨིན་མས། Sports has evolved into a various career opportunities. ཡོངས་འབྲེལ་ནང་ལུ་རྩེད་རིགས་ནང་གྲལ་ཁར་གཏོགས་མི་ངོ་མ་བ་ལྷགཔ་སྦེ་རྩེད་རིགས་འབད་ནི་གི་གོ་སྐབས་བཟོ་སྟེ་སྦེ་འདུག། དེ་ཚུ་ཡང་ཡུ་ཊུབ་དང་ཊིཀ་ཊོཀ་དེ་ལས་ཕེསི་བུཀ་ནང་ལུ་རྩེད་རིགས་ཀྱི་གོ་སྐབས་དེ་ཚུ་གིས་རྩེད་རིགས་ནང་གྲལ་ཁར་གཏོགས་མི་ཚུ་ལུ་མ་དངུལ་བཟོ་ནི་གི་གོ་སྐབས་ཡང་ཐོབ་ཚུགས་པས། Views, likes and sponsorship. It has helped me gain a lot of strategies. ཡོངས་འབྲེལ་གྱི་རྩེདམོ་ཚུ་གིས་རྩེད་རིགས་ཀྱི་རིག་རྩལ་དང་ད་རུང་གཞན་མི་ཐབས་ལམ་ཚུ་ལྷབ་ནི་ནང་ཕན་ཐོགས་ཡི། རྩེད་རིགས་འདི་ཚུ་ཡང་རྒྱལ་ཁབ་ནང་གི་མི་ག་ར་གིས་གོ་སྐབས་ལེན་ཚུགས་པའི་རྩེདམོ་ཅིག་ཨིན་མས། And there has no limitations to it. And some of the misconceptions can be, there is no platform for women. རྩེད་རིགས་འདི་ནང་མི་ཚུ་གིས་ཨམ་སྲུ་ཚུ་གིས་གྲལ་ཁར་གཏོགས་མི་ཚུགས་ཟེར་ལོ་རྒྱུས་སླབ་མི་ཡང་འདུག། ཨིན་རུང་གོ་སྐབས་འདི་རྒྱལ་ཡོངས་དང་རྒྱལ་སྤྱི་གི་གནས་ཚད་ཁར་ཡང་ཡོད། ཏེ་ངེའི་སྡེ་ཚན་གྱིས་དེ་བཟུམ་གྱི་འགྲན་བསྡུར་ཚུ་ནང་ལོ་གཉིས་ཀྱི་ཧེ་མ་ལས་གྲལ་ཁར་གཏོགས་ཏེ་ལམ་ལུགས་ཚུ་གི་སྐོར་ལས་ཡང་ཧ་གོ་ཡི། རང་ཨམ་སྲུའི་རྩེད་འགྲན་འབད་མི་ཅིག་འབདཝ་ལས་མི་མང་ཤོས་ཅིག་གིས་ར་དོགས་པ་ཆགས་མི་འདུག། ཨིན་རུང་ང་བཅས་ཀྱིས་སེམས་པ་མ་ཞུམ་པར་རྩ་འགེངས་འདུག། Granted, we still get discouraged, saying that esports doesn't guarantee any future. འབྲུག་ཨོ་ལིམ་པིག་ཚོགས་པ་གི་འོག་ལུ་ཐོ་བཀོད་འབད་ཡོད་མི་Bhutan Mobile Gaming Association ཟེར་མི་ཚོགས་པ་གིས་རྒྱལ་སྤྱིའི་གནས་ཚད་ཁར་ཡོངས་འབྲེལ་གྱི་རྩེད་རིགས་ནང་འབྲུག་གི་ཧོངས་ལས་གྲལ་ཁར་གཏོགསཔ་ཨིན་མས། ཚོགས་པ་དེ་གིས་ Global Esports Federation དང་ International Esports Federation ཟེར་མི་རྒྱལ་སྤྱིའི་ཚོགས་པ་ཚུ་དང་གཅིག་ཁར་ཐོ་བཀོད་འབད་དེ་ཡོདཔ་ཨིན་མས། To esports to grow in the country, we have been trying to get རྒྱལ་ཁབ་ནང་ཡོངས་འབྲེལ་གྱི་རྩེད་རིགས་ཡར་དྲག་གཏང་ནི་གི་དོན་ལས་གཞུང་དང་འབྲེལ་བ་ཡོད་པའི་ལས་སྡེ་དེ་ལས་རྒྱལ་སྤྱིའི་ཚོགས་པ་ཚུ་དང་གཅིག་ཁར་འབྲེལ་བ་འཐབ་དོ། ད་རུང་ང་བཅས་ཀྱི་རྒྱལ་ཁབ་ནང་ལུ་མ་འོངས་པའི་རྩེད་རིགས་ནང་གྲལ་ཁར་གཏོགས་མི་ཚུ་ལུ་གོ་སྐབས་ཡོདཔ་སྦེ་བཟོ་ནི་གི་དོན་ལས་ཡུན་བརྟན་རྩེད་རིགས་ཀྱི་ལམ་ལུགས་སྒྲིང་སྒྲིང་བཟོ་ནི་ནང་ཡང་བརྩོན་ཤུགས་བསྐྱེད་དོ། Supportive community where we can support the players. ཏེ་ད་ལྟོ་ང་བཅས་ནཱ་གི་བྷུ་ཊཱན་གྱི་ཨིན་ཊར་ནེཊ་འདི་སི་པིཌ་ཧའི་བཟོ་བ་ཅིན་ད་ཨིན་ཊར་ནེ་ཤ་ནཱལ་ཊིམ་ཚུ་དང་གཅིག་ཁར་ཀོམ་པི་ཊི་ཤཱན་འདྲ་འདྲ་བྱིན་ཚུགས་ནི་མས། ཏེ་ཨོ་པོར་ཅུ་ནི་ཊིས་མངམ་ཀྲི་ཨེཊ་འབད་ཚུགས་ནི་མས་ལགས། Bhutan Esports Championship འགྲན་བསྡུར་གྱི་དོན་ལུ་ Bhutan Mobile Gaming Association ཟེར་མི་ཚོགས་པ་གིས་ནོར་གླིང་ཨི་ཝེནཊསི་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཚོགས་པ་གིས་བཀོད་མི་ནང་འགྲན་བསྡུར་འདི་ཡང་རྒྱལ་སྤྱིའི་འགྲན་བསྡུར་གྱི་གནས་ཚད་དང་མཐུནམ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། It's going to be a professional. འགྲན་བསྡུར་གྱི་སྐབས་མེ་མདའ་ཐོན་སྐྱེད་ཚུ་ཆ་མཉམ་ཁྱད་རིག་དང་ལྡནམ་སྦེ་བཟོ་འོང་། ད་རུང་འགྲན་བསྡུར་ནང་ལུ་གསོལ་ར་ཡང་སྦོམ་སྦེ་བྱིན་ནི་རྩིས་རྐྱབ་དོ། For this event. ད་རུང་རྩིས་འཛིན་གྱིས་སླབ་མི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཚུ་གིས་ཡོངས་འབྲེལ་རྩེད་རིགས་ཀྱི་སྐོར་ལས་དེ་ཅིག་ར་ཧ་མི་གོ་དོ་ཡོདཔ་ལས་འགྲན་བསྡུར་གྱི་དོན་ལུ་རྒྱབ་སྐྱོར་ཐོབ་པ་ལུ་ལཱ་ཁག་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ལུས་རྩལ་ཚོགས་པ་གིས་ཏེ་ད་རེས་ཕུན་ཚོགས་གླིང་ཁྲོམ་སྡེ་ནང་གི་སློབ་གྲྭ་ཁག་ལས་སློབ་ཕྲུག་130་དེ་ཅིག་ཁར་དང་གཅིག་ཁར་ཏེ་འཛམ་གླིང་ལུས་རྩལ་པའི་ཉིནམ་བརྩི་སྲུང་འབད་ནུག། ཏེ་སློབ་ཕྲུག་ཚུ་གིས་རྩེད་རིགས་ཁག་མ་འདྲཝ་ཚུ་ནང་ལུ་བཅའ་མར་གཏོགས་ཏེ་རྒྱལ་ཁ་ཐོབ་མི་ཚུ་གིས་རྟགས་མ་དང་ལག་ཁྱེར་ཚུ་ཐོབ་ཡོདཔ་ཨིན་མས། ཏེ་འཛམ་གླིང་ལུས་རྩལ་པའི་ཉིནམ་འདི་ལུས་སྦྱོང་དང་ཏེ་སྡེ་ཚན་གྱི་མཉམ་འབྲེལ་ཚུ་ཡར་དྲག་གཏང་ཐབས་ལུ་བརྩི་སྲུང་འབད་དོ་ཡོདཔ་ད་ཏེ་འཛམ་གླིང་ལུས་རྩལ་པའི་ཉིནམ་འགོ་དང་པ་འདི་སྤྱི་ལོ་1996་ལུ་རྒྱལ་ཁབ་50་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ཏེ་བརྩི་སྲུང་འབད་ནུག། གནས་ཚུལ་མཇུག་བསྡུ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནད་པའི་ཉལ་ཁྲི་མ་ལང་པའི་དཀའ་ངལ་འདི་ད་རེས་ཀྱི་ཟླ་མཇུག་ཁ་ལས་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་ཆུ་བྱ་ཕོཝ་དཀརཔོ་ཚུ་འཁྱམ་སའི་ས་གོ་ཚུ་ནང་སྡོད་མི་ཚུ་གི་འཚོ་བའི་ལས་རིམ་གྱི་དོན་ལས་ད་ལྟོ་ཚུན་ཚོད་མི་50་ལྷགཔ་ཅིག་ལུ་སྦྱོང་བརྡར་ཚུ་སྤྲོད་ནུག། ཡོངས་འབྲེལ་ཐོག་ལས་རྩེདམོ་རྩེ་ནི་འདི་ཡོངས་གྲགས་ཐོན་མི་དང་བསྟུན་ Bhutan Mobile Gaming Association གིས་ཏེ་རྒྱལ་ཡོངས་གནས་ཚད་ཀྱི་འགྲན་བསྡུར་ཡང་འགོ་འདྲེན་འཐབ་ནི་དཔའ་བཅམ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ནུབ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་རྒྱལ་ཁབ་ནང་ལུ་གློག་སྐམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་གསུམ་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིམ་གྲོ་འབད་ནི། ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི། སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ར་གསརཔ་འགོ་བཙུགས་ནི་སྨན་བཟོ་ནི་དང་བཏོན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་རླུང་འདབ་ཆག་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་1་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ར་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་གཡང་དཀར་ཡང་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་བཞི་པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གཞུང་ལྟེ་བ་ལས་འཆར་གཞི་གོང་འཕེལ་གྱི་ལས་སྣ་ག་ཅི་ར་འོང་རུང་འཆར་གཞི་ག་བཟུམ་ར་འོང་རུང་སྲིད་བྱུས་ཀྱི་ལམ་སྟོན་ག་བཟུམ་ར་འོང་རུང་དེ་ཚུ་དམིགས་པ་བསྐྱེད་མི་དང་འཁྲིལ་ཏེ་གིས་སྦེ་གྲུབ་འབྲས་ཐོན་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཅིག་འདི་ས་གནས་གཞུང་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ས་གནས་གཞུང་ནང་ལུ་སྟབས་བདེཝ་དང་མ་བདེ་བའི་གི་གནད་དོན་ཚུ་ག་ཅི་ར་ཡོད་ག་དེ་ཚུ་ནཱ་ལས་ཕར་སེལ་དགོཔ་ག་ཅི་ཡོད་ག་གུ་གཞི་བཟུང་སྟེ་གིས་སྦེ་ང་བཅས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ཚེ་རིང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ཟེར་ང་ར་གིས་ཞུ་བ་ཕུལ་བཞིན་དུ་དོན་རྐང་བཙུགས་སྦེ་ནཱ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་ས་གནས་གཞུང་གི་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་མ་སླབ་པའི་གི་ཧེ་མ་ས་གནས་གཞུང་འདི་གཞུང་ག་བྱོན་ཏེ་གིས་སྦེ་འབད་རུང་གཙོ་རིམ་ཅན་ཅིག་སྦེ་ར་ཕྱག་ལཱ་གནང་སྟེ་གིས་སྦེ་ཡོད་ཟེར་ལགས། འཆར་གཞི་ལས་འབད་རུང་འཆར་དངུལ་ལས་འབད་རུང་ག་ཅི་ཐད་ཁར་ལས་འབད་རུང་དེ་ཚུ་གི་གྲལ་ཁ་ལས་གཅིག་འདི་འཆར་གཞི་12པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་དང་གཞུང་ལྟེ་བ་གཉིས་འཆར་དངུལ་བགོ་བཀྲམ་ར་བརྒྱ་ཆ་50་50་དེ་རེ་རྐྱབ་སྟེ་གིས་སྦེ་ཡོད་ཟེར། ཨིན་ཏེ་གིས་སྦེ་འབད་རུང་ང་ར་གི་དྲི་བ་འདི་ས་གནས་གཞུང་ལུ་འཆར་དངུལ་བགོ་བཀྲམ་འདི་བརྒྱ་ཆ་50་50་ཐོབ་སྟེ་གིས་སྦེ་ར་འབད་རུང་ས་གནས་གཞུང་གི་གནས་ཚད་ཁར་ལུ་འཆར་དངུལ་གནས་སོང་ཚུ་སྤྱོད་ཚུགས་པའི་གི་ལྕོགས་གྲུབ་ཅིག་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས། ད་དང་པ་ལན་མ་ཕུལ་གྱི་སྔོན་མ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལྷག་པར་དུ་སློབ་དཔོན་ཁྱོད་ར་གིས་དེ་བཟུམ་གྱི་གོ་སྐབས་གནང་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་སྦེ་ཏེ་འབྲུག་རྒྱང་བསྒྲགས་གཟིགས་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཐད་ཀར་དུ་དྲི་བ་གི་ལན་ཏེ་ཕུལ་བ་ཅིན་ཏེ་མ་གཞི་གཞུང་གི་ཁ་ཐུག་ལས་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་འཆར་དངུལ་གྱི་འཆར་གཞི་དེ་མ་ཐུབ་ཐུབ་སྦེ་བརྩམས་སྦེ་ཏེ་ད་བརྒྱ་ཆ་ལས་50་དེ་ཅིག་ང་བཅས་མར་ས་གནས་གཞུང་ལུ་ཨིན་ཟེར་གནང་ནི་ཨིན་ཟེར་དེ་སྦེ་གསུངས་འབད་ཞིནམ་ད་ལུ་ཏེ་དང་པ་ང་བཅས་འགོ་དང་པ་གོཝ་ད་འདི་ཏེ་ཚ་གྱང་ཡང་ལང་ཡི་ཟེར་ཞུ་ནི་ཨིན་ལགས། ཏེ་ཚ་གྱང་ལང་དགོ་མི་འདི་དང་པ་ར་ཏེ་ང་བཅས་ཀྱིས་ད་ལྟོ་ནཱ་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་གནས་ཚུལ་ནང་ལུ་ཏེ་དང་པ་མི་སྟོབས་དེ་ལས་ལྕོགས་གྲུབ་ ཏེ་འདི་དང་བསྟུན་མི་གི་ཤེས་ཡོན་གྱིས་སྦེ་ཏེ་འདི་གྲུབ་འབྲས་ཅན་ཅིག་ལུ་འགྱུར་སོང་ག་ཟེར་མནོ་གི་ཚ་གྱང་ཕོག་ཡི་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཅི་རུང་ཡང་ཏེ་མ་པ་ཕྱགས་སྙིགས་འདི་མར་གནང་ཞིནམ་ད་ལུ་ཏེ་ད་རྒེད་འོག་205་ག་ར་གི་སྐོར་ལས་ཞུ་ནི་མེད། ཏེ་སྤ་རོ་བཟུམ་ཅིག་ཨིན་པ་ཅིན་ཏེ་ང་བཅས་ཧ་ལམ་ཏེ་བརྒྱ་ཆ་ལས་70་དེ་ཅིག་འདི་ཏེ་ཕན་ཐོགས་ཅན་ཅིག་སྦེ་ར་འགྱུར་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་དེ་སྦེ་འགྱུར་ཚུགསཔ་སྦེ་འགྱུར་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་དང་པ་ཏེ་ཕྱགས་སྙིགས་འདི་གནངམ་ད་ལུ་ཏེ་མ་པ་མ་གཞི་ལམ་སྟོན་འདི་ཚུ་འདི་ཏེ་གསལ་ཏོག་ཏོ་སྦེ་ར་གནང་སྟེ་འདུག། ཨིན་དེ་འབད་ཟེར་ཅི་རུང་ཏེ་ད་ཅི་ག་ཅི་སྟབས་མ་བདེཝ་འདུག་ཟེར་བ་ཅིན་ཏེ་འདི་གི་ལམ་སྟོན་གྱི་གོ་བ་བརྡ་སྤྲོད་འདི་ཚུ་ཧིང་སངས་ས་སྦེ་དེ་དང་བསྟུན་མི་གི་སྦྱོང་བརྡར་འདི་ཏེ་གནང་ནི་མིན་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཅིག་གནང་ཚུགས་པ་ཅིན་འདི་བརྒྱ་ཆ་ལས་100་སྦེ་ར་གྲུབ་འབྲས་སྟོན་ཚུགས་ནི་གི་གོ་སྐབས་འདི་ཡོད་ཟེར། ཨིན་དེ་འབད་ཟེར་ཅི་རུང་ང་བཅས་རའི་ཁ་ཐུག་ལས་ཏེ་ཚ་གྱང་འབག་སྟེ་གི་སྦེ་ཏེ་ད་གཞུང་ལས་གནང་མི་གི་མ་དངུལ་འདི་ཏེ་མི་སེར་གྱི་རེ་བ་འདི་འགྲུབ་དགོ་པ་ཅིན་གོང་མའི་གི་ཐུགས་ཀྱི་དགོངས་གཞི་འདི་འགྲུབ་དགོ་པ་ཅིན་ཏེ་ང་བཅས་ཆ་ཁྱབ་ཀྱི་འགན་ཁུར་ཨིན་ཟེར་ཏེ་རྩ་འགེངས་ཏེ་གི་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདི་ནང་དེ་ཉིད་ལས་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ཁོང་ར་གིས་འབད་ཚུགས་མི་འདི་ཏེ་རྒྱབ་སྐྱོར་གནང་སྦེ་ཏེ་ད་རེས་གྲུབ་འབྲས་བརྒྱ་ཆ་70་དེ་ཅིག་སྟོན་ཚུགས་མི་འདི་ཏེ་དམིགས་ཡུལ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་མི་སྦེ་ས་གནས་གཞུང་གི་གནས་ཚད་ནང་ལུ་རང་གི་འགན་ཁུར་འབག་མི་དང་འཁྲིལ་ཏེ་གི་སྦེ་གཞུང་ལྟེ་བ་ལས་སྦྱོང་བརྡར་དེ་ལས་གཞུང་མིན་ལས་ཚོགས་ཚུ་གི་འགོ་འདྲེན་ཐོག་ལུ་སྦེ་སྦྱོང་བརྡར་གནང་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་བརྒྱ་ཆ་ལས་100་གྲུབ་འབྲས་སྟོན་ནི་ནང་ལུ་ཕན་རླབས་འབྱུང་ནི་བཟུམ་སྦེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར། ཨིན་རུང་ས་གནས་གཞུང་གི་གནས་ཚད་ཁར་ལུ་ས་གནས་གཞུང་གི་འགན་ཁུར་འབག་སྟེ་གི་སྦེ་ཕྱག་ཞུ་འབདཝ་ད་ལུ་སྦྱོང་བརྡར་ག་བཟུམ་ཅིག་དགོས་མཁོ་ཡོདཔ་སྦེ་གཟིགསཔ་མས་ག་ཟེར། འགན་ཁུར་ལྷན་ཁག་10གྱི་འགན་ཁུར་ཡང་ས་གནས་གཞུང་ནང་འདུག། དེ་བཟུམ་སྦེ་མི་སྡེ་གི་འགན་ཁུར་འདྲཝ་མ་འདྲཝ་ལེ་ཤ་ཅིག་ས་གནས་གཞུང་ནང་ཡོདཔ་ད་སྦྱོང་བརྡར་ག་བཟུམ་ཅིག་རེ་བ་རེ་ཆེ་བསྐྱེདཔ་མས་ཟེར། ལགས། མ་གཞི་འདི་ད་ལྟོ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ད་ས་གནས་གཞུང་ཏེ་ཐད་ཀར་དུ་རྒེད་འོག་བདག་སྐྱོང་ནང་ལུ་འདི་ཏེ་འགན་ཁུར་འབག་དགོ་མི་འདི་ཏེ་ལྷན་ཁག་ག་ར་དང་འདི་གུ་དྲང་ཁྲིམས་ལས་སྡེ་ཏེ་ཐ་ན་ང་བཅས་ར་ཁྲིམས་སྲུང་འགའ་སྡེ་གི་ལཱ་ཡང་ཏེ་གྲུབ་འབྲས་རེ་འབད་དགོཔ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ལཱ་གི་འགན་ཁུར་འདི་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་ནང་ལུ་ཏེ་སྦྱོང་བརྡར་རེ་ཏེ་འདྲཝ་མ་འདྲཝ་ཏེ་ག་ར་ཡོདཔ་ཅིག་ལྷན་ཁག་ག་ར་གི་སྦྱོང་བརྡར་དང་ཏེ་དེ་བཟུམ་སྦེ་དྲང་ཁྲིམས་ལས་སྡེ་དང་དེ་ལས་ཏེ་ཁྲིམས་སྲུང་འགའ་སྡེ་གི་སྦྱོང་བརྡར་རེ་དགོཔ་སྦེ་ཏེ་ང་ར་གིས་འདི་དེ་སྦེ་མཇལ་ཡི་ཟེར། ཨིན་དེ་རུང་འབད་ཟེར་ཅི་རུང་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ང་བཅས་ཀྱིས་སྦྱོང་བརྡར་འདི་ག་ར་རྐྱབ་སྟེ་གི་སྦེ་ཏེ་མི་སེར་གྱི་ཕྱག་ཐད་ཀར་དུ་ཞུ་ཚུགས་ག་ཟེར་བ་ཅིན་ཏེ་དེ་མི་བདེ་སྨོ་ཟེར། ཏེ་དེ་འབདཝ་ལས་བརྟེན་ཏེ་གི་སྦེ་གཞུང་གི་ཁ་ཐུག་ལས་འབད་རུང་ཁག་ཆེ་བའི་གི་ཏེ་སྦྱོང་བརྡར་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ད་ལུ་ཏེ་འཕྲལ་དང་འཕྲལ་ར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཞུ་དགོ་མི་འདི་ང་བཅས་ས་གནས་གཞུང་ནང་ལུ་ཏེ་མི་མ་འདྲཝ་ཤེས་ཡོན་མ་འདྲཝ་དེ་ལས་ཁྱད་ཆོས་མ་འདྲཝ་ཏེ་ལེ་ཤ་ར་བཙག་འཐུ་གྲུབ་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྱད་ཆོས་དང་འཁྲིལ་འཁྲིལ་བའི་གི་ཏེ་སྦྱོང་བརྡར་ད་ས་གོ་ག་ནང་ལུ་དགོ་པས་ན་ཨ་ནི་འདི་དབྱེ་བ་ལེགས་ཤོམ་སྦེ་ཕྱེ་སྟེ་གི་སྦེ་ཞིབ་འཚོལ་འབད་དེ་གི་གནང་ཚུགས་པ་ཅིན་ཏེ་དེ་གིས་སྦེ་ང་བཅས་ར་མི་སེར་གྱི་ཕྱག་ཞུ་ནི་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས་ཟེར་ཞུ་ནི་ཨིན་ལགས། ད་ལོག་ཅིག་ཁ་ལས་སྦྱོང་བརྡར་གྱི་དགོས་མཁོ་དགོ་ཟེར་མི་འདི་ད་རེས་ཀྱི་ལོ་རྒྱུས་མེན་ཟེར། དེ་སྒང་ས་གནས་གཞུང་དང་པ་འདི་2011་ལས་སྦེ་འགོ་བཙུགསཔ་ཨིན་པས། དེ་ལས་འགོ་བཙུགས་ཏེ་གི་སྦེ་གོམས་འདྲིས་ཀྱི་སློབ་སྦྱོང་དེ་ལས་ནཱ་ལས་ཕར་རང་གི་འགན་ཁུར་དང་འབྲེལ་བའི་གི་སྦྱོང་བརྡར་དགོས་མཁོ་ལེ་ཤ་ཐོནམ་ཨིན་པས་ཟེར། གཅིག་འདི་ད་རེས་ས་གནས་གཞུང་གི་གནས་ཚད་ནང་སྟབས་མ་བདེཝ་སྦོམ་ཤོས་ཅིག་ལོ་དུས་ཅི་སང་ཕོད་ཚུ་མེན་པར་ངན་ལྷད་བཀག་སྡོམ་གྱི་སྙན་ཞུ་ནང་ལུ་བདག་སྐྱོང་དང་འབྲེལ་བའི་ཉོགས་བཤད་མཐོ་ཤོས་འདི་ས་གནས་གཞུང་ལས་ཐོན་དོ་ཟེར་གནས་ཚུལ་དང་ལོ་རྒྱུས་སླབ་མི་ལེ་ཤ་ཐོན་ཡི་ལགས། དེ་བཟུམ་སྦེ་སྤྱི་ཚོགས་ནང་ཡང་གཞི་ཅིག་འདི་གུ་བཟུང་སྟེ་གི་སྦེ་ར་གསུང་གྲོས་གནང་ས་ཅིག་ཨིན་པས། གཅིག་འདི་ས་གནས་གཞུང་ནང་ལུ་འཆར་ལོ་མཇུག་བསྡུཝ་ད་ལུ་འཆར་དངུལ་འདི་ཚུ་སྤྱོད་མ་ཚུགས་པར་ལོག་གཞུང་ལྟེ་བ་ལུ་བཏང་འབདཝ་ད་ས་གནས་གཞུང་ནང་ལུ་ར་སྟབས་མ་བདེཝ་ཅིག་ཡོདཔ་འདྲས་ཟེར། ཡང་ཅིན་ས་གནས་གཞུང་གི་འགན་ཁུར་ཅིག་ར་ཧིང་སངས་ས་སྦེ་ཁྲིམས་ནང་ཡང་བཀོད་བཀོདཔ་མེདཔ་འདྲས་ཟེར་གྱི་ཚོར་སྣང་བྱུང་མི་ཡང་འདུག་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ཟེར། ལགས། མ་གཞི་ད་ལྟོ་ནཱ་གིས་ལེགས་ཤོམ་སྦེ་ར་དྲི་བ་འདི་བཀོད་གནང་དེས་ཟེར་ཞུ་ནི་ལགས། ཏེ་དྲི་བ་འདི་གི་ལན་སྦེ་ཕུལ་བ་ཅིན་ཏེ་ད་འདི་དབྱེ་བ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་དང་པ་ར་ང་བཅས་ར་གི་བདེ་སྐྱིད་ཀྱི་གཞི་རྩ་འདི་ཁྲིམས་ཨིན་མས་ལགས། ཏེ་ས་གནས་གཞུང་གི་བཅའ་ཁྲིམས་དང་བཅའ་ཡིག་འདི་ཏེ་ལེགས་བཅོས་འབད་དེ་གི་སྦེ་ཏེ་མར་ས་གོ་དང་འཁྲིལ་འཁྲིལ་བའི་གི་ཏེ་གྲོས་མཐུན་ལེགས་ཤོམ་སྦེ་འབད་སྦེ་ཏེ་འཕྲི་སྣོན་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ལགས། ད་ལྟོ་ཡོད་མི་གི་ས་གནས་གཞུང་གི་བཅའ་ཁྲིམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཕན་ཐོགས་ཅན་ཅིག་སྦེ་མིན་ནུག་ག་ཟེར་བ་ཅིན་ཏེ་དེ་མི་བདེན་མས་ཟེར་ཞུ་ནི། ཏེ་འདི་གིས་སྟབས་བདེ་ཏོག་ཏོ་འདུག་ག་ཟེར་བ་ཅིན་ཏེ་དེ་མི་བདེན་མས་ཟེར་ཞུ་ནི་ལགས། ཏེ་ས་གནས་གཞུང་གི་ད་ལྟོ་ཡོད་མི་གི་ཏེ་བཅའ་ཁྲིམས་ལས་བརྟེན་ཏེ་གི་སྦེ་སྟབས་མ་བདེཝ་གི་ཏེ་དཀའ་ངལ་ཅིག་ཨ་ནི་ལས་བརྟེན་ཏེ་གི་སྦེ་བྱུངམ་ཨིན་མས་ཟེར་ཞུ་ནི་ལགས། ཏེ་འདི་ནང་ལུ་འགན་ཁུར་འགན་འཁྲི་འདི་གསལ་རི་རི་སྦེ་ཏེ་ག་ནི་བཀོད་དེ་གི་མིན་ནུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅིག་འདི་ད་ཅི་ནཱ་གིས་གསུངས་གནང་སྟེ་ཏེ་ད་དང་པ་ར་འཆར་དངུལ་འདི་ག་ར་སྤྱོད་མ་ཚུགས་པའི་གི་ཏེ་ད་ཚོར་སྣང་ངེ་ནཱ་ལས་དེ་སྦེ་གཟིགས་སྦེ་ཞིནམ་ད་གསུངས་གནང་སྟེ་ཏེ་དེ་བདེན་དོ་ཟེར་ཞུ་ནི་ལགས། ད་རྫོང་ཁག་21་རྒེད་འོག་205་ནང་ལུ་ཏེ་ག་ར་གནས་སྟངས་འདི་མ་འདྲཝ་སྦེ་ར་འོང་ཟེར་ཞུ་ནི་ལགས། གཅིག་མཚུངས་སྦེ་མིན་ནུག་ཟེར་ཞུ་ནི། ཏེ་དེ་མེད་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་བཅའ་ཁྲིམས་འདི་དང་འགན་ཁུར་འགན་འཁྲི་འདི་ཏེ་གསལ་རི་རི་སྦེ་མེདཔ་ལས་བརྟེན་ཏེ་གི་སྦེ་མེན་ན་ཟེར། ཏེ་ག་ར་རྒེད་འོག་ནང་ལུ་ཕར་ད་ལྟོ་ང་ར་གི་ཚོར་སྣང་བྱུང་དོ་བཟུམ་ཅིག་འབད་བ་ཅིན་རང་སོ་ར་གི་ཏེ་རྫོང་ཁག་གི་འགོ་འདྲེན་དང་དེ་ལས་རང་སོ་ར་གི་ལྕོགས་གྲུབ་གུ་བཀལ་ཏེ་གི་སྦེ་ཏེ་ཕྱག་དེ་སྦེ་ཞུ་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་ཉིད་ལས་ ཏེ་ད་འདི་ནང་ལུ་ཕྱག་ཞུ་མི་འདི་མ་འདྲཝ་སྦེ་ཡོད་པའི་སྒང་ལས་ཏེ་ཕྱག་ཞུ་ཐངས་ཀྱི་ལམ་ལུགས་འདི་སོ་སོ་སྦེ་ཡོད་པའི་སྒང་ལས་ཕྱག་དངུལ་བཅོལ་བ་ལུ་ཏེ་ལཱ་ཁག་འདུག་ཟེར་ཞུ་ནི་ལགས། ད་གསུམ་ཟེརཝ་ད་ལུ་ཏེ་ང་བཅས་ར་ད་ག་དེ་སྦེ་ནཱ་ལུ་གསུང་གྲོས་གནང་སྟེ་འབད་ས་ཅི་རུང་མི་སྟོབས་ཀྱི་དཀའ་ངལ་ཨིན་མས་ལགས། ཏེ་མི་སྟོབས་འདི་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་མི་སྟོབས་འདི་མར་ཐོབ་སྦེ་མེད། རོགས་ནཱ་ང་བཅས་ར་གི་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་ནང་ལུ་འབད་བ་ཅིན་སོ་སོ་ཅིག་དང་ས་གནས་གཞུང་གི་བཅའ་ཁྲིམས་ནང་ལུ་སོ་སོ་ཅིག་སྦེ་ཡོད་པའི་སྒང་ལས་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་དང་འཁྲིལ་འཁྲིལ་གྱི་མི་སྟོབས་འདི་མར་མེད་པའི་སྒང་ལས་ཏེ་ད་ཁག་ཆེ་ཤོས་འདི་ར་བཟོ་རིག་དང་རྩིས་འཛིན་པ་ཨིན་མས་ལགས། ཏེ་བཟོ་རིག་འདི་ཐད་ཀར་དུ་མེད་པའི་སྒང་ལས་ཏེ་རྩིས་ཁྲ་བཏོན་ནི་ནང་ལུ་ཏེ་དུས་ཚོད་ཀྱིས་ཕྱིས། དེ་ལས་རྩིས་ཁྲ་བཏོན་བཏོནམ་གིས་ཏེ་ད་བཟོ་རིག་ཅིག་ལུ་ཏེ་ལཱ་ལེ་ཤ་ཡོད་པའི་སྒང་ལས་ཏེ་དྭངས་གསལ་ཅིག་སྦེ་བཏོན་མ་ཚུགས་པའི་སྒང་ལས་ཏེ་ང་བཅས་ར་ངན་ལྷད་ཀྱི་གནས་ཚུལ་འདི་ཏེ་ཡར་མཐོ་དྲགས་སྦེ་འགྱོ་མི་འདི་ཅིག་ཨ་ནི་ཨིན་མས་ཟེར་ཞུ་ནི་ལགས། གཅིག་གི་ཐད་ཁར་ལྷོདཔ་ད་ལུ་ལཱ་འབད་ས་འདི་མར་མི་སེར་གྱི་སྐུ་མདུན་ཨིནམ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱིས་འདི་གིས་ཕན་ཐོགས་ག་མི་ཐོགས་ག་ཏེ་འདི་ཨིན་མེན་ན་མེན་མེན་ན་ག་ར་མི་སེར་གྱིས་གཟིགས་ཚུགསཔ་ལས་བརྟེན་ཏེ་གིས་སྦེ་ཏེ་དོགས་པ་ཡོད་མི་ཚུ་ཏེ་ག་ར་ནཱ་སྙན་ཞུ་འདི་ཏེ་ངན་ལྷད་བཀག་སྡོམ་ལུ་བཀལ་བའི་སྒང་ལས་ཏེ་འདི་ཚུ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་བྱུངམ་མེན་ན་ཟེར་ང་ར་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་མ་པ་མ་གཞི་སྤྱི་ཚོགས་ནང་ལུ་ཡང་ཏེ་གསུང་གྲོས་གནང་ས་ལུ་མཇལཝ་ད་ལུ་ཏེ་ང་བཅས་གནམ་མེད་ས་མེད་རེ་བ་སོ་སོ་སྦེ་བསྐྱེད་ཡི་ཟེར་ཞུ་ནི་ལགས། ད་གསུང་གྲོས་གནང་ཞིནམ་ད་ལུ་གྲོས་གཞི་ཐད་ཀར་དུ་ཅིག་ག་ནི་ཡང་མ་མཇལ་ཟེར་ཞུ་ནི་ལགས། ཏེ་གཞན་མ་གཞི་ང་ར་གི་ཚོར་སྣང་བྱུང་དོ་བཟུམ་ཅིག་འབད་བ་ཅིན་ས་གནས་གཞུང་ནང་ལུ་ངན་ལྷད་དང་འབྲེལ་བའི་གི་དེ་ལས་ཕྱག་དངུལ་འདི་ལེགས་ཤོམ་སྦེ་སྤྱོད་མ་ཚུགས་མི་གི་ད་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་གུ་གསུང་གྲོས་གནང་ཞིནམ་ད་ལུ་ཏེ་ཨ་ནི་གི་ཐབས་ཤེས་གནས་སྐབས་འདི་སྒྲིག་སྟེ་གིས་སྦེ་ཏེ་རྒྱབ་སྐྱོར་གནང་ཚུགས་པ་ཅིན་འདི་ཏེ་ད་གོང་མའི་གི་ཐུགས་ཀྱི་དགོངས་གཞི་འགྲུབ་ཚུགས་ར་ཨ་ནི་ཅིག་མས་ལགས། མི་སེར་གྱི་རེ་བ་འགྲུབ་ནི་ཟེར་ར་ཨ་ནི་མས། གཞུང་གི་དམིགས་ཡུལ་འགྲུབ་ཚུགས་ར་ཨ་ནི་ཨིན་ཟེར་ཞུ་ནི་ལགས། སོ་ཨ་ནི་ཅིག་ཏེ་རྡོག་ཏོ་རིལ་རི་སྦེ་བཏོན་ས་སྦེ་མ་མཇལ་ཟེར་ཞུ་ནི་ཨིན་ལགས། ལགས། གཅིག་འདི་ས་གནས་གཞུང་གི་བཅའ་ཁྲིམས་འདི་ལག་ལེན་འཐབ་མ་ཚུགས་པའི་གི་སྐྱོན་ཅིག་འདུག་ཟེར། གཅིག་འདི་ས་གནས་གཞུང་གི་བཅའ་ཁྲིམས་འདི་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་ས་གི་ལམ་ཡོད་དེ་གིས་སྦེ་འབད་རུང་འདི་ཚུ་ཁྲིམས་གཞན་མི་དང་སྡེབ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་དཔྱེ་འབདན་ས་གནས་གཞུང་གི་བཅའ་ཁྲིམས་འདི་2009ཅན་མ་ཟེར་ཡོད་ལགས། འདི་འཕྲི་སྣོན་འབད་དེ་གིས་སྦེ་2014ནང་ལུ་རྩིས་འཛིན་པ་ཅིག་བཏང་ནི་དེ་ལས་བཟོ་རིག་པ་ཅིག་བཏང་ནི་ཟེར་དེ་གུ་ཁ་སྐོང་རྐྱབ་པའི་ཤུལ་ད་རེས་ལོ་ངོ་10གྱི་རྒྱབ་ཁ་ལས་རྒེད་འོག་ནང་ལུ་རྩིས་འཛིན་པ་མེད། རྒེད་འོག་ནང་ལུ་བཟོ་རིག་པ་མེད་ཟེར། ཨ་ནི་ཚུ་གི་སྟབས་མ་བདེཝ་ཚུ་སེལ་དགོ་པ་ཅིན་ད་ལས་ཕར་འདི་འཆར་གཞི་13པའི་གི་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་འཕྲི་སྣོན་འབད་མི་འདི་ལས་བརྟེན་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་འཕྲི་སྣོན་འབད་མི་ལས་བརྟེན་རྒེད་འོག་བདག་སྐྱོང་ནང་ལུ་ཕྱག་ལཱ་གནང་ནི་རྫོང་ཁག་གི་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་ནང་ལས་ཕར་ཕྱག་ལཱ་གནང་ནི་འདི་སྟབས་བདེ་ཏོག་ཏོ་ཅིག་འོང་ནི་བཟུམ་སྦེ་གི་ཕོ་ཚོད་ཅིག་ནཱ་གིས་ག་ཅི་ཟེར་ཅི་ཟེར། ལགས། ད་མ་པ་ད་ས་གནས་གཞུང་གི་བཅའ་ཁྲིམས་འདི་ད་སྡེབ་སྒྲིག་བྱུང་མ་ཚུགས་མི་གི་དམིགས་ཡུལ་འདི་ང་བཅས་ར་འཇིག་རྟེན་པའི་ཁ་སྐད་ནང་སླབ་སྲོལ་ཡོད་དོ་བཟུམ་སྦེ་མཉམ་གཅིག་འདུས་པའི་ཁ་ཕྱེ་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གཏམ་ཚིག་གསུམ་གྱི་བརྡ་ལན་འདི་ལེགས་ཤོམ་སྦེ་མ་འཕྲོདཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་དང་པ་ར་བཅའ་ཁྲིམས་བརྩམ་མི་ནམ་དུས་ལས་ར་ཏེ་ད་མར་རྒེད་འོག་ནང་གི་གནས་སྟངས་གུ་གཞི་བཞག་མི་སེར་གྱི་གནས་སྟངས་གུ་གཞི་བཞག་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་གུ་གཞི་བཞག་སྦེ་བརྩམས་བརྩམསཔ་ཨིན་ན་ཟེར་གྱི་དྲི་བ་རེ་བཀོད་བཀོདཔ་ཐོནམ་མས་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ཏེ་ད་ས་གནས་གཞུང་གི་བཅའ་ཁྲིམས་ནང་ཚུད་མི་འདི་ཏེ་ལྷན་ཁག་དང་ལས་ཁུངས་ཀྱི་བཅའ་ཁྲིམས་དང་གཅིག་ཁར་ཏེ་འབྲེལ་བ་མིན་ནུག་ཟེར་ཞུ་ནི་ལགས། ཏེ་ཕར་ཏེ་ད་ལྷན་ཁག་གི་བཅའ་ཁྲིམས་ནང་ལུ་སོ་སོ་ཅིག་བཅའ་ཡིག་དང་སྒྲིག་གཞི་ལམ་སྟོན་ནང་ལུ་སོ་སོ་ཅིག་ས་གནས་གཞུང་ནང་ལུ་སོ་སོ་ཅིག་བཀོད་ཡོད་པའི་སྒོ་ལས་ཏེ་འདི་གི་བར་ན་གནམ་མེད་ས་མེད་བརྡབ་གསིག་ཏེ་ལཱ་འབདཝ་ད་ལུ་སྟབས་མ་བདེཝ་བྱུང་ས་གི་ས་གོ་འདི་ངོ་མ་ཨ་ནི་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྔོན་མ་ལས་བཟོ་བའི་ནམ་དུས་ལས་ར་ད་བཅའ་ཁྲིམས་འདི་ལེགས་ཤོམ་སྦེ་དབྱེ་ཞིབ་འབད་བའི་ཁར་ལུ་གྲོས་བསྟུན་ལེགས་ཤོམ་སྦེ་འབད། ལྷན་ཁག་དང་གཅིག་ཁར་གྲོས་བསྟུན་འབད། མར་ས་གནས་གཞུང་ནང་ཡོད་མི་གི་མི་དང་གཅིག་ཁར་གྲོས་བསྟུན་འབད། མི་སེར་དང་གཅིག་ཁར་གྲོས་བསྟུན་ལེགས་ཤོམ་སྦེ་འབད་སྦེ་བཟོ་ད་པ་ཅིན་ཏེ་འདི་བཟུམ་ལོག་ཅི་ལོག་ཅི་ར་ཏེ་བཟོ་དགོ་པས་མ་མཇལ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་སྦེ་ད་རེས་ཀྱི་ཏེ་མ་པ་ས་གནས་གཞུང་གི་བཅའ་ཁྲིམས་འདི་ཏེ་འཕྲི་སྣོན་མཛད་ནི་གུ་ལྷོད་སོ་ནུག་ཟེར་ཞུ་ནི་ལགས། ཏེ་ང་ར་གིས་ཚར་གཅིག་མཇལ་བལྟཝ་ད་ལུ་ཏེ་འདི་ནང་ལུ་བཅོ་ཁ་རྐྱབ་དགོཔ་ལེ་ཤ་ར་མཇལ་ཡི་ཟེར་ཞུ་ནི། ཏེ་གྲོས་བསྟུན་ཅིག་ལེགས་ཤོམ་སྦེ་མ་འབད་བ་ཅིན་ད་ལྟོ་གི་བཅའ་ཁྲིམས་ཏེ་ཟིན་བྲིས་འཐབ་སྟེ་ཡོད་མི་འདི་ཏེ་འཕྲི་སྣོན་མཛད་ད་རུང་ཕན་ཐོགས་ག་དེ་སྦེ་བྱུང་ག་ཟེར། ཏེ་ངེའི་ཁ་ཐུག་ལས་ཞུ་བ་འདི་འབད་བ་ཅིན་ཏེ་ད་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་འདྲེན་ལེགས་ཤོམ་སྦེ་འཐབ་ཞིནམ་ད་ལུ་ད་ལྟོ་ཟིན་བྲིས་འཐབ་སྟེ་ཡོད་མི་འདི་སླར་རང་འཇགས་ར་ཏེ་གྲོས་བསྟུན་ཅིག་ལེགས་ཤོམ་སྦེ་འབད། བསྐྱར་ཞིབ་ཅིག་ལེགས་ཤོམ་སྦེ་འབད། དེ་ལས་ད་མར་ས་གནས་གཞུང་གི་འཐུས་མི་དང་དེ་ལས་རྫོང་ཁག་བདག་སྐྱོང་དེ་བཟུམ་སྦེ་གཡུས་ཁ་གི་མི་སེར་ཏེ་འདི་གིས་མ་ཚད་པར་ལྷན་ཁག་དང་ལས་ཁུངས་འདི་ཚུ་དང་གཅིག་ཁར་ཏེ་གྲོས་བསྟུན་ལེགས་ཤོམ་སྦེ་འབད་ཞིནམ་ད་འཕྲི་སྣོན་མཛད་དམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཏེ་ཕན་ཐོགས་སྦོམ་སྦེ་ར་བྱུང་སོང་ནི་བཟུམ་སྦེ་ང་ར་གིས་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་འདི་ཚུ་ད་འཕྲི་སྣོན་འདི་འཕྲལ་ར་མཛད་ཚུགས་པ་ཅིན་ཏེ་ལཱ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ནི་ཨིན་མས་ཟེར་ཞུ་ནི་ལགས། ལགས། ད་ཅི་ནཱ་ལས་གོང་ལས་གསུངས་དོ་བཟུམ་སྦེ་ཨིན་པས་ལགས། ས་གནས་གཞུང་གི་བཅའ་ཁྲིམས་འདི་ཡོདཔ་ལས་བརྟེན་ཏེ་གིས་སྦེ་སྟབས་མི་བདེ་ག་ཟེར་བ་ཅིན་སྟབས་བདེ་ཏོག་ཏོ་ཅིག་ཡོད་ཟེར། སྟབས་བདེ་ག་ཟེར་བ་ཅིན་སྟབས་མ་བདེ་བའི་གི་གནས་སྟངས་ཅིག་འདི་ནང་ཤར་འོང་མས་ཟེར། ངོ་མ་འདི་ད་ས་གནས་གཞུང་གི་བཅའ་ཁྲིམས་འདི་ལོག་འཕྲི་སྣོན་འབད་དགོཔ་འདྲཝ་ཅིག་འབད་བ་ཅིན་འབད་ནི་འབད་དགོཔ་འདྲཝ་ཅིག་ཟེར་མེན་པར་ཞིན་ན་འབད་ནི་གི་གདོང་ཁ་གུ་ཨིན་པས་ཟེར། ད་མཉམ་འབྲེལ་དང་གྲོས་བསྟུན་འདི་མ་བཏུབ་བཏུབ་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་བསྒྱུར་བཅོས་ཅིག་སྦོམ་སྦེ་འོང་ནི་གི་རེ་བ་རེ་ཆེ་ཅིག་ནཱ་ལས་བསྐྱེད་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། གཅིག་འདི་ས་གནས་གཞུང་གི་བཅའ་ཁྲིམས་ནང་ལུ་ད་ང་བཅས་ས་གནས་གཞུང་འབད་རུང་ རྫོང་ས་གནས་གཞུང་ཟེརཝ་ད་རྫོང་ཁག་ཚོགས་འདུ་ཨིན་པས། རྒེད་འོག་ཚོགས་སྡེ་ཨིན་པས། ཁྲོམ་སྡེ་ཚོགས་སྡེ་ཨིན་པས། དེ་ཚུ་ནང་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་དོན་ཚན་ལ་ལུ་ཅིག་འདི་ཧིང་སངས་ས་སྦེ་བཀོད་དོ་བཟུམ་སྦེ་ཚོར་ཡི་ཟེར། གོང་འཕེལ་ཐལ་དགོ་པ་ཅིན་མི་སེར་ལུ་དགོཔ་འདི་གོང་འཕེལ་གྱི་འཆར་གཞི་འདི་ཨིན་པས་ལགས། གོང་འཕེལ་གྱི་འཆར་གཞི་ནང་ལུ་ས་གནས་གཞུང་གིས་ལྟ་རྟོག་འབད་ནི་གི་དབང་ཚད་ཡོད། དབྱེ་ཞིབ་འབད་ནི་གི་དབང་ཚད་ཡོད། གོང་འཕེལ་གྱི་འཆར་གཞི་འདི་ཚུ་སྤྱོདཔ་ད་ལུ་འཆར་དངུལ་འདི་ཚུ་ཁྲིམས་དང་འཁྲིལ་ཏེ་གིས་སྦེ་སྤྱོད་མ་ཚུགས། དེ་ལས་ངན་ལྷད་ཀྱི་སྙན་ཞུ་དང་དེ་ལས་བདག་སྐྱོང་དང་འབྲེལ་བའི་གི་ཉོག་བཤད་ལེ་ཤ་ཐོན་མི་འདི་ས་གནས་གཞུང་གི་འཐུས་མི་འདི་ཚུ་གིས་ད་ལྟོ་ཡོད་མི་གི་དབང་ཚད་འདི་ཚུ་ར་སྤྱོད་མ་ཚུགས་པར་སྦེ་ལུས་ལུསཔ་མེན་པས་ག་ཟེར། ལགས། མ་པ་ནཱ་གིས་གསལ་རི་རི་སྦེ་ར་གསུངས་གནང་དེས་ལགས། ཏེ་འདི་ཐད་རི་བ་རི་ར་བདེན་ཟེར་ཞུ་ནི་ལགས། ཏེ་འདི་བདེན་ཟེར་ཞུ་དགོ་མི་འདི་ཏེ་མ་གཞི་ད་ལྟོ་ཡོད་མི་གི་བཅའ་ཁྲིམས་ཀྱིས་ཕན་མི་ཐོགས་པས་ཟེར་རྩ་ལས་ར་མེན་ཟེར། ཏེ་འདི་གིས་ཕན་འདི་སྦོམ་སྦེ་ར་ཐོགས་པས་ཟེར་ཞུ་ནི་ལགས། ཨིན་རུང་ཁ་གསལ་སྦེ་བཟོ་དགོཔ་འདི་ཁག་ཆེ་བས་ཟེར། འཕྲི་སྣོན་མཛདཔ་ད་ལུ་ཁ་གསལ་སྦེ་ཏེ་བཀོད་དགོཔ་ལེ་ཤ་ར་འདུག། མ་ཚངམ་ལེ་ཤ་ར་འདུག། ཏེ་ཨ་ནི་ཚུ་ལེགས་ཤོམ་སྦེ་བཀོད་ཚུགས་པ་ཅིན་ཟེར་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཉིས་ཀྱི་ཐད་ཁར་ལྷོདཔ་ད་ལུ་ད་བཅའ་ཁྲིམས་འདི་འབད་བ་ཅིན་ཟིན་བྲིས་འཐབ་སྟེ་གིས་སྦེ་ཏེ་ནཱ་ད་ཀི་དེབ་ནང་ལུ་གསུངམ་མས་ལགས། ཏེ་འདི་མར་གོ་བ་དང་འཁྲིལ་ཏེ་ཏེ་ད་གཡོག་ཅིག་ནང་འགོ་དང་པ་འཛུལ་ཏེ་འབད་ས་ཅིག་རུང་ང་བཅས་ར་ཨིང་སྐད་ནང་འབད་བ་ཅིན་ཨོ་རི་ཡེན་ཊེ་ཤཱན་ཟེར་སླབ་མས་ལགས། ཏེ་གོམས་འདྲིས་ཀྱི་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ར་ཏེ་གནང་དགོཔ་སྦེ་འདུག། ཏེ་ས་གནས་གཞུང་ནང་འདི་ཏེ་ཨ་ནི་ཧིང་སངས་ས་སྦེ་སྤྲོད་ནི་མིན་ནུག་ཟེར་ཞུ་ནི། ལགས། ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཏེ་ད་འགན་ཁུར་དང་འགན་འཁྲི་འདི་ཚོགས་པ་གིས་ཨིན་པ་ཅིན་ཁྱོད་ཀྱི་འགན་ཁུར་དང་འགན་འཁྲི་འདི་གསལ་རི་རི་སྦེ་ཏེ་ཨ་ནི་འབད་དགོ་ཨ་ནི་རྐྱབ་དགོ་ཟེར་མི་ཅིག། ད་དམངས་མི་ཨིན་པ་ཅིན་དམངས་ཀྱི་མི་ཨིན་པ་ཅིན་ཨ་ནི་ཨ་ནི་སྦེ་ཨིན་ཟེར་མི་ཅིག། འགན་ཁུར་འགན་འཁྲི་འདི་གསལ་རི་རི་སྦེ་ཏེ་ལཱ་དང་འགན་ཁུར་འགན་འཁྲི་འདི་ལགས། དེ་ལས་རྒཔོ་ཨིན་པ་ཅིན་ཨ་ནི་འགན་ཁུར་དང་འགན་འཁྲི་འདི་ཨ་ནི་འབད་དགོ་ཟེར་མི་ཅིག། ཏེ་ད་དང་པ་ར་འདི་གི་གོ་བ་དང་འཁྲིལ་ད་ཏེ་སྦྱོང་བརྡར་ལམ་སྟོན་འདི་ཧིང་སངས་ས་སྦེ་ཏེ་སྤྲོད་དགོཔ་ཅིག་མིན་ནུག་ག་ཟེར་ང་ར་གིས་འདི་དེ་སྦེ་མཇལ་ཡི་ཟེར། ཏེ་ང་ཕྲང་སྟེ་ར་ཞུ་དགོ། ད་ས་གནས་གཞུང་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ང་ར་ལོ་བདུན་དེ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཐད་ཁར་འབད་བ་ཅིན་ཏེ་འགོ་དང་པ་ལས་འགོ་བཟུང་ད་རིས་ཚུན་ཚོད་ཀྱི་བར་ན་འབད་བ་ཅིན་ཉམས་མྱོང་འདྲཝ་མ་འདྲཝ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་བཟུམ་གྱི་སྦྱོང་བརྡར་འདི་ཧིང་སངས་ས་སྦེ་ཏེ་ག་ནི་ཏེ་ང་གིས་ཐོབ་ཐོབ་ཅིག་མེད་ཟེར། ཏེ་ཨ་ནི་མ་ཐོབ་ལས་བརྟེན་ཏེ་གིས་སྦེ་ཕྱག་ཞུཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་སྦེ་རྒེད་འོག་205གི་གནས་ཚུལ་ནང་ལུ་མ་འདྲཝ་སྦེ་ཞུ་མི་འདི་རྩ་བོ་གནད་དོན་འདི་ཚུ་ལས་བརྟེན་ཏེ་མེན་ན་ཟེར་ང་ར་གིས་འདི་དོགས་པ་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འགན་ཁུར་དང་འགན་འཁྲི་འདི་ཧྲིལ་བུམ་སྦེ་འབག་མ་ཚུགས་མི་འདི་ས་གནས་གཞུང་གི་བཙག་འཐུ་ལས་གྲོལ་མི་ཚུ་གི་ཁ་ཐུག་ལས་ཏེ་འདི་མ་འབགཔ་མེནམ་འབད་ཞིནམ་ད་ལུ་ཁོང་ར་གི་འགན་ཁུར་དང་འདི་འགན་འཁྲི་འདི་ཧིང་སངས་ས་སྦེ་ཏེ་ད་ལས་ཁུངས་དང་ལས་སྡེ་ག་གི་ཁ་ཐུག་ལས་འབད་རུང་ངོ་སྤྲོད་འདི་སྒྲིང་སྒྲི་སྦེ་མ་སྤྲོདཔ་མེན་ན་ཟེར། གོ་བ་འདི་ལེགས་ཤོམ་སྦེ་སྤྲོད་མ་ཚུགསཔ་མེན་ན་ཟེར་ང་གིས་འདི་དོགས་པ་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་འཁྲིལ་གྱི་ཏེ་དབང་ཚད་དང་འགན་ཁུར་འགན་འཁྲི་འདི་ལེགས་ཤོམ་སྦེ་འབག་མ་ཚུགས་མི་འདི་ཨ་ནི་མེན་ན་ཟེར་ཅིག་ཨ་ནེ་སྦེ་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་སྦེ་མ་པ་ང་བཅས་ར་གི་སྤྱི་གཙུག་གི་ཉི་ཟླ་ཨིན་མས་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་ང་བཅས་ཁྲི་འཛིན་འདི་ཚུ་ལུ་གནམ་ལོ་2016ལས་ཏེ་ཕྱག་བཞེས་གནང་མི་འདི་ཏེ་འགན་ཁུར་དང་འགན་འཁྲི་འདི་ཐེབས་སྦེ་ཏེ་འབག་དགོ་པའི་གི་ཏེ་ང་ར་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་ཚད་ང་བཅས་ར་གི་ས་གནས་གཞུང་ནང་གཞུང་གི་བཅའ་ཁྲིམས་ནང་ཚུད་མི་འདི་ཚུ་ཏེ་ཧིང་སངས་ས་སྦེ་འགན་ཁུར་མ་བཏུབ་བཏུབ་སྦེ་འབག་སྟེ་གིས་སྦེ་ཏེ་མི་སེར་གྱི་ཕྱག་ལེགས་ཤོམ་སྦེ་ཞུ་དགོ་ཟེར་བའི་གི་ཏེ་འགན་ཁུར་ཅིག་གནང་མི་མས་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་འདི་ས་གནས་གཞུང་གི་བཅའ་ཁྲིམས་ཡོད་རུང་སྒྲིག་གཞི་ཡོད་རུང་བཅའ་ཡིག་ལམ་སྟོན་ག་ཅི་ར་ཡོད་རུང་དེ་དང་བསྟུན་ཏེ་སྦེ་གི་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་མ་ལྷོདཔ་འདྲཝ་ཅིག་འབད་བ་ཅིན་དེ་སྤྱོད་ནི་ནང་ལུ་དཀའ་ངལ་ཡོདཔ་སྦེ་གསུངས་དེས་ཟེར། ད་འདི་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་དགོ་པ་ཅིན་དབང་འཛིན་ག་དེ་འཐུས་ཤོར་སོ་ག་ཟེར། ཡང་ཅིན་བཙག་འཐུ་ལས་གྲུབ་པའི་གི་གཞུང་ཡོད། བཙག་འཐུ་ལས་གྲུབ་པའི་གི་འཐུས་མི་ཡོད། བཙག་འཐུ་ལས་གྲུབ་པའི་གི་ཁྲི་འཛིན་ནཱ་འབུ་མས། དེ་ལས་རྒེད་འོག་གི་གནས་ས་ཁར་ལུ་བཙག་འཐུ་ས་གནས་གཞུང་གི་འཐུས་མི་ལེ་ཤ་ཡོད་ལགས། དེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་འཐུས་ཤོར་ཤོརཝ་བཟུམ་སྦེ་གཟིགསཔ་མས་ག། ཡང་ཅིན་དབང་འཛིན་ཚུ་གིས་ཁོང་ཁོང་ར་གི་འགན་ཁུར་འདི་ར་བསྟར་སྤྱོད་མ་འབདཝ་ལས་བརྟེན་ཏེ་གིས་སྦེ་ཐང་ཐིག་ཤོར་ཤོརཝ་བཟུམ་སྦེ་གཟིགསཔ་མས་ག་ཟེར། ལགས། ད་མ་པ་འདི་ཐད་ཀར་དུ་འདི་ང་གིས་འདི་གིས་འཐུས་ཤོར་སོང་ཟེར་རྩ་ལས་ཞུ་ནི་མེད་ལགས། ཏེ་མ་པ་སེམས་རང་སེམས་ནང་གསལཝ་མེད་ཟེར་ཏེ་ག་ར་འགན་ཁུར་འབག་མི་ཚུ་གིས་ལེགས་ཤོམ་སྦེ་མཁྱེན་དོ་འོང་། ཨིན་དེ་རུང་འབད་ས་ཅིག་རུང་ཏེ་མ་པ་ང་ར་གི་ཐད་ཀར་དུ་ཞུ་བ་ཅིན་ཏེ་འདི་ནགས་ཚལ་ལྷན་ཁག་གི་འོག་ལུ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་མཉམ་འབྲེལ་གྱི་འབད་ནི་གི་འགན་ཁུར་འདི་ག་ར་ཏེ་ཁོང་ལུ་ཨིན་མས་ཟེར་ཞུ་ནི་ལགས། སོ་ན་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ད་ཞིབ་འཚོལ་ལེགས་ཤོམ་སྦེ་དེ་ལས་མཉམ་འབྲེལ་ལེགས་ཤོམ་སྦེ་འབད། ཏེ་ང་བཅས་ར་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་མཉམ་གཅིག་སྡོད་ཞིནམ་ད་ཁག་ཆེ་དགོ་པས་པ་ལགས། ཏེ་གྲོས་མཐུན་ལེགས་ཤོམ་སྦེ་འབད། དེ་ལས་འབད་བ་ཅིན་འདི་ཏེ་འདི་ཚུ་དཀའ་ངལ་འདི་ཏེ་སྦོམ་སྦེ་ར་སེལ་ཚུགས་ནི་གི་གོ་སྐབས་མཇལ་ཡི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་འདི་བཟུམ་གྱི་ཏེ་མཉམ་འབྲེལ་གྱི་ཨ་ནི་ཚུ་ག་ནི་ཡང་མིན་ནུག་ཟེར་ཏེ་གོ་རིམ་ཅིག་ལེགས་ཤོམ་སྦེ་འཐབ་འཐབ་བཟུམ་སྦེ་མ་མཇལ་ཟེར་ཞུ་ནི་ལགས། ལགས། ང་ར་གི་ཁ་ཐུག་ལས་འབད་རུང་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་གོ་བརྡ་བར་ན་ལུ་རང་རང་སོ་སོ་གི་འགན་ཁུར་ཕར་དུ་ཚུར་གོ་བརྡ་སྤྲོད་ནི་ནང་ལུ་ཐབས་ཆག་ཆག་ཨིནམ་འདི་ངོས་ལེན་ཕུལ་དོ་ཟེར། ག་ཅི་སྨོ་ཟེར་བ་ཅིན་ཞིབ་འཚོལ་གྱི་སྙན་ཞུ་ཚུ་ནང་ཡང་འདི་ཚུ་གསལ་རི་རི་སྦེ་བཀོད་ནུག་ཟེར། ས་གནས་གཞུང་དང་གཞུང་ལྟེ་བའི་གི་བར་ན་གི་མཉམ་འབྲེལ་དབང་འཛིན་དང་འབྲེལ་བ་ཡོད་པའི་གི་གཙུག་སྡེ་ཚུ་གི་བར་ན་གི་ མཉམ་འབྲེལ་ཚུ་འཐབ་ཆགསཔ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར། ད་སྤྱིར་བཏང་གི་ས་གནས་གཞུང་གི་སྟབས་མ་བདེཝ་འདི་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ཐད་ཀར་སྤ་རོ་རྫོང་ཁག་གུ་སྦེ་འོང་དགོ་པས་ཟེར། ལགས། ནཱ་ཁྲི་འཛིན་ཁྱོད་ར་གནས་ཡུན་གཉིས་གུ་བཤད་པས་ལགས། གནས་ཡུན་གཉིས་ཆ་ར་ཁྲི་འཛིན་སྦེ་ཕྱག་ཞུཝ་ཨིན་པས་ཟེར། ད་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་རྒྱལ་ས་ལྟེ་བའི་གི་ཉེ་འདབས་ལུ་ལྟ་རྒྱ་མཐོང་རྒྱ་ལས་འབད་རུང་སྦྱོང་བརྡར་གྱི་རིགས་འབད་རུང་དེ་ལས་གཞན་བཟུམ་ཁག་ལེ་ཤ་ཅིག་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཐོབ་མི་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལཱ་ས་གནས་གཞུང་གི་གནས་ས་ཁར་འབདཝ་ད་ལུ་ཁེ་ཕན་ཐེབས་ཅིག་ཕན་ཐོགས་ཐེབས་ཅིག་མི་སེར་ལུ་ཕནམ་ཅིག་ག་ཅི་བཅོ་ཚུགས་པས་ག་ཟེར། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ད་སྤ་རོ་རྫོང་ཁག་འདི་ང་བཅས་ར་ད་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་ཕམ་བསོད་ནམས་ཅན་ཚུ་གི་ཁ་རྗེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཡར་རྒྱས་གོང་འཕེལ་འགྱོ་འགྱོ་གི་ཏེ་རྫོང་ཁག་དེ་ནང་དེ་ཉིད་ལས་ར་དུས་དང་ཕུ་ལས་ར་ཏེ་དཔེ་སྟོན་ས་གི་རྫོང་ཁག་ཅིག་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ད་རེས་ནངས་པ་ཡང་ཏེ་དང་ཕུ་ཕམ་ཚུ་གིས་བཞག་དོ་བཟུམ་སྦེ་ཏེ་བཞག་དགོ་པ་ཅིན་ང་བཅས་ཀྱིས་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ལཱ་འབད་དགོཔ་ཕྱག་ཞུ་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ང་ར་གིས་འདི་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་དང་པ་ར་ང་བཅས་ར་གི་རྒྱལ་ས་ལྟེ་བ་གི་ཉེ་འདབས་ཏེ་འདི་ནང་དེ་ཉིད་ལས་རྒྱལ་སྤྱིའི་གནམ་གྲུ་ཐང་ཏེ་ཕྱི་ཁ་གི་མགྱོནམ་ཆེ་འབྲིང་ཆུང་གསུམ་འདི་ནང་དེ་ཉིད་ལས་ཏེ་མི་ཆེ་འབྲིང་ཆུང་གསུམ་ག་ར་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་ཏེ་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་ཨིན་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཏེ་སྦོམ་སྦེ་ར་ཐོབ་སྟེ་གིས་སྦེ་ཏེ་ཡོན་ཏན་ཡང་ལེ་ཤ་ར་ཐོབ་ཚུགས་པས་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་གིས་མེན་དོ། ཏེ་མ་པ་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཏེ་མ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཕྱག་ཞུཝ་ད་ལུ་ཏེ་གནས་ཚུལ་འདྲཝ་མ་འདྲཝ་དེ་ལས་འདི་བཟུམ་སྦེ་ང་བཅས་ར་ཉིན་ལྟར་བཞིན་དུ་ཏེ་ཡོན་ཏན་སྦོམ་སྦེ་ར་ཐོབ་ཚུགས་པས་ཟེར་ཞུ་ནི་ལགས། ཏེ་ཁོང་གི་རེ་བ་དང་རེ་ཆེ་དང་འཁྲིལ་ཏེ་གིས་སྦེ་དུས་ཀྱི་འགྱུར་བ་འདི་ནང་དེ་ཉིད་ལས་ཏེ་ང་བཅས་ར་གི་ད་དཔལ་འབྱོར་གྱི་གོང་འཕེལ་དང་འཁྲིལ་ཏེ་གིས་སྦེ་ཏེ་མི་སེར་གྱི་རེ་བ་འདི་མང་སུ་ཅིག་སྦེ་བསྐྱེདཔ་ད་ལུ་ཏེ་ཕྱག་ཞུ་ནི་གི་གོ་སྐབས་འདི་ཏེ་མང་སུ་ཅིག་སྦེ་ར་འདུག་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཅི་ད་རེས་འཆར་གཞི་13པ་འདི་འགོ་བཙུགས་ནི་གི་དུང་ཁ་གུ་ཨིན་ཟེར། ཏེ་ད་རེས་ལྷན་ཁག་ཚུ་དང་གཞུང་ལྟེ་བའི་གི་བར་ན་ལུ་གསུང་གྲོས་ཚུ་གནང་སྟེ་གིས་སྦེ་ཐག་བཅད་བཟོ་བའི་ནམ་དུས་ཨིན་པས་ཟེར། དེ་འབདཝ་ད་ས་གནས་གཞུང་གི་གནས་ཚད་ཁ་ལས་ད་རེས་འཆར་གཞི་13པའི་གི་ཁ་ཐུག་ལས་འབད་རུང་ད་རེས་གཞུང་ཞལ་བཞུགས་པའི་གི་གཞུང་སྤྱི་ཚོགས་ཞི་བའི་གི་གཞུང་གི་ཁ་ཐུག་ལས་འབད་རུང་རེ་བ་རེ་ཆེ་ཅིག་ཧེ་མ་མེད་པའི་གི་གནས་སྐབས་གསརཔ་ལམ་སྟོན་གསརཔ་རིག་པ་གསརཔ་རེ་འོང་སྟེ་གིས་སྦེ་རེ་བ་རེ་ཆེ་ཐེབས་ཅིག་ག་ཅི་བསྐྱེད་དོ་ག་ཟེར། ལགས། ཏེ་མ་པ་ངེ་གི་རེ་བ་རེ་ཆེ་འདི་ཁག་གཉིས་སྦེ་ཞུ་དགོ་ནི་མས་ཞུ་ནི། ལགས། གཅིག་འདི་རྒྱལ་ཁབ་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་ད་རེས་ང་བཅས་ར་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ལུང་བསྟན་གྱི་གཞུང་བྱོན། ཏེ་ད་རེས་ང་བཅས་ར་གི་དཔལ་འབྱོར་གྱི་གོང་འཕེལ་འདི་ཏེ་གནས་སྟངས་ཨ་ནེམ་ཅིག་གུ་ལྷོདཔ་ད་ལུ་ཏེ་གཞུང་ཨ་བཟུམ་ཅིག་བྱོན་སྦེ་ཏེ་སྔོན་མ་ལས་གཞུང་སྦེ་མཛད་མཛད་པའི་གི་ཉམས་མྱོང་ཡོད་མི་ཅིག་བྱོནམ་ད་ལུ་ཏེ་འདི་གིས་ཁེ་ཕན་སྦོམ་སྦེ་ར་བཟོ་ཚུགས་ཟེར་མནོ་བའི་གི་ཏེ་རེ་བ་ཅིག་ཨ་ནི་བསྐྱེད་དོ་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་ཏེ་འཆར་གཞི་གོང་འཕེལ་འདི་ཏེ་ལེགས་ཤོམ་སྦེ་འགྱོ་དགོ་པས། ཏེ་གོང་མའི་གི་ཐུགས་ཀྱི་དགོངས་བཞེད་དང་ཏེ་གཞུང་ཁོང་རའི་གི་དམིགས་ཡུལ་དེ་ནང་དེ་ཉིད་ལས་མི་སེར་གྱི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་འབད་དགོཔ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གི་མཉམ་འབྲེལ་འདི་ག་དེ་དྲག་དྲག་གོང་འཕེལ་གཏང་དགོ་པས་ཟེར་ཞུ་ནི་ཨིན་ལགས། ད་འཆར་གཞི་ག་ཅི་བཟོ་སྟེ་འབད་ས་ཅིག་རུང་ཏེ་མཉམ་འབྲེལ་འབད་ཞིནམ་ད་ལུ་ཏེ་འཆར་གཞི་འདི་གིས་ཐད་ཀར་དུ་རྒྱལ་ཁབ་ལུ་ཕན་ཐོགས་འོང་ག་ཟེར་མི་སེར་ལུ་ཕན་ཐོགས་འོང་ག་ཟེར་མི་གི་ཏེ་གྲོས་བསྟུན་འདི་མ་ཐུབ་ཐུབ་སྦེ་འབད་དེ་གིས་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་གི་མ་དངུལ་འདི་ཏེ་ད་འདི་གཞུང་གི་དཔལ་འབྱོར་དེ་ལས་རྒྱལ་ཁབ་ཀྱི་གནས་སྟངས་འཛམ་གླིང་གི་གནས་སྟངས་དང་འཁྲིལ་ཏེ་གིས་འགྱོ་དགོ་པས་ལགས། ཏེ་ཨ་ནི་ད་གཅིག་ལས་བརྒལ་མ་གནང་སྟེ་འབད་ས་ཅིག་རུང་འདི་གིས་རྡོ་ཐུག་རྡོ་གུ་ཕོགཔ་བཟུམ་ཅིག་སྦེ་ཏེ་ཕོག་ནི་གི་གོ་སྐབས་ཅིག་དང་དེ་ལས་ཏེ་ང་བཅས་ར་ཁ་སྐད་ལས་སླབ་ས་ཡོད་དོ་བཟུམ་སྦེ་མདའ་འཐེན་མི་གིས་མདའ་དང་མདུང་འཐེན་མི་གིས་མདུང་འབག་སྟེ་གིས་འབད་བ་ཅིན་ཏེ་འདི་འབད་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་གཉིས་སུ་ད་ལུ་ང་བཅས་ད་རེ་བ་འདི་ཏེ་སྤ་རོ་རྫོང་ཁག་གི་གནས་སྟངས་ཅིག་གུ་གཞི་བཞགཔ་འདྲཝ་ཅིག་འབད་བ་ཅིན་ཏེ་ད་སྤ་རོ་རྫོང་ཁག་འདི་ང་བཅས་ར་ད་རྒྱལ་ས་ལྟེ་བ་གི་ཉེ་འདབས་འདི་ནང་དེ་ཉིད་ལས་ཏེ་ཡར་རྒྱས་གོང་འཕེལ་ཏེ་སྦོམ་སྦེ་ར་འགྱོ་སའི་གི་ས་གོ་ཏེ་མི་རློབས་ལས་འབད་དེ་འབད་ས་ཅིག་རུང་ཏེ་རྫོང་ཁག་གཞན་ཁག་གི་མི་རློབས་སྦེ་ག་ར་ཏེ་རེ་བ་དང་རེ་ཆེ་འདི་སྤ་རོ་ལུ་སྡོད་ནི་གི་རེ་བ་འདི་བསྐྱེད་པའི་སྒོ་ལས་ཏེ་འཆར་གཞི་གོང་འཕེལ་འདི་སྦོམ་སྦེ་ར་ཏེ་བཙུགས་དགོཔ་འདུག་ཟེར་ཞུ་ནི་ལགས། ཏེ་འདི་གིས་མ་ཚད་རྫོང་ཁག་གཞན་ཁག་ལུ་ཡང་དཔེ་སྟོན་དགོ་པ་ཅིན་ཏེ་དང་པ་ར་ང་བཅས་ཕར་གྱི་རྫོང་ཁག་འདི་དཔེ་སྟོན་སའི་གི་རྫོང་ཁག་སྒྲིང་སྒྲིང་ཅིག་སྦེ་བཟོ་དགོཔ་འདི་ཁག་ཆེ་བས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་ཏེ་དང་པ་ར་ང་བཅས་ལུ་འཆར་གཞི་ཨམ་སྦེ་ཏེ་འཆར་གཞི་འདི་གཅིག་སྦེ་བཟོ་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་འདི་ཡང་དེ་སྦེ་ཞུ་དགོ་མི་འདི་ཏེ་དཔེ་ཅིག་སྦེ་ཞུ་བ་ཅིན་ང་བཅས་སྤ་རོ་ལུ་ཏེ་ལུང་ཕྱོགས་གོང་འཕེལ་གྱི་འཆར་གཞི་ཟེར་ཏེ་ཁོ་གནམ་ལོ་2014ལུ་བརྩམས་ཏེ་17ལས་ལག་ལེན་འཐབ་ཟེར་བའི་གི་བཀའ་རྒྱ་འདི་ཕེབས་སྦེ་ཏེ་ང་བཅས་འཐབ་པའི་སྐབས་སུ་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་PPDPཟེར་སྤ་རོ་ལུང་ཕྱོགས་ཀྱི་གོང་འཕེལ་འཆར་གཞི་ཟེར་མི་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཕར་ཁྱིམ་རྐྱབ་ཆོག་མ་ཆོག་ས་གོ་གི་སྟབས་བདེཝ་མ་བདེཝ་ཏེ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་འདི་སྐྱོན་སྦེ་ཞུ་རྩ་ལས་ར་མེན། ཏེ་འདི་ཚུ་ང་བཅས་ཀྱིས་འཛོལ་མི་འདི་ཡོན་ཏན་སྦེ་གཞི་བཞག་ཞིནམ་ད་ལུ་ཏེ་མ་འོངས་པ་ནང་ལུ་བཅོ་ཁ་རྐྱབ་སྦེ་བཟོ་ཚུགས་པ་ཅིན་ཟེར་ཏེ་འདི་གྲོས་བསྟུན་རྩ་ལས་མ་འབད་བའི་གི་ཏེ་འཆར་གཞི་ཨིན་མས་ཟེར་ཞུ་ནི་ལགས། ཏེ་ཕར་ས་གོ་གི་གནས་སྟངས་དང་འཁྲིལ་ཏེ་གིས་སྦེ་བཟོ་བཟོ་གི་འཆར་གཞི་མེནམ་འབད་ཞིནམ་ད་ལུ་ཏེ་འདི་ཏེ་ཁོང་ར་གི་ཐུགས་འཆར་གུ་བཀལ་ཏེ་གིས་སྦེ་བརྩམས་བརྩམས་མི་འཆར་གཞི་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་གི་ཁེ་ཕན་རྩ་ལས་བྱུང་མ་ཚུགས་ཟེར། ཏེ་མི་སེར་གྱི་རེ་བ་ཨིན་པ་ཅིན་ འཆར་གཞི་ཨམ་འདི་གནམ་མེད་ས་མེད་ཁག་ཆེ་བས། དེ་བཟུམ་མའི་གི་ལོངས་སྤྱོད་གོང་འཕེལ་གྱི་འཆར་གཞི་འདི་ཏེ་གནམ་མེད་ས་མེད་ཁག་ཆེ་བས། དེ་འབདཝ་ད་ལུ་གྲོས་བསྟུན་ལེགས་ཤོམ་སྦེ་འབད་ཞིནམ་ད་འཕྲལ་དང་མཇུག་ལུ་ཕན་ཐོགས་པའི་གི་འཆར་གཞི་སྦེ་ཏེ་བརྩམ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ཏེ་ཨ་ནི་འདི་ང་བཅས་གཞུང་ལས་ད་རེས་ཀྱི་གཞུང་ལས་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན། ལགས། ད་རེས་ཀྱི་གཞུང་འབྲེལ་བ་ཡོད་པའི་གི་ལྷན་ཁག་དབང་འཛིན་ཚུ་གིས་འདི་ཚུ་ཐུགས་ཁར་བསྣམ་དགོ་ནི་ཨིན་པས་ཟེར། ལོག་ཅིག་ཁ་ལས་དུས་ཚོད་དང་འཁྲིལ་དྲི་བ་མཇུག་སྦེ་བཞག་དགོ་ནི་མས་ལགས། དུས་ཚོད་དང་འཁྲིལ་འབདཝ་ད་ལུ་ལོག་ཅིག་ཁ་ལས་ང་བཅས་ར་གི་མི་སྡེ་དཔལ་འབྱོར་འདི་ད་རེས་དུས་ཚོད་དང་འཁྲིལ་ཏེ་གོང་འཕེལ་ཐལ་དགོཔ་འདྲཝ་ཅིག་སྦེ་དེ་ལས་ང་བཅས་ར་མི་སྡེ་ནང་ལུ་དགའ་སྐྱིད་དང་ཞི་བདེ་འདི་འབྱུང་དགོཔ་འདྲཝ་ཅིག་འབད་བ་ཅིན་འགོ་འདི་མར་ས་གནས་གཞུང་ལས་ར་བཙུགས་དགོ་པས་ཟེར། གཞུང་ལྟེ་བ་ལས་སྲིད་བྱུས་ཀྱི་ལམ་སྟོན་ཨ་ནི་བཟུམ་སྦེ་ད་ཅི་ནཱ་ལས་ཞུཝ་ཨིན་པས་ལགས། ཨ་ནི་བཟུམ་ཅིག་གནང་པ་ཅིན་བཀའ་དྲིན་ཆེ་ཟེར། ཨ་ནི་བཟུམ་ཅིག་གནང་པ་ཅིན་ང་བཅས་ས་གནས་གཞུང་གི་ཁ་ཐུག་ལས་ཁས་ལེན་ཨ་ནི་བཟུམ་ཅིག་འབད་ཨ་ནི་བཟུམ་ཅིག་རྡོབ་འདྲེས་འབད་ཞིནམ་ང་བཅས་གཞུང་ལྟེ་བ་དང་མཉམ་འབྲེལ་སྒྲིང་སྒྲི་འབད་ཚུགས་ཟེར་མི་གི་ཁས་ལེན་ཅིག་ག་ཅི་གནང་ནི་ཡོད་ཟེར། ལགས། མ་པ་ད་ཁས་བླངས་སྦེ་ཕུལ་དགོ་ནི་ཨིན་མས་ལགས། ད་ཁས་བླངས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་དང་པ་ར་ཏེ་རང་བཙག་འཐུ་ནང་ལུ་ཐོན་མི་སྐབས་ལས་ཏེ་དང་པ་ར་ང་བཅས་ར་གི་རྒྱལ་ཁབ་ནང་ལུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་དཔལ་ལྡན་འབྲུག་པའི་བུ་ཅིག་སྦེ་ཕྱག་ཞུ་ནི་གི་རེ་བ་དེ་སྦེ་བསྐྱེད་ཡི་ཟེར། ཏེ་གཉིས་ཟེརཝ་ད་ལུ་གོང་མའི་གི་ཐུགས་ཀྱི་དགོངས་བཞེད་འདི་སྒྲུབ་ནི་ཨིན་ཟེར། གསུམ་ཟེརཝ་ད་ལུ་མི་སེར་གྱི་རེ་བ་འདི་ཏེ་སྒྲུབ་ར་སྒྲུབ་ནི་ཟེར་ཏེ་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་འདི་ཚུ་སྒྲུབ་དགོ་པ་ཅིན་ང་བཅས་ར་མི་གཅིག་དང་གཉིས་ཀྱིས་ཏེ་སྒྲུབ་འབྲས་སྦེ་རྩ་ལས་འགྱོ་མི་བཏུབ་ནི་མས་ཟེར། ག་ར་མཉམ་འབྲེལ་ལེགས་ཤོམ་སྦེ་འབད་ལགཔ་གཅིག་ཁར་ཐུག་སྟེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་མདའ་འཐེན་མི་གིས་མདའ་དང་མདུང་འཐེན་མི་གིས་མདུང་འབག་སྟེ་གིས་སྦེ་ཏེ་དྲང་དྲང་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་གཞུང་གི་ཁ་ཐུག་ལས་སྲིད་བྱུས་ལམ་སྟོན་འདི་ཚུ་སྒྲིང་སྒྲི་སྦེ་བཟོ་གནང་པ་ཅིན་ཏེ་འདི་ནང་ལུ་སྲིད་བྱུས་ལམ་སྟོན་བཟོ་ནི་ནང་ལས་ཏེ་ང་བཅས་ཀྱིས་དུས་ནམ་ར་འབད་རུང་ཏེ་ད་ང་བཅས་ཀྱི་ཡིག་ཚང་གི་དུས་ཚོད་ཟེར་མེན་པར་ཏེ་ནམ་ར་བཀའ་གནང་རུང་ཕྱག་ཞུ་ཞུ་བའི་གི་ཁས་བླངས་དམ་བཅའ་དང་གཞུང་གི་ལམ་སྟོན་སྒྲིང་སྒྲི་སྦེ་བཟོ་གནང་མི་འདི་ཏེ་ང་བཅས་ཀྱིས་རྒྱུ་བར་སྟོང་མ་བཏང་མ་འབད་ཞིནམ་ད་ལུ་ཏེ་མི་སེར་ལུ་ཕན་མི་གི་ཏེ་ལཱ་ཕྱག་ཞུ་ནི་ཟེར་བའི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། དོན་གང་ཚུགས་སྦེ་ནཱ་བྱོན་མ་བཏུབ་བཏུབ་སྦེ་གསུངས་ཏེ་ཟེར། ང་ར་གིས་བཅུད་ཅིག་ནཱ་ལས་ལེན་ཏེ་གིས་སྦེ་ནཱ་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ས་གནས་གཞུང་གི་གནས་ཚད་ནང་ལུ་གྲོས་བསྟུན་དང་མཉམ་འབྲེལ་འདི་ཁག་ཆེཝ་སྦེ་ར་ཡོད་ཟེར། དེ་བ་ཡང་ཁག་ཆེཝ་འདི་ས་གནས་གཞུང་དང་འབྲེལ་བ་ཡོད་པའི་གི་ཁྲིམས་སྲིད་བྱུས་ལམ་སྟོན་འདི་ཚུ་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་སྤྲོད་མི་ཡོདཔ་འདྲཝ་ཅིག་འབད་བ་ཅིན་སྤྲོད་མི་ཡོདཔ་འདྲཝ་ཅིག་ཟེརཝ་ད་ལུ་དབང་འཛིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ས་གནས་གཞུང་གི་སྟབས་མ་བདེཝ་ནང་ལུ་གོ་བརྡ་སྤྲོད་ནི་ཅིག་ཨིན་པ་ཅིན་འདི་འདི་ཚུ་བཙག་འཐུ་ལས་གྲུབ་པའི་གི་གཞུང་སྤྱི་ཚོགས་ཀྱི་འཐུས་མི་ག་ར་འབད་རུང་འདི་ཚུ་སེམས་ཁར་བཅགས་བསྐྱེད་དགོ་པའི་གི་དུས་ཚོད་ཁར་ལྷོད་དོ་ལྷོད་ནུག་ཟེར་བའི་གི་ཚོར་སྣང་ཅིག་ང་ར་ལུ་བྱུང་ཡི་ཟེར་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱི་རྫོང་ཁག་གཞན་མི་གི་ཁྲི་འཛིན་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577 དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་5པའི་སྤྱི་ཚེས་9ལས་སྤྱི་ཟླ་6པའི་སྤྱི་ཚེས་6ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡང་ཆ་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་3པའི་གནམ་གང་སྤྱི་ཟླ་5པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་5པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2་པ་ལས་5་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200་ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13་གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, you're watching the English news with me, Pupkem. In the headlines. Bed shortage to ease at National Referral Hospital when several departments move to new mother and child hospital. Livelihood program helping communities in white-bellied heron habitat explore alternative income. And with esports popularity rising, Bhutan Esports Championship aims to showcase gaming talent. For over a decade, the National Referral Hospital in Thimphu has been struggling with a bed shortage. The hospital management attributes this to a rise in elderly patients with chronic diseases needing longer treatment. However, the officials are looking forward to solving the problem when mother and child-related services are moved to Gyaltsuen Jetsun Pema Wangchuck Mother and Child Hospital later this month. Compared to other wards, it is the medical and surgical wards confronted with cramped conditions. The medical, surgical, orthopedic, and ear, nose and throat, or ENT wards each have a capacity of 36 beds. However, they are still facing shortage of beds. For now, the hospital has placed two additional stretchers in each ward to solve the problem. In times of congestion, the patients are moved to empty beds in other wards. According to the medical superintendent, almost 80% of the patients admitted to the hospital are elderly people with chronic diseases like diabetes, hypertension, kidney failure, and liver diseases. Health staff said the number of patients getting admitted is always higher than the ones discharged. When the pediatrics, obstetrics and gynecology, and neonatal intensive care unit are moved to the new Gyaltsuen Jetsun Pema Wangchuck Mother and Child Hospital soon, the congestion at the National Referral Hospital is expected to solve. ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག By looking at the progress, we are hoping to shift certain departments to the new Gyaltsuen Jetsun Pema Wangchuck Mother and Child Hospital by the end of this month. Once we do that, we are expecting about 50 to 60% of the bed shortage in this hospital will be solved. This will definitely help patients and service delivery. སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60 དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། He added that they are currently testing and setting up the power supply at the Mother and Child Hospital. The medical superintendent further added that the National Referral Hospital will expand the wards and add more beds, making it more spacious. Namgay Dem, BBS News. The Narcotic Drugs Law Enforcement Unit of Punakha Police arrested a 43-year-old man returning to Punakha from Thimphu with almost 5,500 pieces of Spasmoproxyvon Plus or SP Plus capsules, over 250 pieces of Nitrosun 10 tablets and a bottle of codeine syrup on Sunday. According to a Facebook post by the Royal Bhutan Police, the man revealed that he bought the illicit drugs from an Indian dealer in Jaigaon for 72,000 ngultrum. The post also states that he has a past criminal record of illicit trafficking of narcotic drugs and psychotropic substances and has served a 5-year prison term. Similarly, on the 3rd of May, Paro Police apprehended two individuals, a 24-year-old male and a 21-year-old female, at the Children's Park in Paro town. The police seized over 400 pieces of SP Plus capsules. According to the police, the duo purchased the illicit drugs from an unidentified man in Paro. The suspects are currently in police custody. The number of people availing Immigration Medical Examination or IME service for Australian visa has drastically dropped at the Gelephu Central Regional Referral Hospital. The hospital started providing the service to people applying for Australian visas in February last year to help reduce the pressure on the National Referral Hospital. The hospital says the decline could be because of the decreasing trend of people leaving for Australia. At one point in time last year, the Gelephu Central Regional Referral Hospital was forced to temporarily suspend the online registration for medical examinations from March to July after appointment slots were filled. Dr. Cheda Gyaltsen, the medical superintendent of the hospital, said that only a few individuals have registered for medical examination this year. He said the hospital only had one session of medical examination so far this month. The hospital takes eight clients in a session. ཏེ་ནི་འབབ་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ལེགས་ཤོམ་ཅིག་ཧ་མ་གོ། ཡང་ཅིན་མི་ར་ག་ར། I do not know why the number is declining. It could be because everyone eligible could have left, or people are reluctant to leave now due to tighter immigration rules announced by the Australian government. འདི་གིས་ནི་གི་སྦེ་འཛེམ་སྟེ་འགྱོ་མ་ཚུགསཔ་ཨིན་ན་ཨ་ནི་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། Throughout last year, at least 200 clients visited the hospital for medical examinations each month. In September last year, with 395 individuals, the hospital saw the highest number of clients. However, the number has dropped since the beginning of this year, with only 70 clients registered in January. The hospital provides medical examination service on weekdays from 3 p.m. to 6 p.m. People have to pay 1,500 ngultrum per person for the service. For Karma Wangdi in Gelephu, this is Sonam Yuden for BBS News. A livelihood program for communities living within the white-bellied heron landscape in the country has trained more than 50 individuals so far. The program began this year. It raises awareness among the communities on the significance of the white-bellied heron. Moreover, people are trained on marketing and packaging local produce to acknowledge and compensate them on their effort to conserve the critically endangered bird. The training for the second batch of representatives will end tomorrow in Paro. The training is part of a 5-year project called the Developing Ecosystem-Based Solutions for Managing Biodiversity Landscape in Bhutan. There are 35 communities living within the white-bellied heron landscape. The Royal Society for Protection of Nature, RSPN, which is the implementing agency, has been training individuals from Punakha, Wangdue Phodrang, Tsirang, Dagana, Trongsa, and Zhemgang districts where the white-bellied herons have been sighted. They are the representatives from 11 women and youth groups living within the bird's habitat who practice climate-smart agriculture. The RSPN say that raising awareness on the significance of the birds among these communities is important as they are directly responsible for preserving their habitat. People are trained on marketing and packaging local produce so that this can discourage communities from illegal fishing and logging that disturb the habitat of the bird. Through such program, we reach out to them, help them understand about this critically endangered species and their habitat. And also, we want their support in saving those species through some of the income generating activities whereby they engage in those activity and could bring the community development by their own. The training is also aimed to make sure the local communities are directly connected to the CSI market in Thimphu. This is expected to increase profits by eliminating middlemen to sell their produce. ནཱ་ཊེ་ནིང་ནང་ལས་ག་ཅི་ཧ་གོ་ཡི་ཟེར་བ་ཅིན་ད་སོ་ནམ་གྱི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ། From this training, we learned that we can value add our produce and find a reliable market. I also learned that we need to work on branding our products. ཏེ་ཝེ་ལུ་ཅེན་འབད་དེ་སྦེ་ང་བཅས་ཀྱིས་མར་ཀེཊ་དེ་ཚུ་ལེགས་ཤོམ་བསྟན། ངོ་མ་འདི་ག་ཅི་ལུ་གཞི་བཞག་སྟེ་སྦེ་གནང་ཡི་ཟེར་བ་ཅིན་ང་བཅས་ཤོབ་རྒྱབ་ཕོག་སྐབས་འདི་བདག་འཛིན་འབད་ནི་གི་དོན་ལུ་མེན་པས་ལགས། ཨ་ནི་འབདཝ་ད་ལུ། Their support is solely to preserve the white-bellied heron. Therefore, we have discussed and created a committee in our community. According to the RSPN, the birds need a peaceful environment to survive, so we have designated a site where they are sighted. We have stopped the collection of algae and cutting trees around the site. ག་ཅི་ཟེར་བ་ཅིན་སྐྱུ་རུ་བཞག་ནི་དེ་གི་ཁར་ཁོ་ཆ་ཤིང་བརྡབ་ནི་མེདཔ་ལགས། The 5-year project is to protect and manage the critically endangered white-bellied heron along the Punatsangchhu and Mangdechhu basins. There are 25 white-bellied herons in the country, which is almost 50% of the entire world's population of the species. This project, which started in 2021, is funded by the German Federal Ministry for the Environment, Nature Conservation, Nuclear Safety and Consumer Protection as a part of the International Climate Initiative. Sangay Dema, BBS News. After more than 3 years, betel nut or doma exporters in Samtse are finally breathing a sigh of relief as the export through the Samtse Integrated Check Post resumes. This development comes as an advantage to the exporters who were grappling with extra travel and expenses due to export restrictions imposed since the COVID-19 pandemic. Betel nut is one of the main cash crops in the southern districts. The halt on exports via the Samtse Gate had forced all doma exporters, many of whom are Indians, to send their shipments via Phuentsholing, resulting in added logistical challenges and financial burden. साह्रो पर्दैछ यता पहाड। When we take our betel nuts from Samtse to Jaigaon, the road we use inside is dangerous and takes a long time. Sometimes it takes 2 to 3 days for our things to get to Jaigaon. We also worry that our goods might get damaged while we are on the road. 1-2 दिन, 3 दिन ढिलो हुन्छ। He added that they have to pay an additional transportation charge of about 10,000 ngultrum to export betel nuts via Jaigaon. This had a ripple effect on the prices of doma in Samtse, affecting both exporters and local growers. अब यताबाट फुन्चोलिङ घुमाएर लाँदाखेरि Exporters set aside money for their travel costs, which affects the overall price of betel nuts. Betel nut prices have decreased this year. If we can export through the Samtse Gate, especially us in villages, we will earn a bit more money for our betel nuts. पैसा बस्तीले पाउँछ बेसी। Things are getting better as exporters can now send betel nuts directly from the Samtse Gate. Rajendra Kumar Gupta, a doma exporter, has already sent about seven truckloads of betel nuts via the Samtse Gate. He said that although an agreement between the Indian and Bhutanese governments permitted this trade months ago, it was delayed due to issues in obtaining the registration certificate of imports for betel nuts from India's Directorate General of Foreign Trade. पहिला चाहिँ जयगाउँ gate approval थियो। Initially, we were only approved to export betel nuts from Phuentsholing through the Jaigaon Gate. However, we recently received approvals to export through Chamurchi gates in Samtse as well. गएको छैन। Like Rajendra, Samtse has around 17 other betel nut exporters. Most of them are expected to receive their registration certificates for betel nut imports soon, allowing them to export through the Chamurchi gate. Meanwhile, the FCB in Samtse reported a slight increase in the price of betel nuts now that exporters can utilize the Chamurchi gate. Currently, fully ripe betel nuts are fetching about 42 to 45 ngultrum per kilogram, while less ripe ones are selling for about 38 to 40 ngultrum per kilogram. Just a few weeks ago, the price was at 40 ngultrum per kilogram. This price increase brings a significant relief to farmers in 12 gewogs in Samtse who are actively engaged in areca nut production, as betel nuts are a vital source of income for them. For Pasang Dorji in Samtse, Kinzang Lhaden, BBS News. In sports, e-sports, the world of computer, console and mobile gaming is increasingly gaining popularity in the country. With e-sports players making a career out of gaming, the Bhutan Mobile Gaming Association is stepping up its game to organize national competitions to prepare e-sports players for the international arena. The first ever Bhutan E-Sports Championship, an offline event, is on the horizon. The Bhutan E-Sports Championship in early July will see players face off in games such as Mobile Legends, PUBG, eFootball and Tekken. The offline event will be held at the Clock Tower in Thimphu. This time around, the persistent issue of internet connectivity, which has plagued online gamers, is expected to be less of a hindrance. TashiCell will support and provide high-speed internet service at the championship venue. Players say that not many are aware of the opportunities in e-sports. Sports has evolved into a various various career opportunities beyond playing professionally. Platform like YouTube, TikTok, and Facebook Gaming offers opportunity for gamers to monetize their gameplay through subscription, views, likes, and sponsorship. It has helped me gain a lot of strategic skills and also helped me understand the algorithms of the game really well. It's an open platform for people from every part of the country, and there has no limitations to it. And some of the misconceptions can be there is no platform for women gamers, but there are opportunities for national and international tournaments, as my team has been playing such tournament for past 2 years. Esports got organized competitive platform with rules and regulations. And as we are women gamers, many people take us for granted. We still get discouraged, saying that esports doesn't guarantee any future. The Bhutan Mobile Gaming Association, affiliated with the Bhutan Olympic Committee, is taking Bhutan to the international esports arena. It is also affiliated with the Global Esports Federation and the International Esports Federation. To esports to grow in the country, we have been trying to get affiliations and memberships with government and sports entities, and also in global scene with international federations. We are building this sustainable esports ecosystem in the country, so that we can build this supportive community where we can support the players and in future be able to provide career opportunities. ཏེ་ད་ལྟོ་ང་བཅས། If Bhutan had better internet speed, we would be able to offer the same level of competition in international tournaments, and we would also have more opportunities. Opportunities མངམ་ཀྲི་ཨེཊ་འབད་ཚུགས་ནི་མས་ལགས། The Bhutan Mobile Gaming Association is collaborating with the Noling Events for the upcoming Bhutan Esports Championship. The association says that the championship's quality will be on par with the international tournaments. It's going to be a professional stage with proper lighting and proper setup. And we're also thinking of giving out a huge prize pool for this event. The president added that it is difficult to convince companies in the country to sponsor competitions since they do not understand that gaming and esports are global phenomena. For Tseyang Tsogyal, this is Tashi Dekar for BBS News. The Bhutan Amateur Athletic Federation, along with about 130 students from different schools in Phuentsholing, celebrated the World Athletics Day today. The students participated in various sports and winners received medals and certificates. The World Athletics Day is a global celebration promoting physical activity, teamwork and sportsmanship in individuals of all ages. The first World Athletics Day was celebrated in 1996 with participation from 50 countries. A recap of the headlines. Bed shortage to ease at National Referral Hospital when several departments move to new Mother and Child Hospital. Livelihood program helping communities in white-bellied heron habitat explore alternative income. And with esports popularity rising, Bhutan Esports Championship aims to showcase gaming talent. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected across the country during the next 3 days, with moderate rainfall likely in the southwestern region from the 9th of May. Snowfall is likely in the high altitude areas during the same period. Thunderstorms and lightning are likely over the isolated places of the country during the same period. That brings us to the end of today's news bulletin. All our stories are on our website, bbs.bt, and on all our social media pages. Thank you for watching. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 p.m. and it will be opened on 4th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. and after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་བསད་པས། ཏེ་ལུག་བསད་ཡི། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཆུ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond the seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷོད་དེ་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷོད་དེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེ་སྨོ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷོད་དེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་སྔོན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Thregar village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནི་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. ཏམ་སེ་ཆུ་ཧོ་མ་དུ་དེ་འོམ་ག་ལ་ཝའི་ཏམ་ཡ་ལ་མ་ཆུ་རུ་འོམ་མེ་ན་ནོ་ན་སེ་ཏམ་ལ་ན་བ་ལ་ཁ་ར་ང་བཅས་འབད་ནི་དེ་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་པའོ་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ལས་ ཏེ་ཕྱི་རུ་ལས་ལྟོ་ཅིག་འབག། ནཱ་ལས་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 p.m. and it will be opened on 4th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the English news with me, Pupkem. In the headlines. Bed shortage to ease at National Referral Hospital when several departments move to new Mother and Child Hospital. Livelihood program helping communities in white-bellied heron habitat explore alternative income. And with esports popularity rising, Bhutan Esports Championship aims to showcase gaming talent. For over a decade, the National Referral Hospital in Thimphu has been struggling with a bed shortage. The hospital management attributes this to a rise in elderly patients with chronic diseases needing longer treatment. However, the officials are looking forward to solving the problem when mother and child-related services are moved to Gyaltsuen Jetsun Pema Wangchuck Mother and Child Hospital later this month. Compared to other wards, it is the medical and surgical wards confronted with cramped conditions. The medical, surgical, orthopedic, and ear, nose and throat or ENT wards each have a capacity of 36 beds. However, they are still facing shortage of beds. For now, the hospital has placed two additional stretchers in each ward to solve the problem. In times of congestion, the patients are moved to empty beds in other wards. According to the medical superintendent, almost 80% of the patients admitted to the hospital are elderly people with chronic diseases like diabetes, hypertension, kidney failure, and liver diseases. Health staff said the number of patients getting admitted is always higher than the ones discharged. When the pediatrics, obstetrics and gynecology, and neonatal intensive care unit are moved to the new Gyaltsuen Jetsun Pema Wangchuck Mother and Child Hospital soon, the congestion at the National Referral Hospital is expected to solve. ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག By looking at the progress, we are hoping to shift certain departments to the new Gyaltsuen Jetsun Pema Wangchuck Mother and Child Hospital by the end of this month. Once we do that, we are expecting about 50 to 60% of the bed shortage in this hospital will be solved. This will definitely help patients and service delivery. སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60 དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། He added that they are currently testing and setting up the power supply at the Mother and Child Hospital. The medical superintendent further added that the National Referral Hospital will expand the wards and add more beds, making it more spacious. Namgay Dem, BBS News. The Narcotic Drugs Law Enforcement Unit of Punakha Police arrested a 43-year-old man returning to Punakha from Thimphu with almost 5,500 pieces of Spasmoproxyvon Plus or SP Plus capsules, over 250 pieces of Nitrosun 10 tablets and a bottle of codeine syrup on Sunday. According to a Facebook post by the Royal Bhutan Police, the man revealed that he bought the illicit drugs from an Indian dealer in Jaigaon for 72,000 ngultrum. The post also states that he has a past criminal record of illicit trafficking of narcotic drugs and psychotropic substances and has served a 5-year prison term. Similarly, on the 3rd of May, Paro Police apprehended two individuals, a 24-year-old male and a 21-year-old female, at the Children's Park in Paro town. The police seized over 400 pieces of SP Plus capsules. According to the police, the duo purchased the illicit drugs from an unidentified man in Paro. The suspects are currently in police custody. The number of people availing immigration medical examination or IME service for Australian visa has drastically dropped at the Gelephu Central Regional Referral Hospital. The hospital started providing the service to people applying for Australian visas in February last year to help reduce the pressure on the National Referral Hospital. The hospital says the decline could be because of the decreasing trend of people leaving for Australia. At one point in time last year, the Gelephu Central Regional Referral Hospital was forced to temporarily suspend the online registration for medical examinations from March to July after appointment slots were filled. Doctor Cheda Gyaltsen, the medical superintendent of the hospital, said that only a few individuals have registered for medical examination this year. He said the hospital only had one session of medical examination so far this month. The hospital takes eight clients in a session. ཏེ་ནི་ འབབ་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ལེགས་ཤོམ་ཅིག་ཧ་མ་གོ། ཡང་ཅིན་མི་ར་ག་ར། I do not know why the number is declining. It could be because everyone eligible could have left, or people are reluctant to leave now due to tighter immigration rules announced by the Australian government. འདི་གིས་ནི་གི་སྦེ་འཛེམ་སྟེ་འགྱོ་མ་ཚུགས་པས་ན་ཨ་ནི་ང་བཅས་ཀྱིས་དབྱེ་བ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། Throughout last year, at least 200 clients visited the hospital for medical examinations each month. In September last year, with 395 individuals, the hospital saw the highest number of clients. However, the number has dropped since the beginning of this year, with only 70 clients registered in January. The hospital provides medical examination service on weekdays from 3 p.m. to 6 p.m. People have to pay 1,500 ngultrum per person for the service. For Karma Wangdi in Gelephu, this is Sonam Yuden for BBS News. A livelihood program for communities living within the white-bellied heron landscape in the country has trained more than 50 individuals so far. The program began this year. It raises awareness among the communities on the significance of the white-bellied heron. Moreover, people are trained on marketing and packaging local produce to acknowledge and compensate them on their effort to conserve the critically endangered bird. The training for the second batch of representatives will end tomorrow in Paro. The training is part of a 5-year project called the Developing Ecosystem-Based Solutions for Managing Biodiversity Landscape in Bhutan. There are 35 communities living within the white-bellied heron landscape. The Royal Society for Protection of Nature, RSPN, which is the implementing agency, has been training individuals from Punakha, Wangdue Phodrang, Tsirang, Dagana, Trongsa and Zhemgang districts where the white-bellied herons have been sighted. They are the representatives from 11 women and youth groups living within the bird's habitat who practice climate-smart agriculture. The RSPN say that raising awareness on the significance of the birds among these communities is important as they are directly responsible for preserving their habitat. ཨ་ནཱ་རང་གིས་པར་བཟོ་བཏུབ། ཀིའུ་ཨར་ཀོཌ་བཟོ་བཏུབ། བར་ཀོཌ་བཟོ་བཏུབ། People are trained on marketing and packaging local produce so that this can discourage communities from illegal fishing and logging that disturb the habitat of the bird. Through such program, we reach out to them, help them understand about this critically endangered species and their habitat. And also, we want their support in saving those species through some of the income generating activities, whereby they engage in those activity and could bring the community development by their own. The training is also aimed to make sure the local communities are directly connected to the CSI market in Thimphu. This is expected to increase profits by eliminating middlemen to sell their produce. ནཱ་ཊེ་ནིང་ནང་ལས་ག་ཅི་ཧ་གོ་ཡི་ཟེར་བ་ཅིན་ད་སོ་ནམ་གྱི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ། From this training, we learned that we can value add our produce and find a reliable market. I also learned that we need to work on branding our products. ཏེ་ཝེ་ལུ་ཅེན་འབད་དེ་སྦེ་ང་བཅས་ཀྱི་མར་ཀེཊ་དེ་ཚུ་ལེགས་ཤོམ་བསྟན། ངོ་མ་འདི་ག་ཅི་ལུ་གཞི་བཞག་སྟེ་སྦེ་གནང་ཡི་ཟེར་བ་ཅིན་ང་བཅས་ཤོབ་རྒྱབ་ཕོག་སྐབས་འདི་བདག་འཛིན་འབད་ནི་གི་དོན་ལུ་མེན་པས་ལགས། ཨ་ནི་འབདཝ་ད་ལུ། Their support is solely to preserve the white-bellied heron. Therefore, we have discussed and created a committee in our community. According to the RSPN, the birds need a peaceful environment to survive, so we have designated a site where they are sighted. We have stopped the collection of algae and cutting trees around the site. ག་ཅི་ག་ཅི་ཟེར་བ་ཅིན་སྐྱུ་རུ་བཞག་ནི་དེ་གི་ཁར་ཁོ་ཆ་ཤིང་བརྡབ་ནི་མེདཔ་སྦེ་ལགས། The 5-year project is to protect and manage the critically endangered white-bellied heron along the Punatsangchhu and Mangdechhu basins. There are 25 white-bellied herons in the country, which is almost 50% of the entire world's population of the species. This project, which started in 2021, is funded by the German Federal Ministry for the Environment, Nature Conservation, Nuclear Safety and Consumer Protection as a part of the International Climate Initiative. Sangay Dema, BBS News. After more than 3 years, betel nut or doma exporters in Samtse are finally breathing a sigh of relief as the export through the Samtse Integrated Check Post resumes. This development comes as an advantage to the exporters who were grappling with extra travel and expenses due to export restrictions imposed since the COVID-19 pandemic. Betel nut is one of the main cash crops in the southern districts. The halt on exports via the Samtse Gate had forced all doma exporters, many of whom are Indians, to send their shipments via Phuentsholing, resulting in added logistical challenges and financial burden. साह्रो पर्दैछ यता पहाड। When we take our betel nuts from Samtse to Jaigaon, the road we use inside is dangerous and takes a long time. Sometimes it takes 2 to 3 days for our things to get to Jaigaon. We also worry that our goods might get damaged while we are on the road. 1-2 दिन, 3 दिन ढिलो हुन्छ। He added that they have to pay an additional transportation charge of about 10,000 ngultrum to export betel nuts via Jaigaon. This had a ripple effect on the prices of doma in Samtse, affecting both exporters and local growers. अब यताबाट फुन्चोलिङ घुमाएर लाँदाखेरि Exporters set aside money for their travel costs, which affects the overall price of betel nuts. Betel nut prices have decreased this year. If we can export through the Samtse Gate, especially us in villages, we will earn a bit more money for our betel nuts. पैसा बस्तीले पाउँछ बेसी। Things are getting better as exporters can now send betel nuts directly from the Samtse Gate. Rajendra Kumar Gupta, a doma exporter, has already sent about seven truckloads of betel nuts via the Samtse Gate. He said that although an agreement between the Indian and Bhutanese governments permitted this trade months ago, it was delayed due to issues in obtaining the registration certificate of imports for betel nuts from India's Directorate General of Foreign Trade. पहिला चाहिँ जयगाउँ gate approval थियो। Initially, we were only approved to export betel nuts from Phuentsholing through the Jaigaon Gate. However, we recently received approvals to export through Chamurchi gates in Samtse as well. गएको छैन। Like Rajendra, Samtse has around 17 other betel nut exporters. Most of them are expected to receive their registration certificates for betel nut imports soon, allowing them to export through the Chamurchi gate. Meanwhile, the FCB in Samtse reported a slight increase in the price of betel nuts now that exporters can utilize the Chamurchi gate. Currently, fully ripe betel nuts are fetching about 42 to 45 ngultrum per kilogram, while less ripe ones are selling for about 38 to 40 ngultrum per kilogram. Just a few weeks ago, the price was at 40 ngultrum per kilogram. This price increase brings a significant relief to farmers in 12 gewogs in Samtse who are actively engaged in areca nut production, as betel nuts are a vital source of income for them. For Pasang Dorji in Samtse, Kinzang Lhaden, BBS News. In sports, e-sports, the world of computer, console and mobile gaming is increasingly gaining popularity in the country. With e-sports players making a career out of gaming, the Bhutan Mobile Gaming Association is stepping up its game to organize national competitions to prepare e-sports players for the international arena. The first ever Bhutan E-sports Championship, an offline event, is on the horizon. The Bhutan E-sports Championship in early July will see players face off in games such as Mobile Legends, PUBG, eFootball and Tekken. The offline event will be held at the Clock Tower in Thimphu. This time around, the persistent issue of internet connectivity, which has plagued online gamers, is expected to be less of a hindrance. TashiCell will support and provide high-speed internet service at the championship venue. Players say that not many are aware of the opportunities in e-sports. Sports has evolved into various career opportunities beyond playing professionally. Platform like YouTube, TikTok, and Facebook gaming offers opportunity for gamers to monetize their gameplay through subscription, views, likes, and sponsorship. It has helped me gain a lot of strategic skills and also helped me understand the algorithms of the game really well. It's an open platform for people from every part of the country, and there has no limitations to it. And some of the misconceptions can be there is no platform for women gamers, but there are opportunities for national and international tournaments, as my team has been playing such tournament for past 2 years. Esports got organized competitive platform with rules and regulations. And as we are women gamers, many, many people take us for granted. We still get discouraged, saying that esports doesn't guarantee any future. The Bhutan Mobile Gaming Association, affiliated with the Bhutan Olympic Committee, is taking Bhutan to the international esports arena. It is also affiliated with the Global Esports Federation and the International Esports Federation. To esports to grow in the country, we have been trying to get affiliations and memberships with government and sports entities, and also in global scene with international federations. We are building this sustainable esports ecosystem in the country, so that we can build this supportive community where we can support the players and in future be able to provide career opportunities. ཏེ་ད་ལྟོ་ང་བཅས་ If Bhutan had better internet speed, we would be able to offer the same level of competition in international tournaments, and we would also have more opportunities. Opportunities མངམ་ཀྲི་ཨེཊ་འབད་ཚུགས་ནི་མས་ལགས། The Bhutan Mobile Gaming Association is collaborating with the Noling Events for the upcoming Bhutan Esports Championship. The association says that the championship's quality will be on par with the international tournaments. It's going to be a professional stage with proper lighting and proper setup. And we're also thinking of giving out a huge prize pool for this event. The president added that it is difficult to convince companies in the country to sponsor competitions since they do not understand that gaming and esports are global phenomena. For Tseyang Tsogyal, this is Tashi Dekar for BBS News. The Bhutan Amateur Athletic Federation, along with about 130 students from different schools in Phuentsholing, celebrated the World Athletics Day today. The students participated in various sports and winners received medals and certificates. The World Athletics Day is a global celebration promoting physical activity, teamwork and sportsmanship in individuals of all ages. The first World Athletics Day was celebrated in 1996 with participation from 50 countries. A recap of the headlines. Bed shortage to ease at National Referral Hospital when several departments move to new Mother and Child Hospital. Livelihood program helping communities in white-bellied heron habitat explore alternative income. And with esports popularity rising, Bhutan Esports Championship aims to showcase gaming talent. In the weather forecast from the National Center for Hydrology and Meteorology, mostly cloudy to cloudy weather with light rain is expected across the country during the next 3 days, with moderate rainfall likely in the southwestern region from the 9th of May. Snowfall is likely in the high altitude areas during the same period. Thunderstorms and lightning are likely over the isolated places of the country during the same period. That brings us to the end of today's news bulletin. All our stories are on our website, bbs.bt, and on all our social media pages. Thank you for watching. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 PM, and it will be opened on 4th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 PM. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 PM. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar. A biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་ཏེ་གི་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. and after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཆུ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་སྔོན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་ཀམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བལྟ་བ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་ཟེར་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་སྤར་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ ཏེ་ཕྱི་རུ་ལས་ལྟོ་ཅིག་འབག། ནཱ་ལས་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཧ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 p.m. and it will be opened on 4th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something.